ཙན་དན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་ལས་རིམ་ཚུ་ཞུ་ནི། འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་ཉན་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གི་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་བའི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་འབད་འོང་། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། རྒྱལ་ཁབ་ནང་ལུ་ནད་ཡམས་ཀྱི་ཤུལ་ལས་ལྟ་བཤལཔ་ལོག་སྟེ་འོང་ནི་འགོ་བཙུགས་ཏེ་གི་སྦེ་ད་རེས་འབདཝ་ད་ལུ་ལོ་གཅིག་ཀྲིག་ཀྲི་ལང་ཡོདཔ་ཨིན། ཏེ་ལྟ་བཤལ་ལས་ཁུངས་དང་འཁྲིལ་བ་ཅིན་ལོ་གཅིག་གི་ནང་འཁོད་ལུ་རྒྱལ་ཁབ་ནང་ལུ་ལྟ་བཤལཔ་སྟོང་ཕྲག་81་ལྷགཔ་ཅིག་ལྷོད་དེ་ཡོདཔ་ཨིན་མས། དེ་བཟུམ་སྦེ་ལོ་གཅིག་གི་ནང་འཁོད་ལུ་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་ས་ཡ་20་ལྷགཔ་ཅིག་ཡར་བསྡུ་ནུག། ལྟ་བཤལ་ལས་ཁུངས་དང་འཁྲིལ་བ་ཅིན་ཌོ་ལར་སྤྲོད་དེ་འོང་མི་ལྟ་བཤལཔ་སྟོང་ཕྲག་26་མ་ལངམ་ཅིག་ལྷོད་དེ་ཡོདཔ་ཨིན་མས། དེ་ནང་ལས་ལྟ་བཤལཔ་སྟོང་ཕྲག་10་ལྷགཔ་ཅིག་དེ་ཧེ་མ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་65་རེ་སྤྲོད་དེ་ལྷོད་ཡོདཔ་ད་ལྟ་བཤལཔ་སྟོང་ཕྲག་15་ལྷགཔ་ཅིག་ཡུ་ཨེསི་ཌོ་ལར་200་རེ་སྤྲོད་དེ་འོང་ནུག། དེ་ལུ་བརྟེན་གཞུང་གིས་ཡུ་ཨེསི་ཌོ་ལར་ས་ཡ་གཅིག་ལྷགཔ་ཅིག་འབྲུག་ལུ་འོང་ནི་གི་དོན་ལུ་སྤྱོད་ཐམ་གྱི་འཐུས་དང་ཡུ་ཨེསི་ཌོ་ལར་ས་ཡ་17་ལྷགཔ་ཅིག་ཡུན་བརྟན་གོང་འཕེལ་གྱི་འཐུས་སྦེ་བསྡུ་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་ལྟ་བཤལཔ་སྟོང་ཕྲག་58་མ་ལངམ་ཅིག་འོང་སྟེ་ཡོདཔ་ཨིནམ་ད་ཁོང་རྒྱ་གར་གྱི་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཉིནམ་རེ་ནང་རུ་པི་1200་འབདཝ་ད་བསྡོམས་ཀྱིས་རུ་པི་ས་ཡ་300་མ་ལངམ་ཅིག་གི་རྩིས་བསྡུ་ཡོདཔ་ཨིན་མས། ཏེ་འབྲུག་ལུ་འོང་མི་ལྟ་བཤལཔ་མང་ཤོས་ཅིག་ར་རྒྱ་གར་དང་རྒྱ་ནག་ཨ་མེ་རི་ཀ་དང་མ་ལེ་ཤི་ཡ་བྲི་ཊེན་དང་སིང་ག་པོར་ཝི་ཡེཊ་ནམ་དང་འཇར་མ་ནི་དེ་ལས་ཨོསི་ཊྲེ་ལི་ཡ་དང་ཧྥ་རན་སི་རྒྱལ་ཁབ་ཚུ་ནང་ལས་ཨིན་མས། དེ་བཟུམ་སྦེ་དུས་ཅི་ད་ལྟོ་ཚུན་ཚོད་ར་རྒྱལ་ཁབ་ནང་ལྟ་བཤལཔ་སྟོང་ཕྲག་63་མ་ལངམ་ཅིག་ལྷོད་དེ་ཡོདཔ་ད་དེ་ཡང་ལྟ་བཤལ་ལས་ཁུངས་ཀྱིས་སླབ་མི་ནང་དུས་ཅི་ལོ་གཅིག་གི་ནང་ལུ་ལྟ་བཤལཔ་སྟོང་ཕྲག་95་འོང་ནི་སྦེ་དམིགས་གཏད་བསྐྱེད་མི་དེ་དང་འཁྲིལ་ཏེ་ཨིནམ་སྦེ་བཤད་ཅི། ད་རུང་ལས་ཁུངས་ཀྱིས་སྤྱི་ལོ་2019་དང་ཕྱདཔ་ད་ཡུན་བརྟན་གོང་འཕེལ་གྱི་འཐུས་དེ་མཐོ་སུ་སྦེ་ཐོབ་ནི་གི་དོན་ལུ་ལྟ་བཤལཔ་ལུ་བརྟེན་པའི་འོང་འབབ་དེ་ལེགས་ཤོམ་སྦེ་ཐོབ་དོ་ཟེར་ཨིན་མས། སྤྱི་ལོ་2019་ལུ་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་ས་ཡ་23་ལྷགཔ་ཅིག་ལས་བརྒལ་ཐོབ་མ་ཚུགསཔ་ཨིན་མས། ཏེ་ལྟ་བཤལ་ལས་ཁུངས་ཀྱིས་རྒྱལ་ཁབ་ནང་རིན་ཐང་ཆེ་བའི་ལྟ་བཤལཔ་གི་དམིགས་དོན་དེ་སྒྲུབ་ནི་གི་དོན་ལུ་ལྟ་བཤལ་ལས་སྡེ་ཚུ་གི་སྲིད་བྱུས་གསརཔ་དང་གཞན་མི་ཐབས་ལམ་ལེ་ཤ་ཅིག་ར་འགོ་བཙུགས་ཡི་ཟེར་བཤད་ཅི། དེ་དང་གཅིག་ཁར་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ཡང་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་དེ་ཡར་སེང་འབད་ནི་གི་དོན་ལུ་སྲིད་བྱུས་ཚུ་ལག་ལེན་འཐབ་ནི་འགོ་བཙུགས་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་དེ་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གཞལམ་སྒང་ཁྲོམ་ཁ་ལུ་ཨེ་རོ་བིགས་ཟེར་མཉེན་ཆས་དང་གཅིག་ཁར་ལུས་སྦྱོང་འབད་ནི་གི་ལས་རིམ་དེ་ལོག་སྟེ་ར་འགོ་བཙུགས་ནུག། ཏེ་དེ་གིས་སྦེ་ས་གནས་དེ་ནང་ལུ་སྡོད་མི་ཚུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་ནང་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དེ་འདུག། ཏེ་ནད་ཡམས་དེ་མ་ཐོན་པའི་གི་ཧེ་མ་ཁྲོམ་སྡེའི་ས་གོ་དེ་ནང་ལུ་ལུས་སྦྱོང་གི་ལས་རིམ་དེ་བདུན་ཕྲག་རེ་ནང་ལུ་ཚར་རེ་འགོ་འདྲེན་འཐབ་སྟེ་ཡོད་རུང་ནད་ཡམས་དེ་ཐོན་པའི་གི་ཤུལ་ལུ་ནད་ཡམས་ཀྱི་སྒྲིག་གཞི་ལམ་ལུགས་ལུ་བརྟེན་ཏེ་སྦེ་ལུས་སྦྱོང་ནང་ལུ་འོང་མི་དེ་མར་ཕབ་སོང་ཡོདཔ་ཨིན་མས། གཞལམ་སྒང་ལུ་སྙན་ཆ་དང་གཅིག་ཁར་ལུས་སྦྱོང་གི་ལས་རིམ་འདི་ཧེ་མའི་གཟའ་སྤེནམ་ལས་ལོག་སྟེ་ར་འགོ་བཙུགས་ཡོདཔ་ད་དེ་སྒང་ཞི་གཡོགཔ་དང་ཚོང་པ་དེ་ལས་ས་གནས་ནང་སྡོད་མི་མི་40་དེ་ཅིག་གིས་གྲལ་ཁར་གཏོགས་ནུག། ཏེ་རྫོང་ཁག་གི་ཧོངས་ལས་ལུས་སྦྱོང་གི་ལས་རིམ་འདི་འགོ་བཙུགས་ཡོད་མི་འདི་ལུ་ས་གནས་ནང་སྡོད་མི་ཚུ་སེམས་དགའ་སྟེ་ཡོདཔ་ད་ཁོང་གིས་སླབ་མི་ནང་ལས་རིམ་འདི་གིས་སྦེ་ཁོང་གི་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ང་བཅས་ལུ་ཁེ་ཕན་གནམ་མེད་ས་མེད་ཅིག་འདུག་ཟེར་ཞུ་ནི་ཨིན་ལགས་སར། ང་བཅས་ཨ་ནི་ཨེསི་པེ་ཤལ་ལི་ང་བཅས་ཕར་ཁྱིམ་ནང་སྡོད་མི་འདི་ལུ་ཨ་ནི་ཧབ་ཏ་ནང་ལུ་ཨ་ནི་ཚར་གཉིས་གསུམ་དེ་ཅིག་རེ་བཏུབ་ནི་མས་ལགས་སར། ཅིག་ནཱ་རྫོང་ཁག་གསོ་བའི་སྡེ་ཚན་གྱི་ཁ་ཐུག་ལས་འགོ་འདྲེན་འཐབ་མི་འདི་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་གཞུང་གཡོག་རྐྱབ་མི་ཅིག་འབདཝ་ད་ལུ་ཏེ་ནཱ་ཡིག་ཚང་ནང་ལས་འགྲུལ་ཅིན་ཏེ་རང་གི་ཁྱིམ་ནང་འགྱོ་སྟེ་ཁྱིམ་ནང་ལས་ཏེ་ཡིག་ཚང་ནང་འོང་སྟེ་གིས་སྦེ་ཏེ་ཨ་རྟག་ར་ཨ་ནི་སྦེ་སྡོད་དགོ་པས་ལགས། ཏེ་འཕྲལ་འཕྲལ་སྐབས་ལུ་ཨ་ནི་བཟུམ་ལུས་སྦྱོང་གི་གོ་སྐབས་རེ་ཐོབ་པ་ཅིན་ཏེ་ང་བཅས་རང་གི་གཟུགས་ཁམས་ལུ་བདེ་ཏོག་ཏོ་བཞག་ནི་ཚུ་གི་ཁར་ལུ་ཏེ་ང་བཅས་ར་སེམས་ཧིང་སངས་ས་འགྱོཝ་མས་ཟེར་ཞུ་ནི་ལགས། ཏེ་རྫོང་ཁག་དེ་ནང་གི་གསོ་བའི་འགོ་དཔོན་ཚུ་གིས་འབད་བ་ཅིན་ལུས་སྦྱོང་གི་ལས་རིམ་འདི་ད་ལྟོ་འགོ་བཙུགསཔ་ཅིག་ཨིན་རུང་ཤུལ་ལས་ལས་རིམ་འདི་ལེགས་ཤོམ་སྦེ་འགྱོ་བའི་རེ་བ་ཡོད་ཟེར་ཨིན་མས། ལུས་སྦྱོང་གི་ལས་རིམ་འདི་གིས་སྦེ་རྫོང་ཁག་དེ་ནང་སྡོད་མི་ཚུ་ལུ་འབུ་ནད་མེད་པའི་ནད་གཞི་ཚུ་བཀག་ནི་དང་མེདཔ་སྦེ་བཞག་ནི་གི་དོན་ལུ་ཨིན་མས། ཏེ་མ་པ་ནད་ཡམས་འདི་ནི་འགོ་ཁྲིད་དེ་གིས་ཏེ་ལོ་ངོ་གཅིག་དེ་ཅིག་ཡར་སོ་ཡི། ཨིན་ད་ལུ་ཏེ་ང་བཅས་ཀྱིས་ཨ་ནི་འདི་ཏེ་མ་པ་ཏེ་ན་ཧིང་ལས་ར་ཏེ་མ་པ་འགོ་བཙུགས་དགོཔ་ཅིག་ཨིན་ལགས། ཏེ་ཨིན་རུང་ཡང་ཏེ་ང་བཅས་སྟབས་བདེཝ་མ་བདེཝ་ཡོད་པ་ལས་བརྟེན་ཏེ་གིས་ཏེ་ད་རེས་ལས་ང་བཅས་ལོག་སྟེ་ཏེ་གཞི་བཙུགས་འབད་མ་ཚུགས་ཟེར་ཨིན་ལགས། ཏེ་ད་རེས་ཀྱི་དབང་དུ་བཏང་པ་ཅིན་ཏེ་ང་བཅས་ད་རྫོང་ཁག་ལྟེ་བ་འདི་ནང་ལུ་ཏེ་ནཱ་ལས་ཡར་ཏེ་ག་ཅི་ང་བཅས་འབྲུག་གི་དང་དེ་ལས་གཞན་མི་གི་ད་ང་བཅས་རྒེད་འོག་ནང་ལས་ཕར་ཡང་ཏེ་ནདཔ་འབད་ནི་གི་མནོ་བསམ་དང་ཏེ་འཆར་གཞི་འདི་ཚུ་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོང་གིས་སླབ་མི་ནང་ལུས་སྦྱོང་གི་ལས་རིམ་འདི་ཡང་གཟའ་པ་སངས་ཀྱི་ཕྱི་རུ་ཨ་རྟག་ར་འགོ་འདྲེན་འཐབ་ནི་ཨིན་རུང་ཤུལ་ལས་མི་འོང་མི་གི་གྱངས་ཁ་དང་མི་ཚུ་གིས་དང་འདོད་བསྐྱེད་མི་དང་བསྟུན་འགོ་འདྲེན་འཐབ་འོང་ཟེར་བཤད་ཅི། ཏེ་མཁས་མཆོག་ཚུ་དང་འཁྲིལ་བ་ཅིན་ལུས་སྦྱོང་འབད་མི་དེ་གིས་དབུགས་གཏོང་ལེན་གྱི་ནད་གཞི་ལུ་ཕན་ཐོགས་ཡོདཔ་མ་ཚད་ཁྲག་དང་དོན་ཧིང་གི་ན་ཚ་ཚུ་ཐོབ་ནི་ལས་བཀག་ཆ་འབད་ཚུགས་པའི་ཁེ་ཕན་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག། ཏེ་ཨིན་རུང་ལྷོ་ནུབ་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞེས་ཚེ་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོད་རུང་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་8པའི་གི་ཚེས་9ཆད་པའི་གི་ཚེས་10གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་འཕྲུལ་འབབ་ཀྱི་དུས་ཆེན་ཡང་ཕོགཔ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྲུས་གནང་ནི་སྨན་འཐུང་ནི་དང་འགྱོ་ནི་ཚུ་བཟང་མས། ཏེ་ཨིན་རུང་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་11གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་ཕྱྭ་འགུགས་རྐྱབ་ནི་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་མགྱོནམ་སྐྱེལ་ལེན་འབད་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ན་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632 ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ལྷ་རྫས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གིས་ལྷ་རྫས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་ཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ལྷ་རྫས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ལྷ་རྫས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། འདི་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ལྷ་རྫས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱིས་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་ཀེ་ཇི་རེ་ལུ་དངུལ་ཀྲམ་50གི་ཁེ་འཐུས་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ལྷ་རྫས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་ཀེ་ཇི་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ལྷ་རྫས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། འདི་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ལྷ་རྫས་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ལྷ་རྫས་གཟུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola Repeater Equipment དེ་ལས་2 Tier AC སིསི་ཊེམ་ཚུ་བཀྲམ་སྤེལ་དང་ཚུགས་འབྲེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོཝ་རྒྱགས་ག་མ་རྒྱགས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོཝ་རྒྱགས་ཏེ་ག་མ་རྒྱགས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཏེ་བཙུགས་ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. འབྲུག་པ་བཀའ་བརྒྱུད་པའི་བསྟན་པ་དར་བའི་རྒྱལ་ཁབ་འདི་ནང་ལུ་ཞབས་དྲུང་རིན་པོ་ཆེ་དང་ཨོ་རྒྱན་གུ་རུ་རིན་པོ་ཆེ་དེ་ལས་གྲུབ་ཐོབ་མཁས་པ་ཚུ་གིས་ས་གནས་མང་ཤོས་ཅིག་ནང་ཞབས་ཀྱིས་བཅགས་ཏེ་སྦེ་བྱིན་གྱིས་བརླབས་གནང་ནུག། ཏེ་ས་གནས་འདི་ཚུ་ནང་ལས་ཕར་ལྷ་ཁང་དགོན་སྡེ་ཚུ་ཡང་བཞེངས་གནངམ་མ་ཚད་འཕགས་པའི་དགེ་འདུན་པའི་སྡེ་ཚུ་བཙུགས་གནང་མི་ལུ་བརྟེན་ཏེ་སྦེ་སངས་རྒྱས་ཀྱི་བསྟན་པ་འདི་དར་ཁྱབ་འགྱོ་སྟེ་ཡོདཔ་ཨིན་མས། ང་བཅས་ར་སེམས་ཅན་རང་རང་སོ་སོའི་ཁ་རྗེ་དང་བསྟུན་ཏེ་སངས་རྒྱས་ཀྱི་བསྟན་པ་འཛིན་པའི་སྐྱེས་བུ་དང་དད་ཅན་གྱི་སྦྱིན་བདག་ཚུ་གིས་ལྷ་ཁང་དགོན་སྡེ་ཚུ་ཉམས་གསོ་ཞུ་ཡོདཔ་མ་ཚད་འདི་ཚུ་ནང་ལས་ཕར་འགྲོ་བ་སེམས་ཅན་ཚུ་གི་དོན་ལུ་མཐོང་གྲོལ་བཞེངས་ཏེ་སྦེ་མཇལ་ཁ་གནང་དོ་ཡོདཔ་ཨིན་མས། མཐོང་གྲོལ་ཟེར་མི་འདི་ང་བཅས་འཁོར་བ་ལས་གྲོལ་ནི་གི་དོན་ལུ་མཐོང་གྲོལ་ཟེར་མི་ཅིག་ཐོས་གྲོལ་ཟེར་མི་ཅིག་མྱོང་གྲོལ་ཟེར་མི་ཅིག་བཏགས་གྲོལ་ཟེར་མི་ཅིག་ཁག་བཞི་ཡོད། མཐོང་གྲོལ་ཟེར་མི་འདི་ང་བཅས་ར་ཨ་ནི་སྦེ་སྐུ་གཟུགས་སྦོམ་སྦེ་ཅང་འདུག་ད་མི་སེར་འདི་ཚུ་གིས་མཇལ་ཏེ་གི་མི་གི་སྐྱེ་བོ་ཙམ་ཅིག་གིས་འཁོར་བ་ལས་གྲོལ་ནི་གི་ཐབས་ཡོད་ནི་འདི་གིས་མཐོང་གྲོལ་ཟེར། མིག་ཏོ་གུ་མཐོངམ་ཅིག་གྲོལ་ནི་འདི་གིས། ཏེ་ཐོས་གྲོལ་ཟེར་མི་འདི་སྤྱིར་བཏང་ཆོས་ཆ་མཉམ་ཐོས་གྲོལ་ཨིན། དེ་འབད་ས་ཅིག་རུང་ཡོངས་གྲགས་འདི་ང་བཅས་ར་མི་ཤི་སོངམ་ད་བར་དོ་ཐོས་གྲོལ་ཟེར་མི་ཅིག་ལྷག་ནི་ཡོད་པས། ཀརྨ་གླིང་པའི་གི་གཏེར་སྟོན་ཅིག་གཏེར་མ་ཅིག་ཨ་ནི་ལུ་ཐོས་གྲོལ་ཟེར། ཏེ་མྱོང་གྲོལ་ཟེར་མི་འདི་ང་བཅས་ར་དམ་རྫས་ཨིན། ཏེ་དམ་རྫས་འདི་ཟེརཝ་ད་ང་བཅས་ར་མི་ཤི་རནམ་ད་ཚངས་དབྱངས་དམ་རྫས་བླུག་མི་འདི་ཏེ་ངན་སོང་ལུ་ལྷུང་མ་དགོ་པར་གྲོལ་ནི་གི་ཐབས་སྦེ་ཟ་ནི་འདི་ལུ་མྱོང་ཟེར། ཏེ་ཨ་ནི་མྱོང་བ་ཙམ་ཅིག་གིས་གྲོལ་ནི་འདི་ལུ་དམ་རྫས་ཟེར། ཏེ་བཏགས་གྲོལ་ཟེར་མི་འདི་མི་ཤི་སོངམ་ད་རོ་གུ་ལུ་བཏགས་ནི་གི་གསུམ་ཅིག་ཡོད། ཏེ་ཨ་ནི་བཞི་འདི་མཐོང་གྲོལ་ཟེར་མི་འདི་ཐོས་གྲོལ་ཟེར་མི་འདི་མྱོང་གྲོལ་ཟེར་མི་འདི་བཏགས་གྲོལ་ཟེར་མི་འདི་ང་བཅས་ར་འཁོར་བ་ལས་གྲོལ་ནི་གི་ཐབས་ཨིན་སེམས་ཅན་འདི་ཚུ། ཏེ་དབང་འདུས་ཕོ་བྲང་རྫོང་ཁག་ན་ཧིང་རྒེད་འོག་ནང་ལུ་ཡོད་མི་ཁུ་བྱུག་ལ་དགོན་པ་ལུ་ཡང་ཁོང་དད་ཅན་གྱི་སྦྱིན་བདག་ཚུ་གིས་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་ཅིག་བཞེངས་གྲུབ་མཛད་ཚར་ཏེ་ཡོདཔ་ཨིན་མས། ཏེ་མཐོང་གྲོལ་བཞེངས་ནི་གི་ཐུགས་བཞེད་འདི་ལྕང་སྒང་ཁ་ལྷ་ཁང་ནང་གི་བླམ་རྒྱ་མཚོ་གིས་གནང་སྟེ་ཡོདཔ་ཨིན་རུང་མ་དངུལ་གྱི་དཀའ་ངལ་ཐོན་མི་ལས་བརྟེན་ཏེ་བཞེངས་མ་ཚུགསཔ་ལས་སྲུང་འཁོརཔ་སྒྲུབ་སློབ་དཔོན་རྒྱལ་མཚན་གྱི་འགོ་འདྲེན་ཐོག་ལུ་བཞེངས་ཡོདཔ་ཨིན་མས། ད་མཐོང་གྲོལ་བཞེངས་དགོ་མི་འདི་ཕར་ད་ཁུ་བྱུག་ལ་ལུ་ང་གིས་ལྷ་ཁང་འདི་ཉམས་བཅོས་འབད། ཏེ་དེ་ལས་ཨ་ཙི་གྲུབ་ཞིནམ་ཏེ་དེ་ལས་མཐོང་གྲོལ་ཅིག་བཞེངས་དགོ་པས་མནོ། ཏེ་རྩ་བ་ཅིག་བཟོ་འབད་འབད་རྩ་བ་འདི་བཟོ་ལོ་གསུམ་དེ་ཅིག་ཡར་སོ་ཡི། རྩ་བ་འདི་བྱི་ཙ་ཡོདཔ་ཅིག་ཧ་ལམ་བྱི་ཙ་ཡང་ཚར་འདུག། ཏེ་དེ་ལས་སློབ་དཔོན་སྲུང་འཁོར་ཕར་ཚར་ཅིག་གནས་སྐོར་སྦེ་ཕར་ཚར་བྱོན་གེ་ཟེར་ཕར་བྱོན། ཕར་བྱོན་གཟིགས་ཞིནམ་སློབ་དཔོན་གསུངས་ཏེ་ཝའི་ཏེ་ད་ང་མཐོང་གྲོལ་ཅིག་བཞེངས་ནི་སྦེ་མ་ད་རྩ་བ་བཟོ་བཞག་སྦེ་འབད་མ་ཚུགས་ཟེར་ཏེ། ཏེ་སློབ་དཔོན་རོགས་ཡར་སྤུ་ན་ཁ་གི་མཐོང་གྲོལ་འདི་གྲུབ་སྦེ་ཡར་ལས་རབ་གནས་མཛད་སྦེ་མར་ད་ཁུ་བྱུག་ལ་བྱོན། ཏེ་མར་ལས་ཞག་གཅིག་མར་བཞུགས་སྦེ་སྦེ་ཏེ་ང་བཅས་ལོག་བཀྲམ། ཏེ་དྲོ་པ་བྱོནམ་ད་གསུངས་ཏེ་སློབ་དཔོན་གྱིས་ད་ཁྱོད་མཐོང་གྲོལ་འདི་ཏེ་ད་འབད་ར་མ་ཚུགས་ང་གིས་རྩ་འགེངས་དགོ་ནི་མས་ཟེར། ཏེ་ཨ་ནི་སྦེ་སློབ་དཔོན་གྱིས་ཐུགས་བཞེད་གནང་ཕར་ལས་ཚུར་བྱོན། ཏེ་རྩ་བ་འདི་ང་ར་བཟོ་སྤྲོད་པས། ཏེ་རྩ་བ་འདི་ལུ་ཏི་རུ་འབུམ་གཅིག་དང་སྟོང་ཕྲག་60་དེ་ཅིག་འགྱོ་ཡི། ཨ་ནི་བཟོ་སྟེ་ལོ་གསུམ་དེ་ཅིག་ཡར་སོ་ཡི། ཏེ་ད་རེས་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་འདི་བཞེངས་ཚར་ཏེ་སྦེ་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ལས་དབང་འདུས་ཕོ་བྲང་ཁུ་བྱུག་ལ་དགོན་པ་ལུ་ཞུཝ་དང་གཅིག་ཁར་ལས་མགོན་གྱི་གསེར་སྐུ་ཅིག་ཡང་ཞུ་ཡི། ཏེ་མཐོང་གྲོལ་ཞུ་བའི་ལམ་ཁར་ལུ་བི་ས་གི་མི་སེར་ཚུ་གིས་རང་ལུགས་སྔར་སྲོལ་བཟང་པོའི་ཐོག་ལས་ཇ་ཆང་དང་མར་ཆང་གི་བཅའ་སྒྲིག་ཚུ་རྐྱབ་སྟེ་སྦེ་ཉི་མའི་གསོལཝ་འདི་བཀྲ་ཤིས་ལུང་པ་ལུ་སྦེ་དྲངས་ཡོདཔ་ད་ཁོང་ར་མི་སེར་ཚུ་ཡང་དད་པ་དང་མོས་གུས་ཀྱི་སྒོ་ལས་དབང་ཞུ་བར་འཛོམས་ཡོདཔ་ཨིན་མས། ད་རེས་ཀྱི་གཟའ་སྐར་ཕུན་སུམ་ཚོགས་པའི་ཉིནམ་འདི་ལུ་ཁུ་བྱུག་ལ་གི་ལྷ་ཁང་གི་རྟེན་བཞེངས་ཀྱི་དོན་ལས་འཕགས་པ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་ཅིག་མཐོང་གྲོལ་དངོས་སུ་ཐིམ་ཕུག་ལས་ཞུ་སྟེ་ཡར་འབབ་པའི་ལམ་ཁ་ལུ་ང་བཅས་ནཱ་ལུ་བི་ས་གི་མི་སེར་ཆ་ཁྱབ་ལས་ཏེ་ནཱ་ང་བཅས་གཙོ་བོ་གསུམ་ཆགས་ཏེ་སྦེ་ནཱ་བཀྲ་ཤིས་ལུང་པའི་ནང་ཞུ་སྟེ་སྦེ་ནཱ་ལས་གསོལ་ཇ་ཅིག་ཏེ་དྲངས་མི་འདི་ལུ་ཏེ་ང་བཅས་ཡིད་ཆེས་དང་ག་ནི་ཡང་མེད་རུང་སོ་སོ་ཚ་ཁ་ཚུདཔ་ཡོད་རུང་མེད་རུང་ཏེ་ང་བཅས་རའི་རྟེན་འབྲེལ་གྱི་དོན་ལས་ནཱ་ལུ་ཏེ་འགྲོ་བ་སེམས་ཅན་ཐམས་ཅད་ཀྱི་དོན་ལུ་ཁུ་བྱུག་ལ་ལུ་བླམ་རྒྱ་མཚོ་གིས་སྦེ་ཏེ་དགོངས་འགྲེལ་ཐོག་ལུ་ཏེ་ང་བཅས་ནཱ་ལས་མར་ལུ་ལུ་བི་དགོན་དང་ཤར་དར་རྒྱས་ག་ལུ་ཡང་ཕན་མི་དོན་ལས་ཏེ་ཨ་ནི་སྦེ་བཞེངས་གནང་མི་འདི་ལུ་ང་བཅས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཏེ་བཀྲ་ཤིས་ལུང་པ་ལས་ཉི་མ་གི་གསོལཝ་བཞེས་ཞིནམ་ལས་མཐོང་གྲོལ་འདི་ཁུ་བྱུག་ལ་དགོན་པ་ལུ་ཞུ་ཡི། ཏེ་ཁུ་བྱུག་ལ་དགོན་པ་འདི་དབང་འདུས་ཕོ་བྲང་རྫོང་ཁག་གི་ཆུ་འཛོམས་སའི་ཟམ་པ་ལས་ཁ་ཡར་ལྟ་ཀི་ལོ་མི་ཊར་12་དེ་ཅིག་སོ་ནམ་ཞིང་ལམ་བདའ་སྟེ་འགྱོ་དགོ་པའི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་དགོན་པ་མ་ལྷོདཔ་ཅིག་ཁར་ན་ཧིང་བ་བི་ས་ལས་མི་སེར་རྩ་བོ་གཉིས་ཀྱིས་ཁོང་རའི་གཡུས་ཁ་ལས་ཀི་ལོ་མི་ཊར་6་དེ་ཅིག་གི་རིང་ལམ་ཁ་ལུ་ཇ་ཆང་འབག་འོང་སྟེ་སྦེ་ཕེབས་བསུ་ཞུ་ཡི། ད་རེས་ང་བཅས་ནཱ་གི་འོ་ན་ཧེ་རྒེད་འོག་འདི་ནང་ལུ་ཏེ་དུས་ཅི་གི་འགོ་དང་པ་ར་ནཱ་ང་བཅས་གདན་ས་ཁུ་བྱུག་ལ་ག་ལུ་བླམ་རྒྱ་མཚོ་ཁོ་ར་གི་དབུ་བཞུགས་ཀྱི་ཐོག་ལུ་འབད་རུང་ཏེ་ད་ཨ་ནི་བཟུམ་ཅིག་གི་ནཱ་ང་བཅས་ནཱ་ལུ་མཐོང་གྲོལ་ཨ་ནི་བཟུམ་སྦེ་ཞུ་གནང་མི་འདི་ལུ་ཏེ་ང་བཅས་ཁ་ཐུག་ལས་མི་སེར་ག་ར་གི་ཁ་ཐུག་ལས་ར་གནམ་མེད་ས་མེད་དེ་ལུ་འདོད་པ་ཡོད་དེ་སྦེ། ཏེ་ད་རེས་ཡར་ལས་མར་ལུ་ང་བཅས་ཨ་ནི་གི་ནཱ་ཨ་ནི་སྦེ་བཅར་བ་སྦེ་ཏེ་ནཱ་ཇ་ཆང་ཅིག་སྒྲིག་སྦེ་ཏེ་ཨ་ནི་ལམ་ཁ་ལུ་ཨ་ནི་སྦེ་འོང་ཡི་ཟེར་ཞུ་ནི་ལགས། ལགས། ཏེ་ནཱ་རྩ་བོ་ག་དེམ་ཅིག་ཡོད་ལགས་ཡ། ང་བཅས་ནཱ་ལུ་རྩ་བོ་གཉིས་རེ་ཨིན་ལགས། ཇ་ཆང་འབག་མི་འདི་རྩ་བོ་གཉིས་ཡོད་ལགས། ལགས། མ་པ་ཡར་ལུ་ག་དེམ་ཅིག་ཡོད། ང་བཅས་ཡར་ལུ་གོང་མ་འབད་བ་ཅིན་གོང་མ་33་དེ་ཅིག་ཡོད། ཏེ་ཁུ་བྱུག་ལ་དགོན་པ་འདི་ན་ཧིང་རྒེད་འོག་ནང་ལུ་ཆགས་ཏེ་ཡོདཔ་ཨིན་མས། ཏེ་མཐོང་གྲོལ་འདི་ཁུ་བྱུག་ལ་དགོན་པ་ལུ་ཞུ་བའི་སྐབས་དེ་ནང་ལུ་མ་ཎི་བགྱང་པར་འོང་མི་ཁོང་མི་སེར་ཚུ་དང་དགོན་པ་འདི་ནང་གི་བླམ་དང་སློབ་ཕྲུག་དགེ་སློང་ཨ་ལུ་ཚུ་དེ་ལས་ལྷ་ཁང་འདི་ནང་ལུ་ལཱ་འབད་མི་མི་སེར་ཚུ་གིས་སྦེ་གསོལ་བ་གསོལ་གྲོགས་ཀྱི་ཐོག་ལས་ཞུ་ཡི། དེ་གི་ཤུལ་ལས་ར་བཞུགས་གྲལ་ཕུན་སུམ་ཚོགས་ཀྱི་ལས་རིམ་ཚུ་གོ་རིམ་བཞིན་དུ་སྦེ་ཞུ་ཡི། ཏེ་ང་བཅས་ར་མཛད་སྒོའི་རྟེན་འབྲེལ་གྱི་རིམ་པ་ག་ཅི་ར་འབད་རུང་འགོ་འདི་བཞུགས་གྲལ་ཕུན་སུམ་ཚོགས་ཀྱིས་བཙུགས་དགོ་མི་འདི་ཡང་། དེ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་དཔལ་ལྡན་འབྲུག་པ་གཙང་པ་རྒྱ་རས་ཀྱི་གསུང་ལས་ལེགས་པའི་ཕྱོགས་སུ་རྟེན་འབྲེལ་བཟང་པོ་འགྲིག། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར། ཕུན་སུམ་ཚོགས་པ་རང་གིས་བྱས་པས་ཆོག་ཟེར་མི་འདི་ད་ག་ཅི་ར་འབད་ས་ཅི་རུང་ལེགས་ཤོམ་ཅིག་འབད་ནི་ཨིན་ས་ཅིན་དང་པ་ར་གཟའ་སྐར་ཅིག་བལྟ། ཏེ་དེ་ལས་གཟའ་སྐར་འདི་ཚེས་གྲངས་དང་གཟའ་སྐར་འདི་ཚུ་ཨ་ནེམ་ཅིག་ཁར་བཏུབ་པས་ཟེར་ཞུ་ནི། ཏེ་དེ་ནང་ལུ་ཏེ་གོ་ས་ཟེར་ནི་འབད་རུང་ག་ཅི་འབད་རུང་ཏེ་དེ་གི་རྟེན་འབྲེལ་ཅིག་འགྲིག། ཏེ་ཨ་ནི་རྟེན་འབྲེལ་འགྲིག་ས་ལུ་ཏེ་དང་པ་མགྲོན་དྲི་ཟ་དེ་ལས་གསོལ་ཇ་འབྲས་སིལ་ལ་སོགས་པ་འདི་ཚུ་ཏེ་བྱ་བའི་རིམ་པ། དེ་ལས་དེ་གི་ཤུལ་ཤུལ་ལས་ང་བཅས་ར་ཡུལ་ལྷ་གཞི་བདག་ཆ་ཁྱབ་ལུ་ ཏེ་དང་པ་ཇ་འདི་གིས་སྐྱབས་གནས་དཀོན་མཆོག་གསུམ་ཆ་ཁྱབ་པོ་ལུ་ཕུལ་ནི། དེ་གི་ཤུལ་ཤུལ་ལས་ཇ་བཞེས་ཚར་བའི་ཤུལ་ཤུལ་ལས་ཏེ་མར་ཤ་བཀལ་ཏེ་གིས་དེ་གིས་ང་བཅས་ར་གི་ཡུལ་འདི་གི་ཡུལ་ལྷ་གཞི་བདག་ཏེ་གནས་གསུམ་མཁའ་འགྲོའི་ཚོགས་ཆ་མཉམ་ལུ་ཏེ་དེ་ཕུལ། ཏེ་ཨ་ནི་གི་ཤུལ་ཤུལ་ལས་དར་དཀར་ཅིག་ཞུ་ནི། ཏེ་དར་དཀར་འདི་ད་ད་རེས་ནངས་པ་ནཱ་ང་བཅས་ར་ཁུ་བྱུག་ལ་བཟུམ་ཅིག་ར་ཨིན་ས་ཅི་རུང་ཨ་ནི་དར་དཀར་འདི་དང་ནཱ་གི་གནས་བདག་ཅིག་ནཱ་གི་འདི་གླང་ཁྲབ་ཟེར་ཏེ་ཨ་ནི་གིས་གཙོས་པའི་ཡུལ་འདི་གི་ཏེ་དཀར་ཕྱོགས་ལུ་དགའ་བའི་ལྷ་ཆ་ཁྱབ་པོ་ལུ་ང་བཅས་ཀྱིས་ད་རེས་ནཱ་ལས་ཏེ་ལྷ་ཡི་བ་དན་དཀར་པོ་ཅིག་ཕུལ་དོ། ཨ་ནི་ཕུལ་ནུས་པ་ལུ་བརྟེན་ཏེ་གིས་ཏེ་ང་བཅས་ཏེ་དགེ་འདུན་འདི་ནང་ལུ་དུས་ནམ་ཡང་ཏེ་ཆོས་སྲིད་ཀྱི་བསྟན་པ་མི་ཉམས་པར་སྲུང་དགོ་ཟེར་བའི་གི་སྙན་ཅིག་ཞུ་སྦེ་འབད་ཨ་ནི་སྦེ་འབད་ཡི། ད་ཨ་ནི་གི་ཤུལ་ཤུལ་ལས་ཏེ་དེ་ལས་དང་པ་ཆང་རྐྱབ་ཅིག་དྲངས། དེ་ཤུལ་ཤུལ་ལས་གཟུགས་འགྲོས་གདོང་དམར་ལས་མར་སྦེ་འགོ་བཙུགས་ཏེ་གིས་འབད་མི་འདི་ཚུ་ཏེ་ག་ར་ད་ད་རིས་ཉིནམ་འཛོམས་མི་ཆ་ཁྱབ་ཏེ་དང་པ་གཟུགས་འགྲོས་འབད་མི་གི་སློབ་དཔོན་ཅིག་འོང་སྟེ་དེ་ལས་དེ་ནང་ལུ་རྟེན་འབྲེལ་བརྩི་མི་གི་མི་འདི་ཅིག་ཕོ་མོ་ག་ཅི་ར་ཨིན་ས་ཅི་རུང་ཏེ་དེ་ལས་དེ་གི་གཉེན་ཉེ་ང་བཅས་ར་གི་གཡུས་ཁ་གི་ཁྱིམ་མཚེས་ག་ར་འཛོམས་ཏེ་གིས་འབད་ས་ལུ་ཏེ་བཞེས་སྒོ་ཧམ་མ་འདྲཝ་ཆ་མཉམ་འདི་དེམ་ཙང་ཙ་ར་དྲངས་ཏེ་གིས་ཏེ་ནམ་ཅིག་ལེགས་ཤོམ་འབད་མི་གི་རྟེན་འབྲེལ་འདི་མ་འཆུག་པར་སྡོད་ནི་གི་དོན་ལུ་ད་ཏེ་དེ་ལས་ཏེ་ལོངས་སྤྱོད་ཕུན་སུམ་ཚོགས་པ་སྦེ་བྱུང་ནི་གི་རྟེན་འབྲེལ་ལུ་ཨ་ནི་སྦེ་བཟོ་དོ། ཏེ་བཞུགས་གྲལ་ཕུན་སུམ་ཚོགས་པའི་ལས་རིམ་འདི་མཇུག་བསྡུ་ཞིནམ་ལས་མཐོང་གྲོལ་གྱི་རབ་གནས་མཛད་ནི་གི་བཅའ་སྒྲིག་ཚུ་རྐྱབ་ཨིན་མས། ཏེ་བཅའ་སྒྲིག་རྐྱབ་མི་ཚུ་ཡང་མང་ཤོས་ཅིག་ར་ན་ཧི་རྒེད་འོག་གི་མི་སེར་ཚུ་ཨིནམ་ད་ཁོང་མང་ཤོས་ཅིག་ར་ཁུ་བྱུག་ལ་དགོན་པ་གི་ལྷ་ཁང་འདི་གསར་བཞེངས་འབད་བའི་སྐབས་ལས་དེ་ནང་ལུ་ལཱ་འབད་མི་ཚུ་ཨིན་མས། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་ཧེ་མ་ཆོས་རྗེ་ངག་དབང་ཆོས་རྒྱལ་གྱིས་གདན་ས་བཏབ་གནང་གནངམ་ཨིན་མས། མ་པ་ངག་དབང་ཆོས་རྒྱལ་གྱིས་གདན་ས་བཅགས་ས་ཅིག་འདི་ག་ཏེ་གི་གནས་ཆེ་ར་ཆེ། ཨིན་ཏེ་ར་འབད་ས་ཅི་རུང་ལྷོ་མོན་ཁ་བཞི་འདི་དབང་དུ་བསྡུ་ནི་འདི་དབང་འདུས་ཕོ་བྲང་གི་རྫོང་འདི་བཞེངས་ས་ཅིག་ལས་བརྒལ་བཙུགས་མ་ཚུགས་པས་ལགས། ད་ཨ་ནི་བཙུགས་ནི་གི་ལུང་བསྟན་འདི་ངག་དབང་རྣམ་རྒྱལ་ཡར་འཆི་མེད་ལྷ་ཁང་བྱོནམ་ད་ཡར་ལས་ཀྱི་འདི་གཞན་གྱིས་མ་གཟིགས་པར་ཁོ་ར་རྐྱངམ་གཅིག་གིས་གཟིགས་ནུག། མི་ནགཔ་ཅིག་གིས་མར་ཐེག་དང་ཆུ་བོ་གཉིས་འདུས་ཀྱི་བྲག་འདི་གུ་ལུ་རྫོང་གཞི་ཅིག་བཞེངས་པ་ཅིན་དཔལ་ལྡན་འབྲུག་པའི་གི་བསྟན་པ་དར་ནི་གི་ལུང་བསྟན་ཡོད་ཟེར་གསུངམ་ད། ཏེ་དེ་ལས་མར་ལས་སྦེ་ནཱ་ཁུ་བྱུག་ལ་བྱོན་ནུག། ཏེ་མར་ལས་ཀྱི་འདི་ཁོ་ར་གཟིགས། ད་ནཱ་གི་འདི་གཞན་ཅིག་ལུ་བལྟ་སྟེ་གིས་ཆ་མཉམ་གྱིས་ཤེསཔ་ཅིག་མ་བཟོ་བ་ཅིན་ཁོ་གིས་དེ་སྦེ་བཟོ་རུང་གཞན་གྱིས་ཆ་བཞག་མི་ཚུགས་ཟེར་ཐུགས་བཞེད་གནང་སྟེ་གིས་ཏེ་ཁོ་ར་མ་གཟིགས་པར་ཕྱག་ཞུ་མི་ཚུ་ལུ་མར་ཨ་མ་གི་སྤོ་ཏོ་འདི་གུ་ལུ་ག་ཅི་འདུག་བལྟ་ཟེར་གསུངམ་ད་ཏེ་ད་ལྟོ་དབང་འདུས་ཕོ་བྲང་ཕྱག་ཚུ་གི་ས་གོ་འདི་ནང་ལུ་བྱ་རོག་བཞི་ཨ་ནི་སྦེ་འཕུར་ཏེ་འབད་སྡོད་ནུག་ཟེར་མས། ཏེ་ཁོང་བལྟ་སྡོད་སྡོད་པ་ར་དེ་ཚུ་གཅིག་ཤར་ལས་ཕར་སོང་གཅིག་ལྷོ་ཁ་ཐུག་ལུ་སོང་ཕྱོགས་བཞི་སྦེ་འཕུར་ཡར་སོ་ཡི་ཟེར། ཏེ་ནཱ་དགོངས་སྐོར་ཞུཝ་ད་ད་ཨ་ནི་ལན་གྱི་བྱ་རོག་གདོང་བཞི་ཁ་བཞི་འདི་ཨིན། ད་དུས་ཚོད་ར་མར་ཨིན་ཅི་མིན་ཅི་གདན་ས་ཅིག་བཅག་དགོཔ་འདུག་ཟེར། ཏེ་ནཱ་ལས་མར་ཕྲང་སྟེ་ར་བྱོན་ཏེ་གིས་ཕྱོགས་ཕྱོགས་གཞན་གྱི་གྲྭ་ཚང་ཆ་ཁྱབ་འདི་ངག་དབང་རྣམ་རྒྱལ་ཁོ་ར་གིས་ཞལ་བཀོད་རེ་གསུངས། ཨ་ནི་སྦེ་འབད་ཟེར་ཡི་ཚུ་མི་གསུངམ་མ་གཏོགས་དབང་འདུས་ཕོ་བྲང་གི་རྫོང་གཞི་འདི་ཁོ་ར་གིས་ར་བཞེངས་གནང་ནུག་མས། ང་བཅས་ལྷོ་མོན་ཁ་བཞི་དབང་དུ་བསྡུ་བའི་རྟེན་འབྲེལ་འདི་ཨ་ནཱ་ལས་བྱུང་བྱུངམ་འབད་ནི་འདི་གིས་ཏེ་ནཱ་གི་འདི་ཁག་ཆེ་ར་ཟེར་ཞུ་ནི། ཏེ་ལྷ་ཁང་འདི་གདན་ས་བཏབ་གནང་ཞིནམ་ལས་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་གསོ་ཤོར་ཡོདཔ་ལས་ང་བཅས་རའི་འགྲོ་བ་སེམས་ཅན་ཚུ་གི་ཁ་རྗེ་དང་བསོད་ནམས་ལས་གྲུབ་པའི་སངས་རྒྱས་ཀྱི་བསྟན་པ་འཛིན་པའི་སྐྱེས་བུ་དམ་པ་ཐིམ་ཕུག་ལྕང་སྒང་ཁ་གི་བླམ་རྒྱ་མཚོ་གིས་སྦེ་ཁས་བླངས་ཐོག་ལས་ཉམས་གསོ་ཞུ་ཡོདཔ་མ་ཚད་ན་ཧིང་རྒེད་འོག་གི་མི་སེར་ཚུ་གིས་ཡང་ཞབས་ཏོག་ཞུ་ཡོདཔ་ཨིན་མས། ད་ལྷ་ཁང་འདི་ཏེ་ད་ཉམས་ར་ཉམས་གསོ་ནི་ད་ག་ཅི་དེ་སྦེ་རྩིགཔ་ག་ཨ་ནི་སྦེ་ནི་ཡར་སོང་ཉམས་ར་ཉམས་གསོ་ཧེ་མ་ལས་ར་བྱུང་གེ་རུང་ཐུགས་ཁར་མ་བཀལཝ་མེན། བཀལ་ཡི། བྱུང་ཡང་རུང་ཁག་མིན་ནུག། བཏང་ནི་མང་སུ་ཅིག་སྦེ་ཏེ་ལེན་མི་སླབ་ཏེ་མང་སུ་སྦེ་སྦེ་ཨ་ནི་འབད་ནི་འདི་གིས་ཏེ་མནོ་སྟེ་ད་ང་བཟོད་མ་ཚུགས་པར་ཏེ་དེ་ལས་ཨ་ནི་ལོ་ར་ཏེ་ང་ཕར་ཧོང་ཚོ་ལས་ཤིང་ཆ་འདི་ཕར་ཧོང་ཚོ་ལས་རྐྱབ་ཨིན། ནཱ་མི་ནངམ་པ་འབད་བ་རུང་ཁོང་ར་ད་ཁོང་ར་ལགཔ་འཐེན་ཏེ་ཁག་མི་ཤེས་པས། འབད་ཚུགས་མིན་ནུག། ཏེ་ད་དེ་གི་གདོང་ཁ་འདི་ཕོག་ནི་འདི་ང་བཅས་བླམ་ཆོསཔ་གུ་ར་ཕོག་པས་མནོ་སྟེ་ད་རྩ་འགེངས་ཏེ་བཟོད་མ་ཚུགས། ཨ་ནི་ནི་འབད་ནི་གི་ད་ལྷ་ཁང་འདི་ཧེ་མ་གི་ག་ཨིན་མི་འདི་གུ་ར་ཨིན། བྱམས་ཧེ་མ་བྱམས་དཀྲོག་ར་མ་དཀྲོག། ཧེ་མ་ངག་དབང་ཆོས་རྒྱལ་སྐབས་ལུ་རྐྱབ་མི་གི་བྱམས་འདི་མ་དཀྲོག་པར་ཨ་ནི་གུ་ལས་ར་ད་རུང་དེ་བྱིན་རླབས་རྐྱབ་ནི་འབདཝ་མེན་ནོ། ཨ་ནི་ཁ་ནི་འབད་ཞིནམ་ད་ཨ་ནི་གུ་ལས་ར་རྩིགཔ་ལེན་ཏེ་གི་སྦེ་རྐྱབ། ཨ་ནི་འབདཝ་ཨིན། ད་ངག་དབང་རྣམ་རྒྱལ་གྱི་བསྟན་པ་འདི་ཉམས་པ་ཅིན་ང་བཅས་རྒྱལ་ཁབ་འདི་ནང་ལུ་མི་སེར་འབད་རུང་ག་ར་སྟབས་བདེ་ཏོག་ཏོ་ཅིག་མི་འོང་མནོ་བའི་གི་གནམ་མེད་ས་མེད་སྙིང་སྟོབས་བསྐྱེད་ཅི་ཟེར་ཞུ་ནི་ཁོ་གིས། ཏེ་མཐའ་མཇུག་ཁར་ད་ཡུདཔ་ཅིག་ཧ་ལམ་གནམ་ལོ་2021ལས་འགོ་བཙུགས་མི་འདི་གིས་ཏེ་དུས་ཚོད་སོངམ་ད་ཏེ་ག་ར་གིས་གཟིགས་ས་ཨ་ནེམ་ཅིག་གྲུབ་མི་འདི་ཏེ་འགྱུར་རེ་ཐད་ཁར་འདི་ཁོ་ར་གིས་ཕར་ཕར་བྱོན་ཧང་ཚུར་ཚུར་བྱོན་ཧང་རེ་འབདཝ་ད་ཏེ་གཞན་གྱིས་མ་འབད་ཟེར་ཞུ་ནི་མིན་ནུག། ཏེ་བུམོ་འདི་ཏེ་ཁོ་གིས་དཀའཝ་སྤྱད་དེ་སྤྱད་དེ་གིས་འབད་མི་རྩ་དང་སྤུ་ལས་ར་མེད་ཟེར་ཞུ་ནི་ཨིན་ལགས། ཏེ་དེ་རྐྱབ་པའི་ནམ་དུས་ལུ་ཏེ་བླམ་མ་གི་ངང་ལུ་སོང་སྟེ་ང་རའི་ཁ་ཐུག་ལས་འབད་རུང་ཏེ་མི་སེར་ཚུ་ལུ་གོ་བརྡ་སྤྲོད་དེ་གིས་སྦེ་ཅི་ལྕོགས་གང་ལྕོགས་ཀྱི་སྒོ་ལས་སྦེ་ཏེ་ཕྱག་ཞུ་དགོཔ་སྦེ་མི་སེར་ཚུ་ལུ་ཞུ་བ་ལས་བརྟེན་ཏེ་གིས་ཏེ་མི་སེར་ཚུ་གི་ཁ་ཐུག་ལས་ག་ར་ཏེ་འུ་ལག་ཟླཝ་རེ་རྐྱབ་ནི་སྦེ་ཁོང་ར་གིས་ག་ར་ཁས་བླངས་ཁུར་འདྲོངས་ཏེ་གིས་སྦེ་ཏེ་ལོ་ར་གོང་པ་རེ་གིས་ཏེ་འུ་ལག་ཟླཝ་རེ་ཏེ་ག་ར་རྒྱ་སྐྱེད་སྦེ་བཅུག་འབག་སྟེ་གིས་སྦེ་ཏེ་ནཱ་ལུ་ཏེ་རི་ཁ་ལས་མར་ཤིང་ཆ་བཏོན་མི་ལས་འགོ་བཙུགས་ཏེ་གིས་སྦེ་ཏེ་ཕྱག་ཞུ་ཡི་ཟེར་ཞུ་ནི། ཏེ་ལྷ་ཁང་ནང་ན་གི་ཀ་ཆེན་ཚུ་ཡང་ག་ར་པ་ཏྲ་བརྐོ་སྟེ་ཨིནམ་ལས་ཁོང་པ་ཏྲ་བརྐོ་མི་ཚུ་ཡང་ལོ་6་དང་7་གྱི་བར་ན་ལྷ་ཁང་འདི་ནང་ལུ་ལཱ་འབད་ཡི་ཟེར་ཨིན་མས། ང་གིས་མ་པ་ནཱ་ལྷ་ཁང་གཉིསཔ་འདི་དེ་ག་ལས་ནཱ་ཡོད་ཅི་ལགས། བཟའ་འཐུང་དང་དེ་ཚུ་ནཱ་པུ་ར་བླམ་ཁོ་ར་ལེན་ཡི་ལགས། ཏེ་སྡོད་ནི་ནཱ་སྡོད་པས་ལགས་བླམ་ཁོ་ར་གིས། ང་ཆོས་ཞུ་དེ་ལས་ཡར་མགོན་ཁང་གི་ཨ་ནི་ཐོད་སྐམ་སྐམ་ལེབ་འདི་ཨ་བརྐོ། དེ་ལས་མར་གྱི་མཆོད་གཤོང་སྦོམ་དེ་ལས་འབྲུག་ཁྱིམ་ཨ་བརྐོ་ཡི་ལགས། དེ་ལས་ཀ་ཆེན་མར་འོག་ཐོག་གི་ཐོག་ཁ་གི་ཀ་ཆེན་ང་དང་པ་དགོངས་ཞུ་ཟེར་ཅིག་ཡོད་ནི་བརྐོ་བརྐོ་ཡི་ལགས། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་ནང་ལུ་ཧེ་མ་འབད་བ་ཅིན་སློབ་གྲྭ་མེན་པར་གཡུས་ཁའི་ཆོསཔ་གཉིས་གསུམ་ཅིག་གིས་ལྷ་ཁང་འདི་བདག་འཛིན་འབད་དེ་ཡོདཔ་ཨིན་རུང་ད་རེས་ནངས་པ་གཞུང་གྲྭ་ཚང་གིས་ལྷ་ཁང་འདི་རྩ་ཆེ་ཧིང་དང་འཁྲིལ་ཏེ་འདི་ནང་ལུ་དགེ་སློང་ཨ་ལུ་20་དེ་ཅིག་བཙུགས་གནང་སྟེ་སྦེ་འཛིན་གྲྭ་ཡང་རྒྱས་པ་ཚུན་ཡོདཔ་ཨིན་མས། ད་ཏེ་ཆོས་པི་ལ་ནི་སྐྱིབ་སྟེ་ཏེ་ཨ་ནི་སྦེ་ཏེ་ཏེ་ན་བུན་ཏེ་མ་སེབ་ཅིག་བཟུང་ནི་ཡོད་པས་སྦེ། ཏེ་ནཱ་ང་བཅས་ཡང་སྤུ་ན་ཁ་ལས་མར་སྐྱབས་རྗེ་རིན་པོ་ཆེ་གི་ཞབས་ནས་ཏེ་ནཱ་ལུ་ཨ་ནི་སྦེ་ཕར་བདེ་ཆེན་པོ་ཏ་ལས་ཏེ་ནི་ཁོང་ཞལ་གྲངས་དྲུག་ཏེ་ང་སྐད་ཞལ་གྲངས་བདུན་སྦེ་ཏེ་ནཱ་ཨ་ནི་སྦེ་ཏེ་འོང་ཡི། ཏེ་ད་ནངས་པ་ཏེ་ད་ལོ་ཤུལ་མ་སྐྱབས་རྗེ་རིན་པོ་ཆེ་ལུ་ཞུ་སྟེ་ལོ་སློབ་གྲྭ་ཁག་བགོ་སྟེ་ད་རེས་ག་ར་བསྡོམས་ཏེ་20་དེ་ཅིག་རྩིས་ཡོད། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་བཞེངས་པའི་སྐབས་དགོན་པ་འདི་ནང་ལུ་སྣུམ་འཁོར་གྱི་ལམ་མེད་པར་དཀའ་ངལ་ཐོན་མི་ལུ་བརྟེན་ཏེ་བླམ་རྒྱ་མཚོ་གིས་དང་པ་ར་སོ་ནམ་ཞིང་ལམ་ཅིག་བསལ་ཡོདཔ་ཨིན་མས། ཏེ་ལམ་འདི་ད་ད་གིན་ཏེ་ཏེ་ལམ་འདི་བསལ་ནི་སྦེ་ནེམ་འབདཝ་ད་ཏེ་ཨ་ནཱ་ཡར་གྱི་དཔལ་འབྱོར་དང་བློ་རྐྱབ་འབདཝ་ད་ཏེ་ང་གི་ལིམ་ཅིག་འཚོལ་བར་སོང་འབདཝ་ད་ཁོ་སླབ་སྟེ་ཨ་ད་གི་ལིམ་གྱིས་ཐོབ་མི་རིང་། དེ་བ་ལམ་ཅིག་ར་བསལ་ད་བྱ་མེད་པ་ཅིན་ཏེ་ལམ་སྦེ་བསལ་ད་པ་ཅིན་ཏེ་ཁོ་གིས་རོགས་དུས་སང་ཏི་རུ་སྦོམ་ཅིག་བྱིན་ཏེ་ཏེ་ད་ཨ་ནེམ་སྦེ་སྦེ་ཏེ་ཨ་ནི་ལས་འགོ་བཙུགས་ཏེ་ལམ་འདི་བསལ། ཏེ་དེ་ལས་ང་གིས་ལྷ་ཁང་འདི་འགོ་བཙུགས་བཙུགསཔ་ཨིན། ད་ཨ་ནི་འབདཝ་ད་ཏེ་གཞུང་གིས་མ་དངུལ་འདི་གནང་ནི་འདི་ད་གནང་ཡི། ཏེ་ད་ཏི་རུ་འབུམ་གཅིག་21957། བླ་མའི་གཟིམ་ཅུང་འདི་གི་ཤིང་ཆ་བཞུགས་བླ་མའི་གཟིམ་ཅུང་འདི་བཅོ་ནི་སྦེ་ད་སྦོམ་འདི་ར་འདི་བཅོ་མི་ཚུགས་ནི་མས། ཏེ་ཨ་ཙི་ལོག་བལྟ་ཞིན་ན་འབའ་ཅིག་ལོག་ཤིང་ཤུལ་སྦེ་ནེམ་སྦེ་གེ་ཟེར། ད་ཨ་ནི་འབད་ཞིནམ་ལས་ཏེ་དེ་ལས་ང་ར་གིས་ད་ཤིང་ཆ་འགོ་བཙུགས་ཏེ་ཤིང་ཆ་རྐྱབ་སོང་མ་རྐང་མེད་ཆུ་ཡར་སྤེ་ལས་ལ་ད་ཨ་ནི་སྦེ་རྐྱབ། ད་ཨ་ནི་སྦེ་ལམ་འདི་ཕྱེད་དང་སྐོར་དང་ཅིག་བཏོན་སྦེ་སྦེ་ད་ཨ་ནི་སྦེ་ལམ་འདི་ལུ་ཡོདཔ་འདི་འབུམ་12་དེ་ཅིག་ཡར་སོང་འདུག་ལགས། 12་དང་60,000་དེ་ཅིག་ཨ་ནི་ཅིག་སྤྲོད་སྦེ་སྦེ་ཏེ་ལམ་འདི་བཏོན། ཨ་ནི་ནང་བཀལ་སྦེ་སྦེ་ཏེ་ལམ་བཏོན་ད་ཨ་ནི། ཏེ་བླ་མ་གིས་དེ་བསལ་ཞིནམ་ལས་ཏེ་ད་ང་བཅས་ར་ཁུ་བྱུག་ལ་ལྷ་ཁང་འདི་བཞེངསམ་ད་འདི་ཏེ་ད་སྟབས་བདེཝ་གནམ་མེད་ས་མེད་སྦོམ་ཡོདཔ་འདི་ཕར་བཞག། ཏེ་ང་བཅས་ནཱ་གི་ཁུ་བྱུག་ལ་གི་མི་སེར་ཏེ་གུང་པ་14་15་དེ་ཅིག་ལས་གནམ་མེད་ས་མེད་ཕན་ཐོགས་སྦོམ་སྦེ་ཐོགས་ཅི་ཟེར་ཞུ་ནི། དེ་གིས་མ་ཚད་པར་ང་བཅས་ནཱ་ལས་དགོན་སྡེ་སྤང་ཤོར་དགོན་པ་གླང་མི་ཚལ་ཁ་བྱང་ནག་དགོན་པ་ཏེ་ནཱ་ལས་ཕར་ཤོ་བ་དགོན་པ་ཡོད་ཅིག་དགོན་སྡེ་ཁག་བཞི་དེ་ཅིག་ལུ་ཏེ་གནམ་མེད་ས་མེད་ཕན་སྦོམ་སྦེ་ར་ཐོགས་ཅི། ད་ཨ་ནི་འབདཝ་ལས་ཏེ་ནི་ང་བཅས་ར་ཏེ་ག་ར་དགོན་སྡེ་འདི་བྱིན་རླབས་ག་དེ་ཅིག་ཆེ་སྟེ་གིས་འབད་རུང་ག་ར་རྐང་མེད་ཅིག་ཕུལ་བར་འགྱོ་དགོ་པས་མནོ་སྟེ་འབད་རུང་ཏེ་མི་འདི་ཚུ་ད་རེས་ནངས་པ་གི་མི་འདི་ཚུ་རྒྱུ་ག་ནི་ཅིག་ར་སྦོམ་སྟེ་ཡོད་རུང་ཏེ་ད་ལམ་འདི་མེད་པ་ཅིན་ཏེ་ཁོང་གིས་ཏེ་རྐངམ་སྤར་ཏེ་གིས་ཏེ་དང་པ་བཟུམ་སྦེ་དཀའཝ་སྤྱད་འགྱོ་ནི་རུང་གནམ་མེད་ས་མེད་ལཱ་ཁག་འདུག། ཏེ་ལམ་འདི་ར་ཡོད་ཤེས་ཏེ་ཏེ་ང་བཅས་ར་གི་ནང་པ་ཆོས་ལྡན་གྱི་རྒྱལ་ཁབ་ཅིག་འབད་ནི་མི་སེར་ཆེ་འབྲིང་ཆུང་གསུམ་ག་ར་འབད་ཟེར་ཅི་རུང་ཏེ་དེ་ལས་ག་ར་གིས་དད་དང་མོས་གུས་བསྐྱེད་དེ་གིས་སྦེ་ད་ནཱ་ཁུ་བྱུག་ལ་གི་ལྷ་ཁང་འདི་ཕར་བཞག། ཏེ་གླང་མི་ཚལ་ཁ་དང་ཡར་ལས་ཕར་དགོན་སྡེ་གཞན་ཚུ་ནང་ལུ་ག་ར་གིས་ཏེ་ཞབས་ཏོག་འབད་བར་ལྷོད་ཚུགས་པས་ཟེར་ཞུ་ནི། ཨ་ནི་གི་ཕན་པ་གཅིག་གིས་མ་ཐོབ་ཕན་པ་ལྔ་དང་དྲུག་གནམ་མེད་ས་མེད་ཏེ་ཐོབ་མ་ཚད་ཅིག་སྦེ་ང་བཅས་མི་སེར་ལུ་ག་ར་ལུ་ཏེ་འབྲེལ་བ་འཐབ་ནི་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་ཟེར་ཞུ་ནི། ཏེ་ཁུ་བྱུག་ལ་དགོན་པའི་ལྷ་ཁང་དང་དགོན་ཁྱིམ་དེ་ལས་སློབ་གྲྭ་ཨ་ལུ་ཚུ་བཞུགས་སའི་གྲྭ་ཤག་ཚུ་ག་ར་གསརཔ་རྐྱབ་མི་ལས་བརྟེན་ཏེ་དེ་ནང་ལུ་དཀའ་ངལ་ལེ་ཤ་ཅིག་ཐོན་ཏེ་ཟད་འགྲོ་ས་ཡ་སྦེ་བཏང་ཡོདཔ་ལས་ད་རེས་གྲུབ་འབྲས་དེ་ཡང་ལེགས་ཤོམ་སྦེ་ཐོན་ཡོདཔ་ཨིན་མས། ཏེ་ལྷ་ཁང་ཉམས་གསོ་ཞུ་ནི་དང་དེ་ནང་ལུ་ལས་འགུལ་གྱི་སེར་སྐུ་ཅིག་བཞེངས་པའི་སྐབས་ལུ་ཡང་དད་ཅན་གྱི་མི་སེར་ཚུ་གིས་ཞལ་འདེབས་ཕུལ་མི་ལས་བརྟེན་ཏེ་མ་དངུལ་གྱི་དཀའ་ངལ་སེལ་ནི་ལུ་ཕན་སྦོམ་སྦེ་ར་ཐོགས་ཏེ་ཡོདཔ་ཨིན་མས། ད་རུང་ཕྱི་ལས་ནི་འབདཝ་གིས་ཏེ་ད་རུང་དྲག་ཤོས་ཚོགས་པའི་གི་སྔོན་མ་འབུམ་གཅིག་གནང་ཡི། ལོག་ཤུལ་ཤུལ་ཨ་ཞེ་ཕི་ད་དང་ཁོ་ར་ཆ་ཏེ་ང་ར་ཕར་ག་ནི་མ་ཞུ་རུང་ཁོ་གིས་ ཝའེ་ཁྱོད་ག་དེ་སྦེ་ར་འབད་འོང་ཝའེ་ཟེར། ཏེ་ང་ཨ་ནི་སྦེ་ཨིན་ཟེརཝ་ད་ཏེ་རོགས་འབུམ་གཉིས་གནང་སྟེ་འབུམ་གསུམ་ཡར་སོང་། ཏེ་དེ་ལས་ད་ནཱ་ལན་གྱི་སྐུ་ཅིག་བཞེངས་ཏེ་གསེར་སྐུ་ནེ་པཱལ་ལས་བཞེངས་བཏོན་འབདཝ་ད་ཏེ་ཨ་ནཱ་ལས་འབུམ་བརྒྱད་ཡར་སོང་། ཏེ་འབུམ་བཞི་རོགས་དྲག་ཤོས་ཚོགས་པའི་ནང་འབུམ་གཅིག་ང་ར་ལས་གཅིག་ལས་བརྒལ་བཏོན་མ་ཚུགས། འབུམ་གསུམ་ཨ་ནཱ་མཚམས་སངས་རྒྱས་བསྟན་འཛིན་ཟེར་ད་རིས་ནཱ་ཡོད་པ། ཞབས་དྲུང་སྐུ་བཞེངས་མི་ཨ་ནཱ་ཁོ་བཏོན་འབད་འབད་རུང་ཕར་ལས་སྐུ་ཡང་ཁོ་ནེམ་འབད་འབད་ཏེ་ཨ་ནི་སྦེ་བཏོན། ད་ལྟོ་ལན་གྱི་སྐུ་འདི་ཨ་ནི་བཙུགས་ཚུགས་ཅི། ཏེ་མར་འོག་ཐོག་གི་སྐུ་འདི་གུ་ཨ་ནི་ཕི་ཊ་11། ཨ་ནི་ཨ་ནཱ་ད་ལྟོ་ང་ཏེ་དྲག་ཤོས་རྡོ་རྗེ་ནོར་བུའི་ཕོ་རྒནམ་ཅིག་སྦེ་ཨཔ་ཉིམ་ཚེ་རིང་ད་ལྟོ་ནཱ་ཡོད་སྐོར་གྱི་ཨམ་འདི་ཨམ། ཏེ་ཨ་ནི་རོགས་ཁོ་གིས་ཏེ་གྲོགས་རམ་ཚུ་ཁོ་ར་ལས་བཏོན་ནེམ་སྦེ་ཨ་ནི་ཏེ་ཁོ་གིས་བཞེངས་གནང་། ད་ལྟོ་མར་ཕར་འདི་ཨ་ནི་ཕར་ཆ་ཐོ་ཆེ་ཏོ་ཡོད་མི་ཨ་ནི། ཏེ་ཐོག་ཁའི་ལྡེབས་རིས་འདི་རོགས་ཁོ་རྐྱབ་བྱིན་མི། ཏེ་ཁུ་བྱུག་ལ་དགོན་པའི་ལྷ་ཁང་འདི་ཐོག་ཚད་གཉིས་དང་དེ་ནང་གི་ནང་རྟེན་ཡང་ལྷ་ཁང་ཐོག་གོང་མ་ནང་ལུ་འཕགས་པ་སྤྱན་རས་གཟིགས་ཀྱི་སྐུ་འདྲ་དང་སངས་རྒྱས་སྟོང་གི་ལྡེབས་རིས། དེ་ལས་བླམ་རྒྱལ་བ་གོངམ་ཚུ་གི་སྐུ་འདྲ་དང་ལྷ་ཁང་ཐོག་གཉིས་པའི་ནང་ལུ་ནང་རྟེན་གཙོ་བོ་སྟོན་པ་དང་ཞབས་དྲུང་སྤྱན་རས་གཟིགས་དང་ཨོ་རྒྱན་གུ་རུ་རིན་པོ་ཆེ། དེ་ལས་གདན་ས་བཅགས་གནང་མི་བླམ་ངག་དབང་ཆོས་རྒྱལ་དང་གཞན་མི་རྩ་ཆེ་བའི་རྟེན་ཚུ་ཡོདཔ་ཨིན་མས། ཏེ་ཁུ་བྱུག་ལ་དགོན་པའི་མཚན་སྤྱི་འདི་ཆོས་སྐྱོང་ཕོ་བྲང་ཟེར་ཡང་སླབ་ཨིན་མས། ཏེ་ད་རེས་ནངས་པ་དགོན་པ་འདི་ནང་གི་ལྷ་ཁང་འདི་གསརཔ་བཞེངས་མི་ལས་བརྟེན་ཏེ་ཁོང་དཔེ་ཆ་ལྷབ་མི་དགེ་སློང་ཨ་ལུ་ཚུ་དང་སློབ་དཔོན་ཚུ་ཡང་སེམས་ཁར་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ད་ང་བཅས་འདི་ད་ནཱ་ཧེ་མ་འདི་ནཱ་ལུ་ལཱ་ཨ་ཙི་རེ་ཐོན་ཡོད་ལགས། ད་ནངས་པ་གྲུབ་པའི་ཤུལ་ད་ལཱ་མི་ཐོན། ད་ང་བཅས་དཔེ་ཆ་འདི་ལེགས་ཤོམ་སྦེ་ད་སོང་ནི་རེ་བ་སྦོམ་ཡོད་ཟེར་ཞུ་ནི་ལགས། ཧེ་མ་ལཱ་ག་ཅི་བཟུམ། ཧེ་མ་ནཱ་ལུ་ད་ང་བཅས་ཨ་ཙི་རེ་རྡོ་མེདཔ་ད་རྡོ་རེ་ཨ་ཙི་རེ་ཆ་རོགས་འབད་དོ་ལགས། དེ་ལས་ཤིང་བཏོན་ནི་ཨ་ནི་ཚུ་ག་ར་ང་བཅས་ཀྱིས་ཆ་རོགས་འབད་དགོ་ཟེར་ཨིན་ལགས། ཁྱད་པར་སྦོམ་ར་ཡོད་ལགས། ཧེ་མ་འབད་བ་ཅིན་ཆབ་གསང་མེད། དེ་ལས་བཞག་ནི་གསོལ་ཁྱིམ་མེད། ཐབ་ཚང་འདི་ཚུ་ག་ར་ང་བཅས་ཀྱིས་ཞུ་ན་ང་བཅས་ཀྱིས་ཆ་རོགས་འབད་འབད་དེ་ལས་ཕྱི་ཁ་ལས་ལས་མི་ཚུ་དེ་ལས་ང་བཅས་ཀྱིས་ཆ་རོགས་འབད་འབད་ཨ་ནི་སྦེ་བཅའ་བཅའ་སྦེ་ལགས། ཏེ་ད་ནངས་པ་འདི་ག་ར་གྲུབ་སྦེ་འབད་ཟེར་ང་བཅས་མནོ་བསམ་ག་ཡོད་ལགས། ལྷ་ཁང་པུ་ར་རྒྱབ་ཨིན་ལགས། དེ་ལས་ཁྱིམ་ཡང་ལྕགས་ཤོག་ཁྱིམ་ཅིག་ཡོད་ལགས། ཨ་ནི་འདི་ར་ཨིན་ལགས། དེ་ལས་ནཱ་འོན་ཏེ་ད་མ་ཨ་ནི་རྐྱབ་ཅི་ལགས་ཁྱིམ། ད་ཨ་ནི་རྐྱབ་དེ་ལས་ལྷ་ཁང་འདི་ཅིག་ཨིན་ལགས། ཏེ་དགོན་པ་འདི་ནང་ལུ་གློག་མེ་དང་འཐུང་ཆུ་གི་མཐུན་རྐྱེན་ལེགས་ཤོམ་སྦེ་ཡོདཔ་ཨིན་རུང་ལམ་གྱི་དཀའ་ངལ་ཡོད་མི་ལས་བརྟེན་ཏེ་ཁོང་གིས་གཞུང་ལས་རེ་བ་ཟེར་རུང་། སྤྱི་ལོ་2003ལུ་ད་བླམ་རྒྱ་མཚོ་ཁོ་ར་གིས་ལམ་འདི་ཨ་ནི་སྦེ་མར་ལས་ཏེ་ནཱ་ལྷ་ཁང་བཙུགས་ནི་དོན་ལུ་ལམ་འདི་ཨ་ནི་སྦེ་ཟེར་ཏེ་ཟེར་ཏེ་ཡོད། ཏེ་ད་བྱང་ལ་ཕར་ང་བཅས་ད་ལམ་འདི་ད་རྩ་དང་པོ་ལས་བདག་འཛིན་འབད་མ་ཚུགས་པར་ཏེ་ཆར་པ་གིས་ད་ཤེལ་ག་རི་མ་ཐེག་ཨ་ནི་སྦེ་ཏེ་དཀའ་ངལ་ཨ་ནི་སྦེ་བྱུང་། ཏེ་དགུན་འདི་རང་ནི་ཏེ་གནམ་སྐམ་འབད་ནི་འདི་གིས་ང་བཅས་ནཱ་མར་ཨ་ལུ་ཚུ་འཁྱིད་སྦེ་སྦེ་ཏེ་སེལ་སེལ་ཨ་ནི་སྦེ། ཏེ་བྱཱར་འདི་ག་རི་མ་ཐེག་སྦེ་འབད་སྒང་ལས་ཏེ་ཨ་ལུ་ཚུ་ནཱ་འབདཝ་ད་ཏེ་ང་བཅས་ནཱ་མར་འབག་སྟེ་ཨ་ནི་སྦེ་འགྱོ་མར་སྨན་ཁང་ནང་དེ་སྦེ་བསྐྱལ་ཨ་ནི་སྦེ་ཏེ་འབདཝ། ཏེ་ད་གཞུང་ལས་ད་ཨ་ནི་གི་ག་རི་ལམ་གྱི་མཐུན་རྐྱེན་ཅིག་གནང་ཚུགསཔ་ཅིག་འབད་བ་ཅིན་ཏེ་ད་སྲོག་ལན་ཅིག་ནང་ཨ་ལི་ཀ་ཏ་ཅིག་གནང་ཚུགས་པ་ཅིན་ག་ནི་བ་བཀའ་དྲིན་ཆེ་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བླམ་རྒྱ་མཚོ་གི་འགོ་འདྲེན་ཐོག་ལས་མ་ཎི་དུང་སྒྲུབ་ཉིནམ་15འབད་མི་ཅིག་ཡང་དབྱངས་པའི་སློབ་དཔོན་བགྲེསཔ་སངས་རྒྱས་རྡོ་རྗེ་མཆོག་དབུ་བཞུགས་ཐོག་ལས་འགོ་བཙུགས་ཏེ་ཡོདཔ་ལས་དེ་ནང་ལུ་མ་ཎི་བགྱང་མི་150དེ་ཅིག་འཛོམས་ཡོདཔ་ཨིན་མས། མ་ཎི་བགྱང་མ་འོང་ཧིང་ལགས། ཏེ་ཚེས་གཅིག་ཚེ་ལས་ཏེ་རང་གི་དོན་དག་འཛུགས་དགོ་པས། ཏེ་ཆེ་ནེབ་ཆུམ་ཅིག་འབག་སྦེ་འོང་ཡི་ལགས། ཉིནམ་རེ་སྟོང་ནང་ཁྲི་ཕྱེད་དང་གསུམ་ཙམ་བགྱང་དོ་ལགས། མ་ཎི་འབད་མི། དེ་ནང་སྨོན་ལམ་འདི་ག་དེ་སྦེ་ར་བཏབ་དོ། སྨོན་ལམ་འདི་ཏེ་ཚེ་ད་རེས་ནད་ཅིག་སྦེ་དུས་དུས་མ་ཏེ་འཕགས་པ་ཐུགས་རྗེ་ཆེན་པོའི་གོ་འཕང་ཐོབ་བཅུག་མནོ་བའི་སྨོན་ལམ་བཏབ་དོ་ལགས། ད་རང་སྐྱེ་བ་ལས་ཏེ་ཡ་དང་དཔེ་རུ་འགྱོ་བཅུག་ཟེར་སྨོན་ལམ་བཏབ་དོ་ལགས། ཏེ་མ་ཎི་ཉིནམ་15ཚང་སྟེ་སྦེ་མཇུག་བསྡུ་བའི་གཟའ་སྐར་ཕུན་སུམ་ཚོགས་པའི་ཉིནམ་ལུ་དབྱངས་པའི་སློབ་དཔོན་བགྲེསཔ་སངས་རྒྱས་རྡོ་རྗེ་མཆོག་དབུ་བཞུགས་ཐོག་ལས་ཁོང་མི་སེར་ཚུ་ལུ་ཕྱག་སྟོང་སྤྱན་སྟོང་གི་མཐོང་གྲོལ་འདི་མཇལ་ཁ་གནངམ་དང་གཅིག་ཁར་མཐོང་གྲོལ་གྱི་རབ་གནས་འདི་ཡང་མཛད་གནང་ཡི། ཏེ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་རིང་ཚད་ཕིཊ་37དང་རྒྱ་ཚད་ཕིཊ་75འབད་མི་འདི་ཟད་འགྲོ་ཡོངས་བསྡོམས་འབུམ་17ལྷག་ཙམ་ཅིག་བཏང་ཐོག་ལས་བཞེངས་ཡོདཔ་ཨིན་མས། ཏེ་ད་ལྟོ་འདི་ནང་གི་སོང་སོང་མ་གི་འབུམ་17དེ་ཅིག་གི་17ལྷག་ཙམ་ཅིག་གི་ཏེ་རྩིས་ནང་ལེན་ཅིག་ཡར་སོང་། ཏེ་འདི་ནང་ལས་ད་ང་རའི་ཁ་ཐུག་ལས་ཀྱི་འབུམ་13དེ་ཅིག་ང་རའི་ཁ་ཐུག་ལས་བཏང་ཡི། ཏེ་འབདཝ་ད་ཏེ་འབུམ་གཉིས་གསུམ་ཅིག་འབད་མི་ཅིག་ཏེ་ཤེས་མི་ཚུ་གིས་ག་གིས་ཏེ་ཡོད་པ་ཡར་མེད་པ་མར་སྦེ་ག་ཡང་རབ་རུབ་བཏང་སྟེ་ཏེ་བྱིན་བྱིན་དོ་ང་ལུ། འདི་འབད་ནི་འདི་གིས་རང་གཅིག་གིས་སྦེ་ཏེ་ད་མཐོང་གྲོལ་འདི་གྲུབ་པའི་ཟེར་རྩ་ལས་ཞུ་ནི་མེད། ག་ཡང་ར་ང་བཅས་ར་རྒྱབ་སྐྱོར་མེད་པ་ཅིན་ང་བཅས་ཀྱིས་འབད་མི་ཚུགས་པས། ཏེ་རྒྱབ་སྐྱོར་འདི་ཡོདཔ་ལུ་བརྟེན་ཏེ་ག་ཡོད་པ་གིས་ལ་ལུ་གིས་ཏི་རུ་སྟོང་ཕྲག་50་60བྱིན། ལ་ལུ་གིས་འབུམ་སྦེ་བྱིན་མི་ཐོནམ་མས། ལ་ལུ་གིས་རྔམ་ཁྲུམ་སྦེ་བྱིན་མི་ཐོནམ་མས། ཨ་ནི་འབད་ནི་འདི་གིས་མཐོང་གྲོལ་འདི་བཞེངས་ཚུགས་མི་གི་མི་གིས་བཞེངས་ཚུགས་མི་གི་ད་རེས་ནཱ་མཇལ་ཁ་ཕུལ་ཚུགས་མི་འདི་ར་ཏེ་རྩ་བ་ར་མི་སེར་ཚུ་ཁ་ཐུག་ལས་རྒྱབ་སྐྱོར་རུབ་ནི་འདི་གིས་ཏེ་ཨ་ནི་ལས་བརྟེན་ཏེ་ང་རྐྱངམ་གཅིག་གིས་ཏེ་མཐོང་གྲོལ་འདི་གྲུབ་སྟེ་རྩ་ལས་ར་བཞེངས་མི་ཚུགས་པས་ཟེར་ཞུ་ནི། ཏེ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་ཡང་། ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་འཕགས་པ་སྤྱན་རས་གཟིགས་འདི་གིས་ང་བཅས་ཀྱི་རིགས་དྲུག་གི་གནས་ནང་ལུ་སེམས་ཅན་འདི་ཚུ་འཁོར་བ་ལས་སྒྲོལ་ནི་གི་ཐབས་ག་དེ་སྦེ་མཛད་རུང་ཁོ་ར་གཅིག་གིས་གནམ་མ་མཐོངམ་ཏེ་དེ་ལས་ཕྱག་སྟོང་ཅིག་སྤྲུལ། ཕྱག་སྟོང་འདི་ལས་འཁོར་ལོས་སྒྱུར་བའི་རྒྱལ་པོ་སྟོང་། སྤྱན་སྟོང་ཅིག་སྤྲུལ། སྤྱན་སྟོང་འདི་གིས་བསྐལ་པ་སྟོང་གི་སངས་རྒྱས་སྤྲུལ་ཏེ་གིས་ཏེ་ཨ་ནི་སྦེ་འགྲོ་དོན་མཛད་མཛདཔ་འབད་ནི་འདི་གིས་སྤྱིར་བཏང་དང་མ་འདྲ་བར་ཕྱག་སྟོང་སྤྱན་སྟོང་ཡོད་མི་འདི་ཨ་ནི། ཁོ་གི་ཕྱག་སྟོང་ལས་འཁོར་ལོས་སྒྱུར་བའི་རྒྱལ་པོ་སྟོང་འདི་གིས་སེམས་ཅན་འཁོར་བ་ལས་འདྲེན། སྤྱན་སྟོང་ལས་སངས་རྒྱས་སྟོང་སྤྲུལ་ཏེ་ཏེ་སེམས་ཅན་འཁོར་བ་ལས་སྒྲོལ་བའི་ཐབས་ཨ་ནི་སྦེ་མཛད་མཛདཔ་འབད་ནི་འདི་གིས་ཏེ་སྤྱིར་བཏང་གཞན་དང་མ་འདྲ་བར་ཁོ་ལུ་ཕྱག་སྟོང་སྤྱན་སྟོང་ཟེར་ཞུ་དགོ་མི་འདི་ཨ་ནི། ཏེ་དགོན་པ་འདི་ནང་ལུ་སྤྱན་རས་གཟིགས་ཕྱག་སྟོང་སྤྱན་སྟོང་གི་མཐོང་གྲོལ་བཞེངས་དགོ་པའི་དམིགས་ཡུལ་གཙོ་བོ་འདི་ར། ད་ནཱ་ཁུ་བྱུག་ལ་མཐོང་གྲོལ་བཞེངས་དགོ་མི་དམིགས་ཡུལ་གཙོ་བོ་འདི་ར་ཏེ་བླམ་རྒྱ་མཚོ་གིས་ང་ལུ་ཐེངས་གཅིག་དང་གཉིས་གསུམ་དང་བཞི་གིས་མ་ཚད་པར་ཏེ་ད་འཕགས་པ་སྤྱན་རས་གཟིགས་འདི་ཁོ་ནཱ་ལྷ་ཁང་འདི་གྲུབ་ཞིནམ་ལས་ཏེ་ཁོ་གིས་འབད་ར་མི་ཚུགས་པས། ང་ལུ་བཞེངས་གནང་ཟེར། ཏེ་ཁོ་ང་ལུ་ལོག་ཤེས་གསུམ་ལས་བརྟེན་ཏེ་ང་ལུ་རྒྱུ་དང་དཔུང་མེད་དེ་འབད་ཟེར་རུང་ཏེ་ད་ང་གིས་འདི་གི་ཏེ་རྩ་འགེངས་ཏེ་འགོ་འདྲེན་འཐབ་དགོ་མི་འདི་ར་ཏེ་ང་བཅས་འབྲུག་རྒྱལ་ཁབ་འདི་ནང་པའི་ཆོས་ལྡན་རྒྱལ་ཁབ་ཨིནམ་མ་ཚད་འཕགས་པ་སྤྱན་རས་གཟིགས་ཀྱི་ཞིང་བཀོད་ང་བཅས་ར་རང་བཞིན་ཁ་ས་པ་ཎི་ལས་མར་རྒྱལ་སྲས་21ལས་རང་བཞིན་ཁ་ས་པ་ཎི་21འཁྲུངས། འདི་གི་བརྒྱུད་པ་ང་བཅས་ད་ལྟོ་ནཱ་ལས་ཞབས་དྲུང་ངག་དབང་རྣམ་རྒྱལ་དུས་སྟོན་ནང་གི་ཡང་མར་རིམ་པ་བཞིན་དུ་སྦེ་བྱོནམ་ལས་བརྟེན་ཏེ་སྦེ་ང་བཅས་ནཱ་འབྲུག་རྒྱལ་ཁབ་ནང་ནང་རྟེན་འདི་ཏེ་འཕགས་པ་སྤྱན་རས་གཟིགས་རང་བཞིན་ཁ་ས་པ་ཎི་འབད་དེ་འབད། ཨ་ནི་འབད་ནི་ཞིང་བཀོད་འདི་ང་བཅས་འབྲུག་རྒྱལ་ཁབ་འདི་འཕགས་པ་སྤྱན་རས་གཟིགས་ཞིང་བཀོད་འབད་ནི་འདི་གིས་ར་ཏེ་ད་ཁོ་གི་ལུ་རྒྱབ་སྐྱོར་དང་འབྲེལ་བའི་ང་གིས་ཕན་མེད་མནོ་སྟེ་སྦེ་ཏེ་རྩ་འགེངས་ཨ་ནེམ་ཅིག་ཕྱག་ཞུ་ཡི་ཟེར་ཞུ་ནི། ཁོང་ས་གནས་ཁག་གི་མི་སེར་ཚུ་ཡང་ལྷ་ཁང་གསར་སྒྲུབ་ཀྱི་རབ་གནས་དང་མཐོང་གྲོལ་མཇལ་ནི་དེ་ལས་སྐྱབས་རྗེ་རྗེ་མཁན་མཆོག་ལས་དབང་ཞུ་ནི་གི་དོན་ལས་ཁུ་བྱུག་ལ་དགོན་པ་ལུ་འཛོམས་ཡོདཔ་ཨིན་མས། དེ་ཚེ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་ལྷ་ཁང་གསར་སྒྲུབ་ཀྱི་རབ་གནས་མཛད་ནི་གི་དོན་ལས་ཆིབས་གྲལ་གྱི་ཐོག་ལས་དགོན་པ་ལུ་གདན་འདྲེན་ཞུ་ཡི། དེ་ལས་རིམ་པ་བཞིན་དུ་བཞུགས་གྲལ་ཕུན་སུམ་ཚོགས་པའི་ལས་རིམ་ཚུ་མཇུག་བསྡུ་ཞིནམ་ལས་ལྷ་ཁང་ནང་ལུ་སྦེ་གསུང་ཆོས་ཚུ་གནངམ་དང་གཅིག་ཁར་སྟ་གོན་དང་ཞིང་གཤེགས་པདྨའི་འཆམ་ཚུ་ཡང་གནང་ཡི། དེ་གི་སྐབས་ལྷ་ཁང་གི་ཕྱི་ཁར་ཡོད་མི་མི་སེར་ཚུ་སྤྲོ་བ་འབྱུང་བཅུག་ནི་གི་དོན་ལས་ཁོང་ཞབས་བྲོ་རྐྱབ་མི་ཚུ་གིས་གླུ་གར་གྱི་མཆོད་པ་གཅིག་ཤུལ་གཉིས་ཤུལ་སྦེ་རྐྱབ་སྟེ་སྤྲོ་བ་འབྱུང་བཅུག་ནུག། ཏེ་དེ་ཚེ་ལྷ་ཁང་གི་རབ་གནས་མཛད་པའི་སྐབས་ཡང་མཐོང་གྲོལ་འདི་ཁོང་དད་ཅན་གྱི་མི་སེར་ཚུ་ལུ་མཇལ་ཁ་གནང་ཡི། ཏེ་སྐྱབས་རྗེ་མཆོག་གིས་ལྷ་ཁང་ནང་ལུ་གསུང་ཆོས་གནང་ཞིནམ་ལས་ ཁང་དང་མཐོང་གྲོལ་གྱི་བཀྲ་ཤིས་མངའ་གསོལ་གྱི་སྐོར་ར་རྐྱབ་གནང་ཡི། ཏེ་ང་བཅས་ར་ལྷ་ཁང་དང་མཐོང་གྲོལ་དེ་ལས་ཁྱིམ་འདི་ཚུ་ག་ཅི་ར་འབད་རུང་ཚར་གཅིག་གསརཔ་བཞེངས་ཞིནམ་ལས་འདི་ལུ་གཟའ་སྐར་ཕུན་སུམ་ཚོགས་པའི་ཉིནམ་དང་འབྲེལ་ཏེ་རབ་གནས་མཛད་དགོ་པའི་དོན་དག་འདི་ཡང་། རབ་གནས་འབད་དགོ་པའི་དོན་དག་འདི་ང་བཅས་ཀྱིས་ད་རེས་ནངས་པ་ང་བཅས་ར་ཚུ་གི་བློ་བཟོ་གིས་བཟོ་ནི་མ་ཚད་བཀའ་བརྒྱུད་གོང་མ་ཚུ་གིས་གསུངས་གསུངསམ་མེན་པར་ཞིན་ན་སངས་རྒྱས་ཚུ་ཁོང་ར་གིས་ར་རྟེན་ཆེ་ཆེ་ཆུང་ཆུང་ག་དེམ་ཅིག་ར་མཛད་དེ་འབད་ས་ཅི་རུང་ཏེ་རབ་གནས་ཅིག་མ་འབད་བ་ཅིན་ཏེ་རྟེན་འདི་ཡང་ད་ལྟོ་རྐྱབ་ནི་གི་གནས་སྦེ་འགྱོ་མི་བཏུབ། རབ་གནས་ཅིག་མ་འབད་ཚུན་ཚོད་ནང་འཁོད་ལུ་དེ་ནང་ལུ་ཏེ་རྟེན་ག་ཅི་ར་འབད་རུང་དེ་ནང་ལུ་འདྲེ་སྲིན་དང་འབྱུང་པོ་འདི་ཚུ་ཞུགས་ཏེ་གིས་ཏེ་དེ་ལུ་ཕྱག་འཚལ་མཆོད་པ་ཕུལ་འབད་བ་ཅིན་དེ་ནང་བདུད་ཀྱིས་བྱིན་གྱིས་བརླབ་ནི་མ་གཏོགས་སངས་རྒྱས་ཀྱིས་བྱིན་གྱིས་མི་བརླབ་པར་འབད་ནི་མེད་གི། ཏེ་ཨ་ནི་རྟེན་འདི་བཞེངས་ཚརཝ་ཅིག་ར་ཨིན་ཅི་མིན་ཅི་རབ་གནས་འདི་མཛད་དགོ་པས། སངས་རྒྱས་ཁོ་ར་གིས་རབ་གནས་ཀྱི་རྒྱུད་ར་གསུངས་ཏེ་ཡོད་པས། ཏེ་ད་རེས་ནངས་པ་ང་བཅས་ར་གིས་ཨ་ནི་ལས་ཚུར་བཏོན་ཏེ་གིས་ཏེ་འབད་ཐངས་བཅའ་ཐངས་འདི་ཚུ་ཏེ་བཅའ་སྒྲིག་རྐྱབ་ནི་ཆོ་ག་བཏང་ནི་འབད་ཐངས་བཅའ་ཐངས་ག་ཅི་ར་འབད་རུང་ཨ་ནི་ལས་བཏོན་ནི་བཟོ་བཟོཝ་ཨིན་ཟེར་ཞུ་ནི། ཏེ་བཀྲ་ཤིས་མངའ་གསོལ་གྱི་སྐོར་ར་རྐྱབ་ཞིནམ་ལས་ཁོང་འགོ་འདྲེན་འཐབ་མི་ཚུ་གིས་དེ་ནང་ལུ་འཛོམས་མི་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་ཉི་མའི་ལྟོ་ཡང་བྱིན་ནུག། དེ་ཚེ་རབ་གནས་རྟེན་འབྲེལ་གྱི་སྐབས་ལུ་ཁོང་འགོ་འདྲེན་འཐབ་མི་ཚུ་གི་ཁ་ཐུག་ལས་མཐོང་གྲོལ་བཞེས་མི་ཚུ་ལུ་མཐོང་གྲོལ་འདི་ལེགས་ཤོམ་སྦེ་བཞེངས་གྲུབ་འབད་ཚུགས་མི་དེ་ལུ་བཀའ་དྲིན་དགའ་ཚོར་དང་གསོལ་རས་ཚུ་ཡང་སྐྱབས་རྗེ་མཆོག་གིས་ཕྱག་ལེན་གནང་ཡི། དེ་ལས་ཁོང་མི་སེར་བརྒྱ་ཕྲག་ལས་བཅད་མི་ཚུ་ལུ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་དབང་ཡང་གནང་ཡོདཔ་ཨིན་མས། ཏེ་ཁོང་རབ་གནས་ཀྱི་རྟེན་འབྲེལ་འདི་ནང་ལུ་འོང་མི་མི་སེར་ཚུ་ཡང་མཐོང་གྲོལ་མཇལ་དབང་ཞུ་སྦེ་སེམས་ཁ་ལུ་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། སེམས་དགའ་ཡི་ལགས། ད་ང་བཅས་ར་ང་བཅས་ཀྱི་ཨ་ནི་སྦེ་ཏེ་མཇལ་དབང་ཞུ་མཐོང་གྲོལ་མཇལ་བླམ་མཇལ་དབང་ཞུ་སྦེ་སྦེ་ཏེ་འོང་མི་ལགས། ནཱ་མཐོང་གྲོལ་མཇལ་ཨ་ནི་སྦེ་ནཱ་གནམ་མེད་ས་མེད་སྤྲོ་ཏོག་ཏོ་འདུག་ལགས། ནཱ་སྔོན་མ་ལས་ནཱ་ལྷོད་མ་ལྷོད་ལགས། ཨ་ནི་ནཱ་ལྷོད་ད་དང་པ་སྦེ་ལྷོད། དེ་ལས་ཏེ་ནཱ་མཐོང་གྲོལ་གསརཔ་ནཱ་ལྷ་ཁང་གསརཔ་སྦེ་ཏེ་གནམ་མེད་ས་མེད་སྤྲོ་ཆེ་ཏོག་ཏོ་འདུག་ལགས། ད་རུང་ང་བཅས་སེམས་ཁ་ལུ་གནམ་མེད་ས་མེད་སེམས་དགའ་ཡི་ལགས། ད་རུང་ནཱ་བླམ་དང་སློབ་དཔོན་ཆ་ཁྱབ་ཀྱིས་གནམ་མེད་ས་མེད་ནཱ་ལུ་མཐོང་གྲོལ་མཇལ་ཁ་གནང་། མི་སེར་ག་ར་ནཱ་ལུ་བཀུག་སྟེ་རྗེ་བཙུན་དབང་གནང་སྦེ་ཏེ་མཐོང་གྲོལ་ནི་བཅོམ་མི་ཉིནམ་ལས་ཏེ་རྒྱལ་ཁབ་ནང་ལུ་ཏེ་དམག་འཁྲུག་མུ་གེ་ཨ་ནི་ཚུ་ག་ར་ཞི་ནི་གི་རྟེན་འབྲེལ་ཅིག་བཟང་བཅུག་ཟེར་ནི་གི་སྨོན་ལམ་བཏབ་དོ་ང་བཅས་ལགས། ཏེ་མཐོང་གྲོལ་འདི་ལོ་ཨ་རྟག་ར་རང་ཟླ་དང་པའི་ནང་ལུ་མ་ཎི་དུང་སྒྲུབ་དང་འཁྲིལ་ཏེ་ཁོང་མི་སེར་ཚུ་ལུ་ཚར་རེ་མཇལ་ཁ་གནང་ནིའི་འཆར་གཞི་ཚུ་ཡོདཔ་ཨིན་མས། ཏེ་དབང་འདུས་ཕོ་བྲང་རྫོང་ཁག་ན་ཧིང་རྒེད་འོག་གི་མི་སེར་ཚུ་ཡང་ཁོང་རའི་གཡུས་སྒོ་འདི་ནང་ལུ་ཡོད་པའི་ཁུ་བྱུག་ལ་དགོན་པ་འདི་གསརཔ་བཞེངས་གནངམ་མ་ཚད། འདི་ནང་ལུ་ཕྱག་སྟོང་སྤྱན་སྟོང་གི་མཐོང་གྲོལ་ཅིག་ཡང་བཞེངས་ཡོད་མི་ལུ་བཀའ་དྲིན་དགའ་ཚོར་ཡོདཔ་མ་ཚད་སེམས་ལུ་དགའ་བ་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཁུ་བྱུག་ལའི་ལྷ་ཁང་འདི་ཏེ་གྲུབ། ད་རིས་ལས་ཏེ་གྲུབ་མ་ཚད་ཅིག་པོ་ད་ང་བཅས་ར་ཏེ་སྦྱིན་བདག་དད་ཅན་ཚུ་གིས་མཐོང་གྲོལ་འདི་ཚུ་མ་ཏོག་ཏོ་སྦེ་ཏེ་རྒྱས་ཤིང་རྒྱསཔ་སྦེ་ང་བཅས་ར་ཏེ་སྤྱན་རས་གཟིགས་ཀྱི་ལྷ་ཚོགས་ཚུ་ཏེ་ང་བཅས་ར་བསྙེན་གནས་གསུམ་ཟེར་བའི་གཙོ་བོ་ར་དེ་ཨིན་མས། ཨ་ནི་ཚུ་གི་ལྷ་ཚོགས་ཚུ་རྒྱས་ཤིང་རྒྱསཔ་སྦེ་མ་ཏོག་ཏོ་སྦེ་ཏེ་མཛེས་ཤིང་མཛེས་པ་སྦེ་ཏེ་གྲུབ་གནང་ཚུགས་མི་འདི་ལུ་ང་བཅས་གནམ་མེད་ས་མེད་ཏེ་རྗེས་སུ་ཡི་རང་ང་ར་དང་བཅས་པའི་ང་རའི་གི་མི་སེར་དགེ་བ་ཡར་རྒྱས་ཀྱི་ཏེ་ཚོགས་སྡེ་གི་འཐུས་མི་ག་ར་གི་ཁ་ཐུག་ལས་ནཱ་ལུ་ཏེ་བླམ་གི་ཆ་རོགས་སྦེ་མཛད་གནང་མི་གི་སྦྱིན་བདག་ཡོངས་ལུ་ཡང་ཏེ་ང་ར་དང་ང་རའི་གི་མི་སེར་གྱི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད། ད་ནཱ་བླམ་རྒྱ་མཚོ་ཁོ་རའི་ཁ་ཐུག་ལས་གནམ་མེད་ས་མེད་གཟིགས་རོགས་སྦོམ་སྦེ་གནང་སྟེ་སྦེ་ད་ནཱ་གི་ལྷ་ཁང་འདི་གནམ་མེད་ས་མེད་ལྷ་ཡི་ཁང་བཟང་བཟུམ་སྦེ་གནམ་གྱི་ལྷ་ཡི་ཁང་བཟང་བཟུམ་སྦེ་གྲུབ་གནང་མི་ཁར་ལུ་ད་རིས་བཀྲ་ཤིས་རབ་གནས་ཀྱི་མཛད་སྒོ་ནང་ལུ་ཡང་ཏེ་སྐྱབས་རྗེ་རྗེ་མཁན་ཁོ་ར་བྱོན་སྦེ་འབད་ནི་འདི་གིས་གནམ་མེད་ས་མེད་ང་བཅས་ར་ཏེ་གནམ་མེད་ས་མེད་སྐལ་བ་དང་ལྡན་ནུག་ཟེར་ཞུ་ནི་ལགས། དེའི་ཁར་ལུ་མི་སེར་འདི་ཚུ་གནམ་མེད་ས་མེད་སྤྲོ་བ་སྐྱེས་ཏེ་སྦེ་ཏེ་མི་སེར་ཡོདཔ་ཅིག་སྟོང་ཕྲག་ཀ་ཀ་ཅིག་ནཱ་ནི་སྦེ་འཛོམས་ཏེ་འདུག། ཏེ་དེ་ང་བཅས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ནཱ་ལས་ཕར་འབད་དེ་འབད་ཞུ་རུང་ད་ཇི་སྲིད་འཁོར་བ་མ་སྟོངས་ཀྱི་བར་ལུ་ད་དགོན་སྡེ་འདི་ཨ་ནི་སྦེ་ར་མཛེས་ཆ་དང་ལྡན་ཏོག་ཏོ་སྦེ་ར་གནས་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་འབད་རུང་དེ་བཟུམ་གྱི་དགེ་བའི་ལཱ་འབད་བ་ཅིན་སངས་རྒྱས་ཀྱི་བསྟན་པ་འདི་མི་ཉམས་གོང་འཕེལ་བཏང་ནི་ལུ་ཕན་ཐོགས་སྦོམ་ཡོདཔ་མ་ཚད་རང་གི་ཚེ་འདི་ཕྱི་གཉིས་ཀའི་ལམ་བཟང་ཚུགསཔ་དང་འགྲོ་བ་སེམས་ཅན་ག་ར་གི་དོན་སྒྲུབ་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ན་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ན་བུ་གི་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ན་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གིས་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་རྒྱས་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། འདི་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་སྐྱེད་གཞི་རེ་ལུ་དངུལ་ཀྲམ་50གི་ཁེ་ཐི་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་སྐྱེད་གཞི་རེ་ལུ་དངུལ་ཀྲམ་100སྦེ་ན་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ན་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ན་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་དོ་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ན་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། འདི་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་གཟུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་བི་ཨར་ཨེཕ་སིས་ཊམ་དང་བི་ཨེཆ་ཨེཕ་མོ་ཊོ་རོ་ལ་རི་པི་ཊར་ཨི་ཀུའིབ་མེནཊ་དེ་ལས་ཊུ་ཊི་ཨར་ཨེ་སི་སིས་ཊམ་ཚུ་བཀྲམ་སྤེལ་དང་ཚུགས་འབྲས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10་པའི་སྤྱི་ཚེས་10་གྱི་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱིས་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས། ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. ལགས་སོ། སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁ་ལུ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་ལྟ་བཤལཔ་ལོག་སྟེ་འོང་ནི་འགོ་བཙུགས་པའི་གི་ཤུལ་ལུ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་ས་ཡ་21་ལྷགཔ་ཅིག་བསྡུ་ནུག། བལ་པོ་ལུ་བད་ཀན་ལོ་19་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་དང་བང་ལ་དེཤ་གི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབདཝ་ད་ལུ་བར་མཚམས་མ་ལེན་པའི་ཧེ་མ་སྡེ་ཚན་གཉིས་ཆ་ར་གིས་གོལ་གཉིས་གཉིས་བཙུགས་ཏེ་ཡོདཔ་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ནད་ཡམས་ཀྱི་ཤུལ་ལས་ལྟ་བཤལཔ་ལོག་སྟེ་འོང་ནི་འགོ་བཙུགས་མི་དང་བསྟུན་ཏེ་གིས་སྦེ་ད་རེས་འབདཝ་ད་ལོ་གཅིག་ཀྲིག་ཀྲི་ལང་ཡོདཔ་ཨིན། ཏེ་ལྟ་བཤལ་ལས་ཁུངས་དང་འཁྲིལ་བ་ཅིན་ལོ་གཅིག་གི་ནང་འཁོད་ལུ་རྒྱལ་ཁབ་ནང་ལྟ་བཤལཔ་830,000་ལྷགཔ་ཅིག་ལྷོད་དེ་ཡོདཔ་ཨིན་མས། ཏེ་དེ་བཟུམ་སྦེ་ལོ་གཅིག་གི་ནང་འཁོད་ལུ་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་ས་ཡ་21་ལྷགཔ་ཅིག་ཡང་བསྡུ་ནུག། ལྟ་བཤལ་ལས་ཁུངས་དང་འཁྲིལ་བ་ཅིན་ཌོ་ལར་སྤྲོད་དེ་འོང་མི་ལྟ་བཤལཔ་26,000་མ་ལངམ་ཅིག་ལྷོད་དེ་ཡོདཔ་ཨིན་མས། དེ་ནང་ལས་ལྟ་བཤལཔ་10,000་ལྷགཔ་ཅིག་འདི་ཧེ་མ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་65་རེ་སྤྲོད་དེ་ལྷོད་ཡོདཔ་ད་ལྟ་བཤལཔ་15,000་ལྷགཔ་ཅིག་ཡུ་ཨེསི་ཌོ་ལར་200་རེ་སྤྲོད་དེ་འོང་ནུག། དེ་ལུ་བརྟེན་གཞུང་གིས་ཡུ་ཨེསི་ཌོ་ལར་ས་ཡ་1་ལྷགཔ་ཅིག་འབྲུག་ལུ་འོང་ནི་གི་དོན་ལུ་བཅོས་ཐམ་གྱི་འཐུས་དང་ ཡུ་ཨེསི་ཌོ་ལར་ས་ཡ་17ལྷགཔ་ཅིག་ཡུན་བརྟན་གོང་འཕེལ་གྱི་འཐུས་སྦེ་བསྡུ་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་ལྟ་བཤལཔ་སྟོང་ཕྲག་58མ་ལངམ་ཅིག་འོང་སྟེ་ཡོདཔ་སྦེ་ཨིནམ་ད་ཁོང་རྒྱ་གར་གྱི་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཉིནམ་རེ་ནང་རུ་པི་1200འབདཝ་ད་བསྡོམས་ཀྱིས་རུ་པི་ས་ཡ་300མ་ལངམ་ཅིག་གི་རྩིས་བསྡུ་ཡོདཔ་ཨིན་མས། ཏེ་འབྲུག་ལུ་འོང་མི་ལྟ་བཤལཔ་མང་ཤོས་ཅིག་ར་རྒྱ་གར་དང་རྒྱ་ནག་ཨ་མེ་རི་ཀ་དང་མ་ལེ་ཤི་ཡ་བི་རི་ཊེན་དང་སིང་ག་པོར་ཝི་ཡེཊ་ནམ་དང་འཇར་མ་ནི་དེ་ལས་ཨོསི་ཊྲེ་ལི་ཡ་དང་ཧྥ་རན་སི་རྒྱལ་ཁབ་ཚུ་ནང་ལས་ཨིན་མས། དེ་བཟུམ་སྦེ་དུས་ཅི་ད་ལྟོ་ཚུན་ཚོད་ར་རྒྱལ་ཁབ་ནང་ལྟ་བཤལཔ་སྟོང་ཕྲག་63མ་ལངམ་ཅིག་ལྷོད་དེ་ཡོདཔ་ད་དེ་ཡང་ལྟ་བཤལ་ལས་ཁུངས་ཀྱིས་སླབ་མི་ནང་དུས་ཅི་ལོ་གཅིག་གི་ནང་ལུ་ལྟ་བཤལཔ་སྟོང་ཕྲག་95འོང་ནི་སྦེ་དམིགས་གཏད་བསྐྱེད་མི་འདི་དང་འཁྲིལ་ཏེ་ཨིནམ་སྦེ་བཤད་ཅི། ད་རུང་ལས་ཁུངས་ཀྱིས་སྤྱི་ལོ་2019དང་ཕྱདཔ་ད་ཡུན་བརྟན་གོང་འཕེལ་གྱི་འཐུས་འདི་མཐོ་སུ་སྦེ་ཐོབ་ནི་གི་དོན་ལུ་ལྟ་བཤལཔ་ལུ་བརྟེན་པའི་འོང་འབབ་འདི་ལེགས་ཤོམ་སྦེ་ཐོབ་དོ་ཟེར་ཨིན་མས། སྤྱི་ལོ་2019ལུ་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་ས་ཡ་23ལྷགཔ་ཅིག་ལས་བརྒལ་ཐོབ་མ་ཚུགསཔ་ཨིན་མས། ཏེ་ལྟ་བཤལ་ལས་ཁུངས་ཀྱིས་རྒྱལ་ཁབ་ནང་རིན་ཐང་ཆེ་བའི་ལྟ་བཤལཔ་གི་དམིགས་དོན་འདི་སྒྲུབ་ནི་གི་དོན་ལུ་ལྟ་བཤལ་ལས་སྡེ་ཚུ་གི་སྲིད་བྱུས་གསརཔ་དང་གཞན་མི་ཐབས་ལམ་ལེ་ཤ་ཅིག་ར་འགོ་བཙུགས་ཡི་ཟེར་བཤད་ཅི། དེ་དང་གཅིག་ཁར་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ཡང་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་འབད་ནི་གི་དོན་ལུ་སྲིད་བྱུས་ཚུ་ལག་ལེན་འཐབ་ནི་འགོ་བཙུགས་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཏེ་གིས་སྦེ་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་གྱི་རྩ་བ་ལུ་ཉིནམ་བཞི་གི་རིང་ལུ་རྫོང་ཁག་བདུན་ནང་ལས་ནང་འཁོད་ཀྱི་ཐོན་སྐྱེད་དང་འབྲུག་པའི་རང་ལུགས་ཀྱི་བཞེས་སྒོའི་རིགས་ཚུ་འགྲེམས་སྟོན་འབད་ནི་འགོ་བཙུགས་ནུག། ད་རུང་འགྲེམས་སྟོན་ལས་རིམ་འདི་མི་དབང་རྒྱལ་སྲསམོ་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནིའི་དོན་ལུ་ཨིན་མས། ཏེ་འགྲེམས་སྟོན་འདི་ཡང་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་འབྲུག་ཨམ་སྲུའི་ཚོང་ལས་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གི་འོག་གི་བཟོ་གྲྭ་ལས་ཁུངས་དང་འཁྲིལ་བ་ཅིན་ཚེས་10འགྲེམས་སྟོན་ལས་རིམ་འདི་ནང་ལུ་བཟོ་གྲྭ་དང་བཟོ་གྲྭ་ཆུང་བ་ཚོང་པ་དང་ཞི་བའི་མི་སྡེ་ལས་ཚོགས་དེ་ལས་ཚོགས་པ་དང་གྲོང་གསེབ་ཨམ་སྲུའི་ངོ་ཚབ་ཚུ་གིས་གྲལ་ཁར་གཏོགས་ཡི་ཟེར་ཨིན་པས། ད་རུང་ལྷན་ཁག་དང་འཁྲིལ་བ་ཅིན་འགྲེམས་སྟོན་འདི་གིས་སྦེ་ན་གཞོན་དང་ཨམ་སྲུ་ཚུ་ལུ་རྒྱབ་སྐྱོར་འབད་དེ་ནང་འཁོད་ཀྱི་ཐོན་སྐྱེད་ཡར་དྲག་གཏང་ནི་གི་དོན་ལུ་ཨིན་པས། Potential customers don't know these kind of products are available. On other hand, there's this, you know, the ཚོང་ཉོ་མི་ཚུ་གིས་ཡང་ཐོན་སྐྱེད་འདི་ཚུ་ཐོབ་ཨིནམ་མ་ཤེས་པས། འདི་དང་གཅིག་ཁར་ཐོན་སྐྱེད་བཟོ་མི་ཚུ་གིས་ཡང་ཚོང་འབྲེལ་འཐབ་མ་ཚུགས་པར་འདུག། ཨིན་རུང་འགྲེམས་སྟོན་ལས་རིམ་འདི་གིས་སྦེ་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་བར་ན་ཚོང་འབྲེལ་འཐབ་ཚུགས་ནི་ཨིནམ་མ་ཚད་གཅིག་གིས་གཅིག་ལུ་འབྲེལ་བ་འཐབ་ནི་ལུ་ཡང་ལྷན་ཐབས་འབད་ཚུགས། And the sellers, but also among themselves. ཏེ་ག་ར་གིས་ཏེ་ད་ནཱ་གི་ང་བཅས་ཀྱི་ཕར་གཡུས་ཁ་གི་ཚུ་གི་བཞེས་སྒོ་ཟེར་གནམ་མེད་ས་མེད་ཞིམ་མས་ཟེར་ག་ར་དེ་སྦེ་གསུངས་དེས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ཀྱི་གཡུས་ཁ་གི་ཚུ་གིས་ཏེ་ད་ཁོང་གི་ཚོང་གི་ལམ་ཅིག་ག་དེ་སྦེ་བཟོ་ཚུགས་ག་མནོ་སྟེ་ལགས། ཏེ་ང་བཅས་ད་རེས་རྩ་འགེངས་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་པྲོ་ཇེཀཊ་ང་བཅས་ཀྱི་ཨ་ནི་ཤའིན་པྲོ་ཇེཀཊ་ཟེར་མི་ཅིག་ཡོད་པས། ཏེ་ཨ་ནི་ཤའིན་པྲོ་ཇེཀཊ་གི་འགོ་འདྲེན་འབད་དེ་ཁོང་གིས་འབད་དེ་རྒྱབ་སྐྱོར་ཁོང་གིས་མཛད་སྦེ་སྦེ། དེ་དང་གཅིག་ཁར་རྫོང་ཁག་བདུན་གྱི་ནང་ལས་ཚོང་པ་ཚུ་གིས་ཁོང་རའི་ཕ་མེས་སྐབས་ཀྱི་བཞེས་སྒོ་ཚུ་འགྲེམས་སྟོན་འབད་ནུག། དེ་ནང་ལུ་བཀྲ་ཤིས་སྒང་མེ་རག་རྒེད་འོག་ནང་ལས་ཡང་མི་ལྔ་འབད་མི་སྡེ་ཚན་ཅིག་ཡོདཔ་ཨིན་པས། ད་ང་བཅས་བཞེས་སྒོ་འདི་ད་ང་བཅས་ས་ཟུར་ཁར་འབད་ནི་འདི་གིས་ག་ཏེ་སྟོན་ནི་མེད། ཏེ་ག་ཏེ་ཨ་ནི་སྦེ་ཕར་ཚུར་བཙོང་ནི་མེད་མི་འདི་གིས་ཏེ་ད་རེས་ནཱ་འོང་སྟེ་ཨ་ནི་བཟུམ་སྦེ་སྟོན་མི་རམ་འདི་ཚུ་གོ་སྐབས་ནང་ང་བཅས་ཀྱིས་སྟོན་སྦེ་འབད་བ་ཅིན་ཨ་ནི་སྦེ་ལྟཝ་ད་ནངས་པ་གནངས་ཚེ་ང་བཅས་བཙོང་ནི་གི་གོ་སྐབས་ལེགས་ཤོམ་ཅིག་ཨིན་མས་ཟེར་ཞུ་དོ་ལགས། ལྷན་ཁག་དང་འཁྲིལ་བ་ཅིན་སུའུ་ཅི་ཨེ་ཤི་ཡ་ལས་རིམ་ནང་ཡུ་རོབ་སྤྱི་བསྡོམས་ཚོགས་པ་གིས་རྒྱབ་སྐྱོར་འབད་མི་འགྲེམས་སྟོན་ལས་རིམ་ནང་ཚོང་པ་35གིས་གྲལ་ཁར་གཏོགས་ཡི་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། གཞལམ་སྒང་ཁྲོམ་ཁ་ལུ་ཨེ་རོ་བིག་ཟེར་མཉེན་ཆས་དང་གཅིག་ཁར་ལུ་ལུས་སྦྱོང་འབད་ནི་གི་ལས་རིམ་འདི་ལོག་སྟེ་ར་འགོ་བཙུགས་ནུག། ཏེ་དེ་གིས་སྦེ་ས་གནས་དེ་ནང་སྡོད་མི་ཚུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲི་སྦེ་བཞག་ནི་ནང་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དེ་འདུག། ནད་ཡམས་དེ་མ་ཐོན་པའི་གི་ཧེ་མ་ཁྲོམ་སྡེའི་ས་གོ་དེ་ནང་ལུ་ལུས་སྦྱོང་གི་ལས་རིམ་དེ་བདུན་ཕྲག་རེ་ནང་ལུ་ཚར་རེ་འགོ་འདྲེན་འཐབ་སྟེ་ཡོད་རུང་ནད་ཡམས་དེ་ཐོན་པའི་གི་ཤུལ་ལུ་ནད་ཡམས་ཀྱི་སྒྲིག་གཞི་དང་ལམ་ལུགས་ལུ་བརྟེན་ཏེ་ལུས་སྦྱོང་ནང་ལུ་འོང་མི་དེ་མར་བབས་སོང་ཡོདཔ་ཨིན་མས། གཞལམ་སྒང་ལུ་མཉེན་ཆས་དང་གཅིག་ཁར་ལུས་སྦྱོང་གི་ལས་རིམ་འདི་ཧེ་མའི་གཟའ་སྤེནམ་ལས་ལོག་སྟེ་ར་འགོ་བཙུགས་ཡོདཔ་ད་དེ་སྒང་ཞི་གཡོགཔ་དང་ཚོང་པ་དེ་ལས་ས་གནས་ནང་སྡོད་མི་མི་40དེ་ཅིག་གིས་གྲལ་ཁར་གཏོགས་ནུག། ཏེ་རྫོང་ཁག་གི་ཧོངས་ལས་ལུས་སྦྱོང་གི་ལས་རིམ་འདི་འགོ་བཙུགས་ཡོད་མི་འདི་ལུ་ས་གནས་ནང་སྡོད་མི་ཚུ་སེམས་དགའ་སྟེ་ཡོདཔ་ད་ཁོང་གིས་སླབ་མི་ནང་ལས་རིམ་འདི་གིས་སྦེ་ཁོང་གི་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། བཅས་ལུ་ཁེ་ཕན་གནམ་མེད་ས་མེད་ཅིག་འདུག་ཟེར་ཞུ་ནི་ལགས་སར། ང་བཅས་ཨ་ནི་ཨེས་པེ་ཤལ་ལི་ང་བཅས་ཕར་ཁྱིམ་ནང་སྡོད་མི་འདི་ལུ་ཨ་ནི་ཧབ་ཏ་ནང་ལུ་ཨ་ནི་ཚར་གཉིས་གསུམ་དེ་ཅིག་རེ་བཏུབ་ནི་མས་ལགས་སར། བཅས་ནཱ་རྫོང་ཁག་གསོ་བའི་སྡེ་ཚན་གྱི་ཁ་ཐུག་ལས་གོ་སྒྲིག་འཐབ་མི་འདི་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་གཞུང་གཡོགཔ་རྐྱབ་མི་ཅིག་འབདཝ་ད་ལུ་ཏེ་ནཱ་ཡིག་ཚང་ནང་ལས་འགྲུལ་ཅིན་ཏེ་རང་གི་ཁྱིམ་ནང་འགྱོ་སྟེ་ཁྱིམ་ནང་ལས་ཏེ་ཡིག་ཚང་ནང་འོང་སྟེ་གིས་སྦེ་ཏེ་ཨ་རྟག་ར་ཨ་ནི་སྦེ་སྡོད་དགོ་པས་ལགས། ཏེ་འཕྲལ་འཕྲལ་སྐབས་ལུ་ཨ་ནི་བཟུམ་ལུས་སྦྱོང་གི་གོ་སྐབས་རེ་ཐོབ་པ་ཅིན་ཏེ་ང་བཅས་རང་གི་གཟུགས་ཁམས་ལུ་བདེ་ཏོག་ཏོ་བཞག་ནི་ཚུ་གི་ཁར་ལུ་ཏེ་ང་བཅས་ར་སེམས་ཧིང་སངས་ས་འགྱོཝ་མས་ཟེར་ཞུ་ནི་ལགས། ཏེ་རྫོང་ཁག་འདི་ནང་གི་གསོ་བའི་འགོ་དཔོན་ཚུ་གིས་འབད་བ་ཅིན་ལུས་སྦྱོང་གི་ལས་རིམ་འདི་ད་ལྟོ་འགོ་བཙུགསཔ་ཅིག་ཨིན་རུང་ཤུལ་ལས་ལས་རིམ་འདི་ལེགས་ཤོམ་སྦེ་འགྱོ་བའི་རེ་བ་ཡོད་ཟེར་ཨིན་མས། ལུས་སྦྱོང་གི་ལས་རིམ་འདི་གིས་སྦེ་རྫོང་ཁག་འདི་ནང་སྡོད་མི་ཚུ་ལུ་འབུ་ནད་མེད་པའི་ནད་གཞི་ཚུ་བཀག་ནི་དང་མེདཔ་སྦེ་བཞག་ནི་གི་དོན་ལུ་ཨིན་མས། ཏེ་མ་པ་ནད་ཡམས་འདི་ནི་འགོ་ཁྲིད་དེ་གིས་ཡང་ཏེ་ལོ་ངོ་གཅིག་དེ་ཅིག་ཡར་སོ་ཡི། ཨིན་ད་ལུ་ཏེ་ང་བཅས་ཀྱིས་ཨ་ནི་འདི་ཏེ་མ་པ་ཏེ་ན་ཧིང་ལས་ར་ཏེ་མ་པ་འགོ་བཙུགས་དགོཔ་ཅིག་ཨིན་ལགས། ཏེ་ཨིན་རུང་ཡང་ཏེ་ང་བཅས་སྟབས་བདེཝ་མ་བདེཝ་ཡོད་པ་ལས་བརྟེན་ཏེ་གིས་ཏེ་ད་རེས་ལས་ང་བཅས་ལོག་སྟེ་ཏེ་གཞི་བཙུགས་འབད་མ་ཚུགས་ཟེར་ཨིན་ལགས། ཏེ་ད་རེས་ཀྱི་དབང་དུ་བཏང་པ་ཅིན་ཏེ་ང་བཅས་ད་རྫོང་ཁག་ལྟེ་བ་འདི་ནང་ལུ་ཏེ་ནཱ་ལས་ཡང་ཏེ་ག་ཅི་ང་བཅས་འབྲུག་གི་འབྲུག་གི་དང་ཏེ་གཞན་མི་གི་ད་ང་བཅས་རྒེད་འོག་ནང་ལས་ཕར་ཡང་ཏེ་ནདཔ་འབད་ནི་གི་མནོ་བསམ་དང་ཏེ་འཆར་གཞི་འདི་ཚུ་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོང་གིས་སླབ་མི་ནང་ལུས་སྦྱོང་གི་ལས་རིམ་འདི་ཡང་གཟའ་པ་སངས་ཀྱི་ཕྱི་རུ་ཨ་རྟག་ར་འགོ་འདྲེན་འཐབ་ནི་ཨིན་རུང་ཤུལ་ལས་མི་འོང་མི་གི་གྱངས་ཁ་དང་མི་ཚུ་གིས་དང་འདོད་བསྐྱེད་མི་དང་བསྟུན་འགོ་འདྲེན་འཐབ་འོང་ཟེར་བཤད་ཅི། ཏེ་མཁས་མཆོག་ཚུ་དང་འཁྲིལ་བ་ཅིན་ལུས་སྦྱོང་འབད་མི་དེ་གིས་དབུགས་གཏོང་ལེན་གྱི་ནད་གཞི་ལུ་ཕན་ཐོགས་ཡོདཔ་མ་ཚད་ཁྲག་དང་དོན་ཧིང་གི་ན་ཚ་ཚུ་ཐོབ་ནི་ལས་བཀག་ཆ་འབད་ཚུགས་པའི་ཁེ་ཕན་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། བལ་པོ་ལུ་སྦེ་སྐྱེས་ལོ་19་མན་ཆད་ཀྱི་ལྷོ་ཨེ་ཤི་ཡའི་རྐང་རྩེད་འགྲན་བསྡུར་འདི་ད་ལྟོ་རྩེད་འགྲན་འབད་བའི་སྒང་ར་ཡོདཔ་ཨིན། ཏེ་འབྲུག་པའི་སྡེ་ཚན་གྱི་རྩེད་འགྲན་དང་པ་འདི་ཡང་ད་ལྟོ་བང་ལ་དེཤ་གི་སྡེ་ཚན་དང་གཅིག་ཁར་རྩེད་འགྲན་འབད་དོ་ཡོདཔ་ད་བར་མཚམས་ཚུན་ཚོད་སྡེ་ཚན་གཉིས་ཆ་ར་གིས་གོལ་གཉིས་གཉིས་འགྲན་བསྡུར་བཙུགས་ཡོདཔ་ཨིན་མས། ཏེ་དེ་ཡང་བང་ལ་དེཤ་གིས་གོལ་གཉིས་བཙུགས་པའི་གི་ཤུལ་མ་འབྲུག་པའི་སྡེ་ཚན་གྱིས་གོལ་གཅིག་བཙུགས་ཡོདཔ་ད་འབྲུག་པའི་སྡེ་ཚན་གྱིས་གོལ་གཉིས་པམ་འདི་བར་མཚམས་མ་ལེན་པའི་གི་སྐར་མ་གཅིག་གི་ཧེ་མ་བཙུགས་ཚུགས་ཏེ་ཡོདཔ་ཨིན་མས། ཏེ་བར་མཚམས་ཀྱི་ཤུལ་ལས་བང་ལ་དེཤ་གི་སྡེ་ཚན་གྱིས་གོལ་གཅིག་བཙུགས་ཏེ་འབད་འདུག། ཏེ་འབྲུག་པའི་སྡེ་ཚན་གྱི་ཤུལ་མའི་རྩེད་འགྲན་འདི་གཟའ་མིག་དམར་གྱི་ཚེ་རྒྱ་གར་གྱི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། འགྲན་བསྡུར་འདི་ནང་ལུ་འབྲུག་དང་རྒྱ་གར་དེ་ལས་བང་ལ་དེཤ་དང་པ་ཀི་སི་ཐན་དེ་བཟུམ་སྦེ་བལ་པོ་དང་མཱལ་དིབས་རྒྱལ་ཁབ་ཚུ་གིས་དོ་འགྲན་འབད་ནི་ཨིན་མས། རྩེད་འགྲན་འདི་གི་མཐའ་དཔྱད་ཀྱི་ལས་རིམ་འདི་སྤྱི་ཟླ་འདི་གི་སྤྱི་ཚེས་30་ལུ་རྩེད་འགྲན་འབད་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་ལུ་ལྟ་བཤལཔ་ཚུ་ལོག་སྟེ་འོང་ནི་འགོ་བཙུགས་པའི་གི་ཤུལ་ལུ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་ས་ཡ་20་ལྷགཔ་ཅིག་བསྡུ་ནུག། ལྷོ་ཨེ་ཤི་ཡ་གི་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་དང་བང་ལ་དེཤ་གི་སྡེ་ཚན་གྱི་བར་ན་རྩེད་འགྲན་འབད་བའི་སྒང་ར་ཡོདཔ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག། ཏེ་ཨིན་རུང་ལྷོ་ནུབ་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གཞི་རྩའི་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོད་རུང་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་8པའི་གི་ཚེས་9་ཆད་པའི་ཚེས་10་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་འཕྲུལ་འབབ་ཀྱི་དུས་ཆེན་ཡང་ཕོགཔ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྲུས་གནང་ནི་དང་སྨན་འཐུང་ནི་དང་འགྱོ་ནི་ཚུ་བཟང་མས། ཨིན་རུང་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་11་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་མགྱོནམ་སྐྱེལ་ལེན་འབད་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632 ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གིས་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་ཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གིས་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུད་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་སྐད་ཅིག་རེ་ལུ་དངུལ་ཀྲམ་50གི་ཁེ་ཐུག་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་སྐད་ཅིག་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུད་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟས་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟས་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟས་གཟུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་VRF སིས་ཊེམ་དང་VHF Motorola repeater equipment དེ་ལས་two tier AC སིས་ཊེམ་ཚུ་བཀྲམ་སྤེལ་དང་ཚུགས་འབྲེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་ 6322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐིག་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྐོར་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་ཏོ་བུ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས། ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. རྒྱལ་པོའི་བཀའ་དྲིན་ལས། ཕྱི་རྫོང་ཆེན་ལྷ་ཡི་ཕོ་བྲང་འདྲ། ནང་བྱིན་ཅན་ཕྱོགས་ལས་ཕྱག་བཟོ་དང་། སྐུ་གསུང་གི་རྟེན་གྱིས་གང་སྟེ་ཡོད། མདུན་ཧ་ཆུ་ནེ་མི་ཡན་ཆད་དང་། གནས་བྱིན་ཅན་ལྷ་ཁང་དཀར་ནག་ཡོད། ཡུལ་ལྷ་ཡི་ཞིང་ཁམས་འདྲ་བ་ན། ཤེལ་དཀར་པོ་བྲག་གི་ལྷ་ཁང་ཡོད། ད་ལྷུན་གྲུབ་བྲག་ཆེན་སྐེད་པ་ལུ། བླམ་འཇིགས་མེད་བསྟན་འཛིན་སྒྲུབ་ཕུག་དང་། མཐའ་སྐོར་བདེ་མཆོག་ལས་ཕྱག་མཁར་གཙོས། ཉམས་དགའ་བའི་སྐྱེད་ཚལ་མཇལ་ནི་ཡོད། གནས་འདི་ན་སྐལ་ལྡན་འདུས་ས་ཨིན། ཁྱེད་སྐྱེ་བ་འདི་ན་འདི་ན་བྱོན། ཡ་སངས་རྒྱས་ཐོབ་པའི་ས་ཡང་ཨིན། ཁྱེད་བྱང་ཆུབ་འདོད་ན་འདི་ན་བྱོན། ཁྱེད་བྱང་ཆུབ་འདོད་ན་འདི་ན་བྱོན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོའི་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གིས་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་གཞི་འགྱམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་འགྱུར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱིས་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་ཀེ་ཇི་རེ་ལུ་དངུལ་ཀྲམ་50གི་ཁེ་ཐི་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་ཀེ་ཇི་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་འགྱུར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་ཞི་འཇམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟེ་འཛུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟེ་འཛུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟེ་འཛུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་20%ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིསི་ཊེམ་དང་VHF Motorola repeater equipment དེ་ལས་2-tier AC སིསི་ཊེམ་ཚུ་བཀྲམ་སྤེལ་དང་ཚུགས་འབྲེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་322600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བྱིན་ལགས་ཨ་པ་ནཱ་ནཱ་བྱིན་སྦེ་བཞུགས། ནཱ་ལས་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱག་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱག་ག་མ་རྒྱག་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱག་དེས་ག་མ་རྒྱག་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས་ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གི་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. འབྲུག་རྒྱལ་ཁབ་ཀྱི་རྫོང་ཁག་ཁག་ནང་ལས་ཕར་ཡ་རབས་དང་ལྡན་པའི་རྫོང་གཞིས་མང་རབས་ཅིག་ཡོདཔ་ཨིན་མས། པདྨ་དགའ་ཚལ་རྫོང་ཁག་ནང་ལུ་ཡ་རབས་དང་ལྡན་པའི་རྫོང་གཞིས་ཅིག་ཆགས་ཡོདཔ་ཨིན་མས། རྫོང་ཁག་འདི་ནང་ལུ་ད་ལྟོ་ཡོད་པའི་རྫོང་འདི་རྫོང་གཞིས་བརྟན་ཏོག་ཏོ་ཅིག་མེད་པའི་ཁར་ཞི་གཡོག་དང་ཆོས་ཕྱོགས་ཀྱི་ཡིག་ཚང་ཚུ་ཡང་ག་ནི་བ་གོ་ལྡོག་དྲགས་སྦེ་ཡོདཔ་ཨིན་མས། རྫོང་ཁག་འདི་ནང་ལུ་དང་པ་རྒྱུན་ལས་གོང་འཕེལ་བཏང་ནི་དང་ལྷག་པར་དུ་རྫོང་ཁག་གི་ཞི་གཡོག་ཡིག་ཚང་དང་ཆོས་ཕྱོགས་ཡིག་ཚང་ཚུ་རྒྱ་སྐྱེད་འབད་ནི་ལུ་དམིགས་ཏེ་རྫོང་གསར་བཞེངས་འབད་ནིའི་འཆར་གཞི་ལས་སྣ་ཚུ་ཡང་འགོ་བཙུགས་གནང་ནུག། རྫོང་གསར་བཞེངས་ཀྱི་འཆར་གཞི་འདི་ཡང་ནང་སྲིད་དང་སྲོལ་འཛིན་ལྷན་ཁག་གི་མངའ་འོག་ལུ་ཡོད་པའི་སྲོལ་འཛིན་ལས་ཁུངས་ཀྱིས་སྦེ་ཕྱག་ཞུ་སྟེ་ལཱ་གི་བྱ་རིམ་དང་དབྱེ་རིམ་ཚུ་ཡང་ཁ་གསལ་སྦེ་འཆར་གཞི་ནང་ལུ་བཀོད་གནང་ནུག། རྫོང་ཁག་འདི་ནང་རྫོང་བཞེངས་ཀྱི་ལས་འགུལ་འདི་ཡང་ཆུ་མང་རྒེད་འོག་ནང་ཡོད་པའི་ས་གནས་གདན་གཅིག་ཁྲོམ་ས་སྦེ་ངོས་འཛིན་འབད་ཡོདཔ་ལས་རྫོང་ཡང་ཁྲོམ་གྱི་ཉེ་འདབས་ལུ་བཞེངས་ནི་སྦེ་གྲོས་འཆར་བྱུང་ནུག། སྲོལ་འཛིན་ལས་ཁུངས་ཀྱིས་རྫོང་གསར་བཞེངས་ཀྱི་ལས་འགུལ་འགོ་བཙུགས་འབད་དེ་འདི་ནང་ལུ་ལཱ་གི་དབྱེ་རིམ་ཁག་ལེ་ཤ་ཡོད་པའི་ནང་ལས་ས་ཁྲ་བཟོ་བཀོད་འབད་ནིའི་དོན་ལུ་རིན་བསྡུར་གསལ་བསྒྲགས་ཀྱི་ཐོག་ལས་ ས་ཁྲ་འདི་འབད་བ་ཅིན་ཧེ་མ་བེ་སིག་ཀོན་སལ་ཊེན་སི་གིས་སྦེ་ཁོང་གིས་སྦེ་ཏེ་བཟོ་བཀོད་འདི་ཚུ་ག་ར་ཁོང་གིས་སྦེ་འབད་ནུག་ཟེར་ཞུ་ནི་ཨིན་ལགས། ཏེ་བཟོ་བཀོད་འདི་ཚུ་ག་ར་ཁོང་གིས་འབད་ཚར་བའི་གི་མཐའ་མ་ལུ་ཏེ་ང་བཅས་ཀྱིས་ད་ལྟོ་ཏེ་ནཱ་བུ་ཚུ་གི་མིག་ཏོ་ཁ་ལུ་སྤྱན་ལུ་གཟིགས་ས་ད་ཨ་ནི་ཨིན་ཟེར་ཞུ་ནི་ཨིན་ལགས། ཨིན་རུང་རྫོང་བཞེངས་ནི་གི་ལས་སྣ་ཚུ་སྲོལ་འཛིན་ལས་ཁུངས་འདྲེས་ལས་འགུལ་གཞི་བཙུགས་འབད་ཡོད་མི་གི་འགོ་འདྲེན་འཐབ་ཡོདཔ་ཨིན་མས། ལས་འགུལ་འདི་ཡང་འཆར་གཞི་10་པའི་ནང་ལུ་ པདྨ་དགའ་ཚལ་རྫོང་གསར་བཞེངས་ཀྱི་མ་དངུལ་གྱི་རྒྱབ་སྐྱོར་འདི་ར་རྒྱ་གར་གཞུང་གིས་སྦེ་གནངམ་ཨིན་པས་ཟེར་ཞུ་ནི་ལགས། ཏེ་མ་དངུལ་གྱི་རྒྱབ་སྐྱོར་འདི་ག་དེམ་ཅིག་ཡོདཔ་སྨོ་ཟེར་བ་ཅིན་ས་ཡ་530་ཡོད་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ང་བཅས་ཀྱི་པདྨ་དགའ་ཚལ་རྫོང་གསརཔ་འདི་ལཱ་ངོ་མ་འདི་ནམ་ལས་འགོ་བཙུགས་ཡི་གོ་ཟེར་བ་ཅིན་གནམ་ལོ་2012་དབྱིན་ཟླ་6་པའི་ནང་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཨིན་རུང་གནམ་ལོ་2015་ནང་ལུ་རྫོང་གཞིས་ཀྱི་ས་ཁྲ་བསྐྱར་བཟོ་འབད་དེ་ལཱ་གི་དམིགས་ཚད་ཡར་སེང་འགྱོཝ་ལས་མ་དངུལ་ལྷན་ཐབས་འབྲུག་གཞུང་ལས་གནང་ཡོདཔ་ཨིན་མས། ཧེ་མ་བཟོ་བཀོད་འདི་ནང་ལུ་གཟི་རེ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཤུལ་ལས་ཏེ་གཟི་རེ་འདི་ད་གཟི་རེ་རྐྱངམ་ཅིག་གིས་མི་བཏུབ་པས། ད་གཟི་རེ་འདི་མེདཔ་སྦེ་འབད་ཞིནམ་ལས་ཏེ་གཟི་རེ་གི་ཚབ་ལུ་རྫོང་གཞིས་འདི་ནང་ལུ་ཨུ་རུ་སུ་འདི་ཨིན་ཅི་མིན་ཅི་འོང་དགོ་པས། ཨ་ནི་འབད་ཞིནམ་ལས་ཏེ་གཞུང་གིས་ཏེ་ཨ་ནི་སྦེ་ཐུགས་རྗེ་གནངམ་ལས་བརྟེན་ཏེ་གིས་སྦེ་ཏེ་གཟི་རེ་གི་ཚབ་ལུ་ཨུ་རུ་སུ་གསརཔ་གི་བཟོ་བཀོད་དང་འདི་ཚུ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་དགོ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། རྫོང་གསར་བཞེངས་ཀྱི་ས་ཁྲ་བཟོ་བའི་སྐབས་སྲོལ་འཛིན་ལས་ཁུངས་ཀྱིས་པདྨ་དགའ་ཚལ་རྫོང་ཁག་བདག་སྐྱོང་དང་མཉམ་གྲོས་བསྟུན་འབད་དེ་རྫོང་ཁག་དང་རབ་སྡེ་གི་མཁོ་འདོད་ལྟར་དུ་ས་ཁྲ་བཟོ་སྐྲུན་འབད་ཡོདཔ་ཨིན་མས། མི་སེར་ཕན་བདེ་གི་ཞབས་ཏོག་ཡིག་ཚང་ཁག་མ་འདྲཝ་ཚུ་ཡང་མང་ཤོས་ཅིག་ར་སྡིང་ཁྱིམ་གྱི་འོག་ཏུ་ལུ་བཟོ་བཀོད་འབད་ཡོདཔ་ལས་མི་སེར་ཚུ་ཞབས་ཏོག་སྤྱོད་ནི་ལུ་སྟབས་བདེ་ཏོག་ཏོ་ཡོདཔ་ཨིན་མས། རྫོང་གཞིས་ཀྱི་སྡིང་ཁྱིམ་ཚུ་ནང་ལས་ཕར་བར་ཁམས་ཟེར་ཨེ་ཊི་ཨེམ་ཚུ་ཡང་བཙུགས་ཡོདཔ་ལས་གནམ་བྱཱར་གྱི་དུས་ཚོད་སྐབས་རླུང་ཕྱི་ནང་སོ་ཐོག་ལས་ས་ཁོངས་ཚུ་ཡང་རང་བཞིན་གྱིས་བསིལ་ཏོང་ཏོ་སྦེ་བཞགཔ་ཨིན་མས། རྫོང་ཁག་ནང་ལུ་རྫོང་ཁག་ཚོགས་འདུ་དང་རྒེད་འོག་ཚོགས་འདུ་ཚུ་འཚོགས་པའི་སྐབས་ཚོགས་ཁང་ཡང་ག་ནི་བ་སྒོ་ཡངས་ཏོག་ཏོ་སྦེ་མཇལ་ཚུགསཔ་ཨིན་མས། རྫོང་གི་བཟོ་བཀོད་འདི་ཡང་ནང་ན་ཊི་ཨེམ་ཊི་ལྕགས་དུམ་ཚུ་ལག་ལེན་འཐབ་ཐོག་ལས་ཨར་སི་སི་གི་ཀཝ་དང་ལྕམ་ཚུ་སྒྲིང་སྒྲིང་སྦེ་བཟོ་ཡོདཔ་དང་ཕྱི་ལས་བཟོ་བཟོ་ཡོད་པའི་རྩིག་རྡོ་ཚུ་ལག་ལེན་འཐབ་སྟེ་རྫོང་གི་གྱང་གི་དབྱིབས་ཚུ་ཡང་སྔ་སེ་རྫོང་གཞིས་ཚུ་བཟུམ་སྦེ་ར་ག་ནི་བ་མཛེས་ཆ་ལྡནམ་སྦེ་མཇལ་ཚུགསཔ་ཨིན་མས། ཤིང་འདི་ཚུ་འབད་བ་ཅིན་ཤིང་ང་བཅས་ཀྱིས་ད་མར་གཞལམ་སྒང་ལས་ཁ་ཤས་འདི་ཚུ་གཞལམ་སྒང་ལས་དེ་ལས་ཊིཀ་དང་ཊིཀ་སཱལ་ཟེར་མི་འདི་ཚུ་ལགས་མར་དགེ་ལེགས་ཕུག་ལས་དེ་ལས་ཕར་སཱལ་འདི་ཊིཀ་དང་སཱལ་འདི་དགེ་ལེགས་ཕུག་དའི་ཕོམ་དའི་ཕོམ་ཏེ་དེ་ལས་མར་མོང་སྒར་ལས་འབག་འོང་ཡི། ལ་ལུ་མི་ཐང་ནང་ལས་འབག་འོང་ཡི། དེ་ལས་ལ་ལུ་ཅིག་ཤིང་འདི་ཚུ་ཐིང་ཅིག་གི་ཨེན་ཏ་འདི་ཚུ་འབད་བ་ཅིན་དབང་འདུས་ལས་འབག་འོང་ཡི་ལགས་ཟེར་ནི་ལགས། དབང་འདུས་དང་ཧམ་པ་དེ་ལས་མར་བང་ཏར་ལགས། བྱམས་ལྗོངས་ཧོར་ལྗོངས་ཧ་ད་མར་བང་ཏར་ལས་འབག་འོང་ཡི་ཟེར་ཞུ་ནི་ལགས། ཏེ་ཤིང་ཧམ་པ་འབད་བ་ཅིན་ཧམ་པ་12་དེ་ཅིག་ཡོད་ལགས། ང་བཅས་ནང་ལུ་ད་ཁ་ཤིང་ལོ་སྟག་ཤིང་ལོ་དེ་ལས་ཊིཀ་ལོ་དེ་ལས་སཱལ་ལོ་དེ་ལས་སི་སོ་ལོ་ཨ་ནི་ཚུ་ག་ར་ཧམ་པ་ཚངམ་སྦེ་ཡོད་ཟེར་ཞུ་ནི་ལགས། ཤིང་ག་ར། དེ་ལས་ང་བཅས་ཀྱིས་མར་ བེསི་མེནཊ་ནང་མ་དང་པ་བེསི་མེནཊ་ནང་འདི་ང་བཅས་ཀྱིས་ཅལ་ཊིཀ་འདི་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་དང་ཕུ་ལུ་ཤེས་པས་ར་ང་བཅས་ཀྱིས་ཕར་དང་ཚུར་ཧ་ཅིབ་ནང་ལས་བཏོན་ནི་འདི་ཚུ་ཡང་དང་ཕུ་ལུ་ཤེས་པས་ར་ཅིབ་ནང་ལུ་བཏམ་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། དེ་གིས་ཡང་མ་ཚད་རྒྱལ་ཁབ་འཕོ་འགྱུར་དང་བསྟུན་རྫོང་གི་ཁང་ཁྱིམ་ཚུ་ནང་ལས་ཕར་དེང་སང་གི་ཅ་ཆས་མ་འདྲཝ་ལེ་ཤ་ཅིག་ར་ལག་ལེན་འཐབ་སྟེ་ཡོདཔ་ཨིན་མས། དཔེར་ན་ཁང་ཁྱིམ་གྱི་གཅལ་ཚུ་ཡང་གྲུབ་ཆ་ཨ་ལུ་མི་ནི་ཡམ་དང་ཤེལ་སྣ་ཟླུམ་སྦེ་བསྒོར་ཏེ་ག་ནི་བ་གུ་ཡངས་ཏོག་ཏོ་སྦེ་ཡོདཔ་མ་ཚད་མཐིལ་གཞི་ཚུ་ཡང་ཊའིལསི་དང་མར་བཱལ་ཚུ་བཙུགས་ཏེ་ག་ནི་བ་ཧིང་སངས་ས་དང་བདེ་ཏོག་ཏོ་སྦེ་སྡོད་ཚུགསཔ་ཨིན་མས། དེ་ལས་སྒྲིང་ཁྱིམ་གྱི་ཐོག་ལེབ་ཀྱི་འོག་ལས་ཕར་རྒྱུ་ཇིབ་སམ་ལས་གྲུབ་ཡོད་པའི་ཕོརསི་སི་ལིང་ཚུ་བཙུགས་ཏེ་ཁང་ཁྱིམ་ནང་ལུ་ཕྱི་ཁའི་སྐད་དང་ཆརཔའི་སྐད་མར་ཕབ་རྐྱབ་ནི་ལུ་ཕན་ཐོགས་ཡོདཔ་ཨིན་མས། དེ་མ་ཚད་མི་སེར་དབང་པོ་ལུ་ཐོ་ཕོག་མི་ཚུ་གི་དོན་ལུ་རྐང་འཁོར་འགྱོ་སའི་གདན་ཁྲི་ཚུ་ཡང་སྒོ་ར་སྒོ་གི་གཡས་གཡོན་ལུ་བཟོ་ཡོདཔ་ཨིན་མས། འབྱུང་བ་བཞིའི་ཉེན་འཚུབ་བྱུང་བའི་སྐབས་སྒྲིང་ཁྱིམ་ཚུ་ནང་གློ་བུར་གྱི་ཐོན་སྒོ་ཚུ་ཡང་ཡོདཔ་མ་ཚད་རྐྱེན་ངན་བཟློག་ཐབས་ལུ་མི་སེར་ཆུ་གཏོང་པའིཔ་ཚུ་ཡང་བཀྲམ་ནིའི་དོན་ལུ་རྡོ་གཅལ་ནང་ལུ་ས་འོག་ཆུ་གཏོང་ཚུ་ཡང་བཟོ་ཡོདཔ་ཨིན་མས། གཞན་དང་གཞན་ཡང་GRC་དང་FRP་ལས་བཟོ་སྐྲུན་འབད་ཡོད་པའི་གཞུ་དང་ཀ་ཆེན་དེ་ལས་བྱ་དང་སྟག་གཟིག་གི་ཆག་པ་ཚུ་ལག་ལེན་འཐབ་མ་ཚད་དབུ་རྩེ་ནང་ལུ་རྩི་ས་ལས་གྲུབ་ཡོད་པའི་པ་ཏྲ་ཚུ་ཡང་ལག་ལེན་འཐབ་སྟེ་ཡོདཔ་ཨིན་མས། ཆབ་གསང་དང་གནམ་ས་ལས་ཐོན་པའི་བཙོག་ཆུ་ཚུ་ཡང་རྫོང་གི་དུང་ཆུ་ནང་ལས་ཐོན་འགྱོ་བཏུབ་སྦེ་བཟོ་ཡོདཔ་ལས་རྫོང་གི་མཛེས་སྣང་ལུ་སྐྱོན་པ་ག་ནི་ཡང་མེདཔ་ཨིན་མས། རྫོང་གི་ཐོག་ཆ་ཚུ་ཡང་དེང་སང་གི་MS ཊུ་བུ་ལར་པའིཔ་གནམ་སྤང་དང་དིང་རི་ཚུ་MS ཤིཊ་དེ་ལས་ལྕགས་ཤོག་ཚུ་ཡང་PPGI ཤིཊ་ཚུ་བཀབ་སྟེ་ཡོདཔ་ཨིན་མས། ཤིང་གི་ཐོབ་ལམ་འདི་ཚུ་ག་ར་དང་ཕུ་གི་ལུགས་སྲོལ་སྦེ་ར་རང་ལུགས་ཐོབ་ལམ་འདི་ཁྲིད་འདི་ར་ག་ར་ཨ་ནི་སྦེ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ཀྱི་ཁྱིམ་ཐོག་འབད་རུང་ད་ཁྱིམ་ཐོག་བཀབ་རུང་ཁྱིམ་ཐོག་ཡང་ང་བཅས་ད་དང་ཕུ་ལུ་ཤེས་པས་ར་ཡོད་ལགས། ད་དིང་རི་བཀྲམ་མི་ལུ་ད་ག་དེ་འབད་རུང་ད་ག་ར་དིང་རི་བཀྲམ་ཐངས་འདི་ཚུ་ང་བཅས་ཤིང་གིས་སྦེ་བཟོ་བཀོད་འདི་ང་བཅས་ཤིང་གིས་བཟོ་བཀོད་འདི་ཨ་ནི་གུ་ལས་ར་ཁྲིད་འདི་ཚུ་ཨ་ནི་སྦེ་བཀལ། ཤིང་གི་དང་ཕུ་གི་ང་བཅས་དིང་རི་འདི་ཚུ་བཟོ་བཟོཝ་ད་ལུ་ག་དེ་སྦེ་བཟོ་ཡི་ན་ད་འདི་ཚུ་ཡང་དིང་རི་འདི་ཚུ་ཡང་ག་ར་དང་ཕུ་ལུ་ཤེས་པས་ར་ང་བཅས་ཀྱི་རང་ལུགས་ཐོབ་ལམ་སྦེ་ཁྲིད་འདི་ར་ག་ར་ཨ་ནི་སྦེ་བཙུགས་ཅི་ཟེར་ཞུ་ནི་ལགས། ཏེ་ད་རེས་ང་བཅས་ཀྱི་ཤིང་གི་དཔེ་འདི་གཞི་འདི་ང་བཅས་ཤིང་གིས་བརྒྱབ་ཞིན་ན་ད་ཁོང་གིས་ལྕགས་ཀྱིས་སྦེ་ད་ང་གིས་སྦེ་ག་ར་པར་འདི་ཚུ་བཟོ་ཅི། ཨ་ནི་སྦེ་བཟོ་ནི་ཨ་ནི་སྦེ་དགོ་ནི་ཟེར་ཨ་ནི་སྦེ་བཟོ་དགོ་ཟེར་རང་ལུགས་ཐོབ་ལམ་ཨ་ནི་སྦེ་ཨིན་ཟེར་ཏེ་ཨ་ནི་སྦེ་ཨིན་ཟེར་སླབ། ཆ་རོགས་འདི་ཚུ་ལུ་ཏེ་ཕར་ལྕགས་ཀྱི་ལཱ་འབད་མི་ཚུ་དང་གཅིག་ཁར་ང་ཡང་གཅིག་ཁར་འདུས་སྦེ་ད་ད་རེས་ག་ར་དིང་རི་འདི་ཚུ་ང་བཅས་པདྨ་དགའ་ཚལ་རྫོང་ནང་འདི་ལགས་ག་ར་ལྕགས་ཀྱི་ཨིན་ལགས། པདྨ་དགའ་ཚལ་རྫོང་གཞིས་གསརཔ་གིས་གློག་མེ་ཡུན་བརྟན་གནས་ཐབས་ལུ་དམིགས་ཏེ་གློག་མེ་ཅ་ཆས་ཚུ་སྤུས་ཚད་དང་ལྡན་ཏོག་ཏོ་བཙུགས་ཡོད་པའི་ཁར་གལ་སྲིད་མེདཔ་ཐལ་རུང་འཇམ་ཏོག་ཏོ་སྦེ་ཐོབ་ཚུགས་པའི་རྒྱ་གར་རྒྱལ་ཁབ་ལས་བཟོ་སྐྲུན་འབད་ཡོད་པའི་ཅ་ཆས་ཚུ་བཙུགས་ཡོདཔ་ཨིན་མས། རྫོང་གཞིས་གློག་མེ་མཐུན་རྐྱེན་སྤེལ་ནི་པ་ཝར་ཌིསི་ཊི་བིའུ་ཤཱན་དོན་ལུ་གློག་ཐག་ཝའི་ཡར་མཱལ་ཊི་སི་ཊེ་རེནཌ་ཡོད་མི་ཚུ་ཕྱིའི་མེ་རྐྱེན་ལས་བཟློག་ཚུགས་མི་FRLS་གི་སྤུས་ཚད་དང་ལྡན་མི་ཚུ་བཙུགས་ཡོདཔ་ཨིན་མས། གློག་ཐག་འདི་ཚུ་ཡང་རྫོང་གཞིས་ལུ་དགོ་པའི་གློག་མེ་ནུས་ཤུགས་དང་ལྡན་མི་ཚུ་བཙུགས་ཡོདཔ་མ་ཚད་གློག་ཐག་ཚུ་ཡང་HDPE པའིཔ་ནང་ན་བཙུགས་ཏེ་ཕྱི་ཁར་མིག་གིས་མ་མཐོང་པར་བཙུགས་ཡོདཔ་ཨིན་མས། རྫོང་འདི་ནང་ལུ་བཙུགས་ཡོད་པའི་སོ་ཀེཊ་སུའིཆ་ཅེས་དང་སུའིཆ་བོགསི་ཚུ་རྒྱ་གར་རྒྱལ་ཁབ་ལས་བཟོ་སྐྲུན་འབད་ཡོད་མི་ཚུ་བཙུགས་ཏེ་ཡོདཔ་ཨིན་མས། དེ་ཡང་གལ་སྲིད་ཉམས་བཅོས་འབད་དགོཔ་ཐོན་རུང་ཅ་ཆས་འདི་ཚུ་འཇམ་ཏོང་ཏོ་ཐོབ་ཚུགས་པའི་ཁར་ལེགས་ཆ་དང་ལྡན་ཏོག་ཏོ་མཐོང་ཚུགསཔ་ཨིན་མས། སོ་ཀེཊ་འདི་ཚུ་ཡང་རྣམ་པ་མ་འདྲཝ་ལེ་ཤ་ཡོད་པའི་ནང་ལས་ཊའིཔ་D་གི་སོ་ཀེཊ་ཟེར་ཨེ་ཤ་ཡ་ལུང་ཕྱོགས་ཀྱི་གནས་ཚད་དང་ལྡནམ་ཚུ་བཙུགས་ཡོདཔ་ཨིན་མས། རྫོང་གི་ཁང་མིག་ཚུ་ནང་ལས་ཕར་ལའིཊ་ཊིང་ཕིགས་ཅར་ཚུ་ཡང་དེང་སང་གི་གློག་མེ་ནུས་ཤུགས་ཉུང་སུ་འཐེན་མི་LED ལའིཊ་ཚུ་བཙུགས་ཡོདཔ་ཨིན་མས། ཕོལསི་སི་ལིང་ཡོད་སའི་ཁང་མིག་ཚུ་ནང་ལས་ཕར་LED རི་སེསི་ལའིཊ་ཟེར་གནམ་སྤང་དང་འདྲན་འདྲ་སྦེ་བཙུགས་ཏེ་ཡོདཔ་ཨིན་མས། དེ་ལས་ཕོལསི་སི་ལིང་མེད་སའི་ཁང་མིག་ཚུ་ནང་ལས་ཕར་LED སར་ཕེསི་ལའིཊ་ཟེར་གནམ་སྤང་གུ་སྦྱར་ཏེ་བཙུགས་ཡོདཔ་ཨིན་མས། གློག་མེ་མཐུན་རྐྱེན་ཚུ་ཚད་འཛིན་འབད་ནིའི་དོན་ལུ་MCB་MCCB་དང་བཱས་བཱར་ཅེམ་བར་ཚུ་ཡང་གློག་མེ་ནུས་ཤུགས་ཀྱི་ གནས་ཚད་དང་མཐུན་པའི་ཁར་སྤུས་ཚད་དང་ལྡན་མི་ཚུ་བཙུགས་ཏེ་ཡོདཔ་ཨིན་མས། བཀག་འཛིན་གྱི་འཕྲུལ་ཆས་MCBཚུ་ཡང་ཁང་མིག་རེ་རེ་གི་གློག་མེའི་ནུས་ཤུགས་ཐེག་ཚད་ཚུ་དབྱེ་ཞིབ་འབད་ཞིནམ་ལས་བཙུགས་ཡོད་པའི་ཁར་སྤྱིར་བཏང་ཁྱིམ་གྱི་ཐོབ་ཐང་གི་འཕྲུལ་ཆས་འདི་ཚུ་ཊའིཔ་ཀརབ་C་དང་B་གི་གནས་ཚད་ཚུ་བཙུགས་ཡོདཔ་མ་ཚད་འཕྲུལ་ཆས་འདི་ཚུ་ཉེན་སྲུང་དང་ལྡན་མིའི་དོན་ལུ་ཌིསི་ཊི་བིའུ་ཤཱན་བོཌ་ཚུ་ནང་བཙུགས་ཏེ་ཡོདཔ་ཨིན་མས། སྒྲོམ་འདི་ནང་ལས་ཕར་MCBདང་གཞན་གྱི་འཕྲུལ་ཆས་འདི་ཚུ་ལེགས་ཤོམ་སྦེ་བཤིབ་སྟེ་མེ་རྐྱེན་ལས་བཟློག་ཚུགས་པའི་ཉེན་སྲུང་གི་གནས་ཚད་ཁར་བཙུགས་ཡོདཔ་ཨིན་མས། གློག་མེ་ལས་བརྟེན་པའི་རྐྱེན་ངན་ཚུ་མི་འབྱུང་ནིའི་དོན་ལུ་རྫོང་གི་ཁང་ཁྱིམ་རེ་རེ་ལུ་རྒྱ་གར་ལས་བཟོ་སྐྲུན་འབད་ཡོད་པའི་LV་པེ་ནལ་བོཌ་ཚུ་བཙུགས་ཏེ་ཡོདཔ་ཨིན་མས། ཁང་ཁྱིམ་འདི་ནང་གློག་མེའི་ནུས་ཤུགས་ག་དེམ་ཅིག་ལག་ལེན་འཐབ་ཨིན་ན་མཐོང་ཚུགས་ནིའི་དོན་ལུ་འཕྲུལ་ཆས་ཨེམ་མི་ཊར་དང་བོལ་མི་ཊར་ཚུ་ཡང་པེ་ནལ་དང་གཅིག་ཁར་བཙུགས་ཏེ་ཡོདཔ་ཨིན་མས། དེ་བཟུམ་མའི་སྟོབས་ཅན་གྱི་འཕྲུལ་ཆས་ཚུ་བཙུགས་ཐོག་ལས་ཁང་ཁྱིམ་འདི་ནང་ལུ་གློག་མེ་ལས་བརྟེན་པའི་དཀའ་ངལ་ག་བཟུམ་ཐོན་རུང་མགྱོགས་པ་སེལ་ཚུགས་པའི་ཁར་ཁང་ཁྱིམ་ཚུ་ནང་ལས་ཕར་གློག་མེ་འཇམ་ཏོང་ཏོ་སྦེ་སྤེལ་ཚུགསཔ་ཨིན་མས། གློག་མེའི་མཐུན་རྐྱེན་ཚུ་མེན་ཀོན་ཊོལ་པེ་ནལ་བོཌ་ལས་ཁང་ཁྱིམ་རེ་རེའི་ཀོན་ཊོལ་པེ་ནལ་བོཌ་ཚུན་ལྷོད་ཐབས་ཀྱི་དོན་ལུ་ཀེ་བཱལ་ཊེན་ཆ་ཚུ་བཟོ་ཐོག་ལས་གློག་ཐག་ཨར་མོཌ་ཨན་ཌར་གརའུནཌ་ཀེ་བཱལ་ཚུ་བཙུགས་ཏེ་ཡོདཔ་ཨིན་མས། གློག་ཐག་ཚུ་ག་ར་ས་དོང་ཀེ་བཱལ་ཊེན་ཆ་ཚུ་ནང་ལས་ཕར་བཙུགས་ཏེ་ཡོདཔ་ཨིན་མས། དེ་སྦེ་འབད་དགོ་མི་འདི་ཡང་གློག་ཐག་ཚུ་མེདཔ་མི་བཏང་ནིའི་ཐབས་དང་གལ་སྲིད་བཅོ་ཁ་འབད་དགོཔ་ཐོན་རུང་འཇམ་ཏོང་ཏོ་སྦེ་འབད་ནིའི་དོན་ལུ་ཨིན་མས། རྫོང་གཞིས་འདི་གནམ་ཉིན་མ་ཕྱོགས་བཞི་ག་ལས་མཇལ་རུང་མཛེས་ཆ་དང་ལྡན་ཏོག་ཏོ་སྦེ་མཇལ་ཚུགས་དོ་བཟུམ་གནམ་ཕྱི་རུ་ཡང་མཛེས་ཆ་དང་ལྡནམ་སྦེ་མཇལ་ཐབས་ཀྱི་དོན་ལུ་རྫོང་གི་ཕྱི་ཁ་ལས་ཕར་LED་ཕླཌ་ལའིཊ་ཚུ་བཙུགས་ཏེ་ཡོདཔ་ཨིན་མས། ཧེ་མའི་ས་ཁྲ་དང་འཁྲིལ་བ་ཅིན་ཕྱི་ཁ་གི་ཨའུཊ་ཌོར་ཨི་ལུ་མི་ནེ་ཤཱན་འདི་མེད་དེ་འབད་རུང་ལོག་ཤུལ་ལས་ལས་ཁུངས་ཀྱི་ཁ་ཐུག་ལས་རྫོང་གཞིས་འདི་མཛེས་ཆ་དང་ལྡན་ཏོག་ཏོ་སྦེ་མཇལ་ཐབས་ཀྱི་དོན་ལུ་ཨའུཊ་ཌོར་ཨི་ལུ་མི་ནེ་ཤཱན་ཚུ་ཡང་བཙུགས་ཡོདཔ་ཨིན་མས། རྫོང་གི་ཕྱི་ནང་གི་གློག་མེ་ཚུ་ཕུན་སུམ་ཚོགས་ཏོག་ཏོ་སྦེ་བཙུགས་ཚར་བའི་ཤུལ་ལས་གློག་ཆས་དང་གློག་མེའི་ཞབས་ཏོག་ཚུ་ཡུན་བརྟན་གྱི་རིང་ལུ་གནས་ཐབས་ཀྱི་དོན་ལུ་འབྲུག་གློག་མེ་ལས་འཛིན་རྫོང་ཁག་བདག་སྐྱོང་སོ་སོའི་ལས་ཁུངས་དང་ལས་འགུལ་གྱི་མི་ངོམ་ཚུ་གིས་སྦེ་གློག་མེའི་སྤུས་ཚད་ཚུ་སྤྱིར་བཏང་གློག་མེའི་གནས་ཚད་དང་འཁྲིལ་མ་འཁྲིལ་གྱི་དབྱེ་ཞིབ་ཚུ་འབད་ཡོདཔ་ཨིན་མས། དབྱེ་ཞིབ་ཚུ་གི་གྲས་ལས་ཀོན་ཊི་ནུ་ཊི་ཊེསཊ་ཨར་ཐིང་ཊེསཊ་དང་ཨིན་སུ་ལེ་ཤཱན་ཊེསཊ་ཚུ་འབད་བའི་ཁར་དབྱེ་ཞིབ་ཀྱི་སྙན་ཞུ་དང་འཁྲིལཝ་ད་རྫོང་གཞིས་འདི་ནང་ལུ་བཙུགས་ཏེ་ཡོད་མི་གློག་མེའི་མཐུན་རྐྱེན་དང་ཅ་ཆས་ཚུ་གནས་ཚད་དང་མཐུནམ་སྦེ་ཐོན་ཡོདཔ་ཨིན་མས། གལ་སྲིད་གློག་མེ་ལས་བརྟེན་པའི་མེ་རྐྱེན་རེ་བྱུང་པ་ཅིན་རྫོང་གཞིས་འདི་མེ་རྐྱེན་ལས་བཟློག་པའི་དོན་དུ་ཕ་ཡར་ཨ་ལཱརམ་སིསི་ཊེམ་ཚུ་བཙུགས་ཏེ་ཡོདཔ་ཨིན་མས། ཕ་ཡར་ཨ་ལཱརམ་ཌི་ཊེག་ཊར་ཚུ་ཁང་མིག་རེ་རེ་ནང་བཙུགས་ཡོདཔ་ལས་མེ་རྐྱེན་རེ་བྱུངམ་ད་མི་མེད་དེ་འབད་རུང་འཕྲུལ་ཆས་ཀྱི་ཐོག་ལས་བརྡ་སྤྲོད་འབདཝ་ཨིན་མས། ལས་འགུལ་འདི་གནམ་ལོ་2009་ལུ་གཞི་བཙུགས་འབད་དགོཔ་ཨིན་རུང་དེ་ནང་ལུ་ས་ཆ་མཁོ་སྒྲུབ་ཀྱི་བྱ་རིམ་ལེ་ཤ་ཡོདཔ་ལས་བརྟེན་ཏེ་ལས་འགུལ་འདི་གནམ་ལོ་2012་ལས་བརྒལ་འགོ་བཙུགས་མ་ཚུགས་པས། མ་གཞི་གི་ལས་འགུལ་འདི་གནམ་ལོ་2018་ལུ་མཇུག་བསྡུ་དགོཔ་ཨིན་རུང་ས་ཁྲ་བསྐྱར་ཞིབ་འབདཝ་ལས་ལས་འགུལ་འདི་ལོ་ངོ་གཉིས་ཀྱི་རིང་ལུ་ཕར་འགྱངས་འབད་དགོཔ་ཐོན་ཡོདཔ་ཨིནམ་ལས་མ་དངུལ་གྱི་ཟད་འགྲོ་ཡང་ཡར་སེང་འགྱོ་ཡོདཔ་ཨིན་མས། ལོ་ངོ་དགུ་སོང་ཚུན་འགོར་དགོ་མི་གི་རྒྱུ་མཚན་འདི་ཡང་ཏེ་ཁ་གསལ་སྦེ་ཞུ་ནི་ཡོད་ལགས། ཏེ་ཧེ་མ་འདི་སྒང་ས་ཁྲ་འདི་བཟོ་བཀོད་འབད་བའི་སྒང་ལུ་ཏེ་ང་བཅས་ཀྱི་དབུ་རྩེ་འདི་འདི་སྒང་གཟི་ར་སྦེ་སྡོད་ནུག་ལགས། ཏེ་ད་རེས་དབུ་རྩེ་སྦེ་ང་བཅས་ཀྱིས་ད་ལྟོ་གཟིགས་ས་ཡོད་མི་འདི་ལོག་ཤུལ་ལས་སྦེ་བཟོ་བཀོད་གསརཔ་བཟོ་སྟེ་གི་སྦེ་ས་ཁྲ་འདི་ཚུ་གསརཔ་བཟོ་སྟེ་གི་སྦེ་ཏེ་ཨ་ནི་སྦེ་འབདཝ་ཨིན་ཟེར་ཞུ་ནི་ལགས། ཏེ་ས་ཁྲ་འདི་གསརཔ་བཟོ་བའི་སྒང་ལས་འདི་ནང་ལུ་ཏེ་ང་བཅས་ཀྱི་ཏེ་གཞན་མི་ང་བཅས་ཀྱི་ནང་ལུ་བོ་ལོག་C་D་E་ཟེར་ཡོད་ལགས། ཏེ་འདི་ཚུ་ང་བཅས་ཀྱིས་ལཱ་འདི་ཚུ་ག་ར་འབད་ཚར་ཡི། ཏེ་བོ་ལོག་A་དང་B་འདི་ང་བཅས་ཀྱིས་གཞན་སྡེ་བཞི་གིས་འབད་བ་ཅིན་ང་བཅས་ཀྱིས་འདི་ཚུ་ལཱ་འགོ་བཙུགས་ཚུགས་ཟེར་ཞུ་ནི་ལགས། ཨིན་ཟེར་ཅི་རུང་ཏེ་དབུ་རྩེ་གི་ས་ཁྲ་འདི་མ་ལྷོདཔ་ལས་བརྟེན་ཏེ་གི་སྦེ་འདི་ནང་ལུ་ང་བཅས་ཀྱིས་ད་ ང་བཅས་ཀྱི་ད་ཊེཀ་ནི་ཀལ་ནང་འབད་བ་ཅིན་འདི་ནང་ལུ་ཕུ་ཊིང་འདི་ཚུ་ཏེ་ང་བཅས་ཀྱི་ཕུ་ཊིང་འདི་ཚུ་མ་འདྲཝ་ཡོདཔ་ལས་བརྟེན་ཏེ་གིས་སྦེ་འདི་གིས་སྦེ་ང་བཅས་ཀྱི་བོལོཀ་ཨེ་དང་བི་ནང་ལུ་ཏེ་འདི་གིས་རྩིང་འཇམ་འདི་ཚུ་ལུ་གནོད་སྐྱོན་མི་འབྱུང་ག་ཟེར་མནོ་སྟེ་གིས་སྦེ་ཏེ་ང་བཅས་བོལོཀ་ཨེ་དང་བི་ཚུ་འདི་ནང་ལུ་དཀར་ཆག་ལུས་དགོ་མི་འདི་དེ་སྦེ་ཨིན་ཟེར་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ད་ལས་འགུལ་འདི་ཡོདཔ་ཅིག་ལོ་ངོ་གཉིས་དེ་ཅིག་གི་རིང་ལུ་ཏེ་ལཱ་འདི་ཚུ་གྲུབ་འབྲས་བྱུང་མ་ཚུགས་ཟེར་ཞུ་ནི་ལགས། ཨིན་ཇུ་གི་ལས་འགུལ་སྔོན་རྩིས་འདི་ས་ཡ་461ལས་བརྒལ་མེདཔ་ཨིན་རུང་ས་ཁྲ་བསྐྱར་བཟོ་ལས་བརྟེན་རྒྱ་གཞུང་ལས་ལྷན་ཐབས་ཀྱི་མ་དངུལ་གྲོགས་རམ་ས་ཡ་69ཁ་སྐོང་གནང་ཡོདཔ་ཨིན་མས། དེ་ལས་ལས་འགུལ་འདི་ས་གནས་མཐའ་ཟུར་ཅིག་ནང་ཆགས་ཡོདཔ་དང་ལམ་གྱི་གནས་སྟངས་ཡང་སྐྱོ་དྲགས་ཡོདཔ་ལས་བཟོ་རིག་ཅ་ཆས་ཚུ་མཁོ་སྒྲུབ་འབད་ནི་ལུ་ལཱ་ཁག་བཏང་སྟེ་ཡོདཔ་ཨིན་མས། དེ་ལས་འཛམ་གླིང་རྒྱལ་ཁབ་ནང་ལུ་ཧེ་མ་མ་བྱུང་བའི་ནད་ཡམས་ཀོ་བིཌ་19ཁྱབ་ཆེ་སུ་ཅིག་སྦེ་ཐོན་ཡོདཔ་ལས་རྒྱལ་ཁབ་ནང་ལུ་འགྲོ་འགྲུལ་བཀག་དམ་མང་རབས་ཅིག་འབད་མི་དང་དེའི་ནང་དོན་ཉིད་ལས་རྒྱ་གར་རྒྱལ་ཁབ་ནང་གནས་སྟངས་འཚུབ་དྲགས་སྦེ་ཡོད་མི་ལས་བརྟེན་ཅ་ཆས་ཚུ་ནང་འདྲེན་འབད་ནི་ལུ་རྒྱ་སྒོའི་ལམ་ལུགས་ལེ་ཤ་བསྟེན་དགོཔ་ཡོདཔ་ལས་ཅ་ཆས་ཚུ་དུས་ཚོད་ཁར་མཁོ་སྒྲུབ་འབད་མ་ཚུགས་པས། རྒྱུ་མཚན་དེ་ལས་བརྟེན་ལས་འགུལ་འདི་དོ་རུང་ཟླ་ངོ་དྲུག་གི་ཕར་འགྱངས་འབད་དགོཔ་ཐོན་མི་དང་འབྲེལ་ལས་འགུལ་ཟད་འགྲོ་ཡང་ཡར་སེང་འགྱོ་སྟེ་མ་དངུལ་ཟད་རྩིས་ཡོངས་བསྡོམས་ས་ཡ་672ལྷག་ཙམ་ཅིག་གནས་ཏེ་ཡོདཔ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུབ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོ་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632 ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟས་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གི་ཧ་ཟས་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གིས་མཐར་འཁྱོལ་བའི་གཞི་འགྱམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟས་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟས་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟས་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་ཀེ་ཇི་རེ་ལུ་དངུལ་ཀྲམ་50གི་ཁེ་ཐི་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟས་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་ཀེ་ཇི་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་གཞི་འགྱམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟེ་འཛུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོག་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོག་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟེ་འཛུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟེ་འཛུགས་སྐྱོང་པ་ག་ར་ལུ་ཁྲལ་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིས་ཊེམ་དང་VHF Motorola repeater equipment དེ་ལས་two tier AC སིས་ཊེམ་ཚུ་བཀྲམ་སྤེལ་དང་ཚུགས་འབྲེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁ་ལུ་3226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་འདི་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་པོ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས་ནཱ་ནཱ་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་དོན། རྒྱལ་ཁབ་ནང་ལུ་ལྟ་བཤལཔ་ལོག་སྟེ་འོང་ནི་འགོ་བཙུགས་པའི་གི་ཤུལ་ལུ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་ས་ཡ་21ལྷགཔ་ཅིག་བསྡུ་ནུག། Canada Fund for Local Initiatives གིས་རྒྱལ་ཁབ་ནང་གི་ཞི་བའི་མི་སྡེ་ལས་ཚོགས་བཞི་ལུ་དངུལ་ཀྲམ་ས་ཡ་9ལྷགཔ་ཅིག་རྒྱབ་སྐྱོར་འབད་ནུག། བལ་པོ་ལུ་སྦེ་སྐྱེས་ལོ་19མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་བང་ལ་དེཤ་གི་སྡེ་ཚན་ལས་རྒྱལ་ཁ་ཐོབ་སྟེ་སྦེ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ཅི། ད་གནས་ཚུལ་ཁ་གསལ། རྒྱལ་ཁབ་ནང་ལུ་ནད་ཡམས་ཀྱི་ཤུལ་ལས་ལྟ་བཤལཔ་ལོག་སྟེ་འོང་ནི་འགོ་བཙུགས་ཏེ་ཡོདཔ་སྦེ་ད་རེས་འབདཝ་ད་ལུ་ལོ་གཅིག་ཀྲིག་ཀྲི་ལང་ཡོདཔ་ཨིན། ཏེ་ལྟ་བཤལ་ལས་ཁུངས་དང་འཁྲིལ་བ་ཅིན་ལོ་གཅིག་གི་ནང་འཁོད་ལུ་རྒྱལ་ཁབ་ནང་ལུ་ལྟ་བཤལཔ་83000ལྷགཔ་ཅིག་ལྷོད་དེ་ཡོདཔ་ཨིན་མས། དེ་བཟུམ་སྦེ་ལོ་གཅིག་གི་ནང་འཁོད་ལུ་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་ས་ཡ་21ལྷགཔ་ཅིག་ཡང་བསྡུ་ནུག། ལྟ་བཤལ་ལས་ཁུངས་དང་འཁྲིལ་བ་ཅིན་ཌོ་ལར་སྤྲོད་དེ་འོང་མི་ལྟ་བཤལཔ་26000མ་ལངམ་ཅིག་ལྷོད་དེ་ཡོདཔ་ཨིན་མས། དེ་ནང་ལས་ལྟ་བཤལཔ་10000ལྷགཔ་ཅིག་འདི་ཧེ་མ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་65རེ་སྤྲོད་དེ་ལྷོད་ཡོདཔ་ད་ལྟ་བཤལཔ་15000ལྷགཔ་ཅིག་ཡུ་ཨེསི་ཌོ་ལར་200རེ་སྤྲོད་དེ་འོང་ནུག། དེ་ལུ་བརྟེན་གཞུང་གིས་ཡུ་ཨེསི་ཌོ་ལར་ས་ཡ་1ལྷགཔ་ཅིག་འབྲུག་ལུ་འོང་ནི་གི་དོན་ལུ་སྤྱོད་ཐམ་གྱི་འཐུས་དང་ཡུ་ཨེསི་ཌོ་ལར་ས་ཡ་17ལྷགཔ་ཅིག་ཡུན་བརྟན་གོང་འཕེལ་གྱི་འཐུས་སྦེ་བསྡུ་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་གྱི་ལྟ་བཤལཔ་58000མ་ལངམ་ཅིག་འོང་སྟེ་ཡོདཔ་ཨིནམ་ད་ཁོང་རྒྱ་གར་གྱི་ལྟ་བཤལཔ་ཚུ་ལུ་ཡུན་བརྟན་གོང་འཕེལ་གྱི་འཐུས་ཉིནམ་རེ་ནང་རུ་པི་1200འབདཝ་ད་བསྡོམས་ཀྱིས་རུ་པི་ས་ཡ་300མ་ལངམ་ཅིག་གི་རྩིས་བསྡུ་ཡོདཔ་ཨིན་མས། ཏེ་འབྲུག་ལུ་འོང་མི་ལྟ་བཤལཔ་མང་ཤོས་ཅིག་ར་རྒྱ་གར་དང་རྒྱ་ནག་ཨ་མེ་རི་ཀ་དང་མ་ལེ་ཤི་ཡ་བྲི་ཊེན་དང་སིང་ག་པོར་ཝི་ཡེཊ་ནམ་དང་འཇར་མ་ནི་དེ་ལས་ཨོསི་ཊྲེ་ལི་ཡ་དང་ཧྥ་རན་སི་རྒྱལ་ཁབ་ཚུ་ནང་ལས་ཨིན་མས། དེ་བཟུམ་སྦེ་དུས་ཅི་ད་ལྟོ་ཚུན་ཚོད་ར་རྒྱལ་ཁབ་ནང་ལྟ་བཤལཔ་63000མ་ལངམ་ཅིག་ལྷོད་དེ་ཡོདཔ་ད་དེ་ཡང་ལྟ་བཤལ་ལས་ཁུངས་ཀྱིས་སླབ་མི་ནང་དུས་ཅི་ལོ་གཅིག་གི་ནང་ལུ་ལྟ་བཤལཔ་95000འོང་ནི་སྦེ་དམིགས་གཏད་བསྐྱེད་མི་འདི་དང་འཁྲིལ་ཏེ་ཨིནམ་སྦེ་བཤད་ཅི། ད་རུང་ལས་ཁུངས་ཀྱིས་སྤྱི་ལོ་2019དང་ཕྱདཔ་ད་ཡུན་བརྟན་གོང་འཕེལ་གྱི་འཐུས་འདི་མཐོ་སུ་སྦེ་ཐོབ་ནི་གི་དོན་ལུ་ལྟ་བཤལཔ་ལུ་བརྟེན་པའི་འོང་འབབ་འདི་ལེགས་ཤོམ་སྦེ་ཐོབ་དོ་ཟེར་ཨིན་མས། སྤྱི་ལོ་2019ལུ་ལྟ་བཤལཔ་ཚུ་ལས་ཡུན་བརྟན་གོང་འཕེལ་གྱི་འཐུས་ས་ཡ་23ལྷགཔ་ཅིག་ལས་བརྒལ་ཐོབ་མ་ཚུགསཔ་ཨིན་མས། ཏེ་ལྟ་བཤལ་ལས་ཁུངས་ཀྱིས་རྒྱལ་ཁབ་ནང་རིན་ཐང་ཆེ་བའི་ལྟ་བཤལཔ་གི་དམིགས་དོན་འདི་སྒྲུབ་ནི་གི་དོན་ལུ་ལྟ་བཤལ་ལས་སྡེ་ཚུ་གི་སྲིད་བྱུས་གསརཔ་དང་གཞན་མི་ཐབས་ལམ་ལེ་ཤ་ཅིག་ར་འགོ་བཙུགས་ཡི་ཟེར་བཤད་ཅི། དེ་དང་གཅིག་ཁར་ལྟ་བཤལ་ལས་ཁུངས་ཀྱི་ཡོངས་ཁྱབ་མདོ་ཆེན་གྱིས་ཡང་རྒྱལ་ཁབ་ནང་ལྟ་བཤལཔ་འོང་མི་གི་གྱངས་ཁ་འདི་ཡར་སེང་འབད་ནི་གི་དོན་ལུ་སྲིད་བྱུས་ཚུ་ལག་ལེན་འཐབ་ནི་འགོ་བཙུགས་ཡི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ཚེས་10གི་དུས་སྟོན་དང་འབྲེལ་ཏེ་སྦེ་ཐིམ་ཕུག་ཆུ་ཚོད་འཁོར་ལོའི་ཀ་ཆེན་གྱི་རྩ་བ་ལུ་ཉིནམ་བཞི་གི་རིང་རྫོང་ཁག་བདུན་ནང་ལས་ནང་འཁོད་ཀྱི་ཐོན་སྐྱེད་དང་འབྲུག་པའི་རང་ལུགས་ཀྱི་བཞེས་སྒོའི་རིགས་ཚུ་འགྲེམས་སྟོན་འབད་ནི་འགོ་བཙུགས་ནུག། ད་རུང་འགྲེམས་སྟོན་ལས་རིམ་འདི་མི་དབང་རྒྱལ་སྲསམ་གྱི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནིའི་དོན་ལུ་ཨིན་མས། ཏེ་འགྲེམས་སྟོན་འདི་ཡང་བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གིས་ཨམ་སྲུའི་ཚོང་ལས་ཚོགས་པ་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། བཟོ་གྲྭ་ཚོང་འབྲེལ་དང་ལག་གཡོག་ལྷན་ཁག་གི་འོག་གི་བཟོ་གྲྭ་ལས་ཁུངས་དང་འཁྲིལ་བ་ཅིན་ཚེས་བཅུའི་འགྲེམས་སྟོན་ལས་རིམ་འདི་ནང་ལུ་ བཟོ་གྲྭ་དང་བཟོ་གྲྭ་ཆུང་བ་ཚོང་པ་དང་ཞི་བའི་མི་སྡེ་ལས་ཚོགས་དེ་ལས་ཚོགས་པ་དང་གྲོང་གསེབ་ཨམ་སྲུའི་ངོ་ཚབ་ཚུ་གིས་གྲལ་ཁར་གཏོགས་ཡི་ཟེར་ཨིན་པས། ད་རུང་ལྷན་ཁག་དང་འཁྲིལ་བ་ཅིན་འགྲེམས་སྟོན་འདི་གིས་སྦེ་ན་གཞོན་དང་ཨམ་སྲུ་ཚུ་ལུ་རྒྱབ་སྐྱོར་འབད་དེ་ནང་འཁོད་ཀྱི་ཐོན་སྐྱེད་ཡར་དྲག་གཏང་ནི་གི་དོན་ལུ་ཨིན་པས། Potential customers don't know these kind of products are available. On other hand, there's this, you know, the ཚོང་ཉོ་མི་ཚུ་གིས་ཡང་ཐོན་སྐྱེད་འདི་ཚུ་ཐོབ་ཨིནམ་མ་ཤེས་པས། འདི་དང་གཅིག་ཁར་ཐོན་སྐྱེད་བཟོ་མི་ཚུ་གིས་ཡང་ཚོང་འབྲེལ་འཐབ་མ་ཚུགས་པར་འདུག། ཨིན་རུང་འགྲེམས་སྟོན་ལས་རིམ་འདི་གིས་སྦེ་ཚོང་བཙོང་མི་དང་ཉོ་མི་གཉིས་ཆ་ར་གི་བར་ན་ཚོང་འབྲེལ་འཐབ་ཚུགས་ནི་ཨིནམ་མ་ཚད་གཅིག་གིས་གཅིག་ལུ་འབྲེལ་བ་འཐབ་ནི་ལུ་ཡང་ལྷན་ཐབས་འབད་ཚུགས། And the sellers, but also among themselves. ཏེ་ག་ར་གིས་ཏེ་ད་ནཱ་གི་ང་བཅས་ཀྱི་ཕར་གཡུས་ཁ་གི་ཚུ་གི་བཞེས་སྒོ་ཟེར་གནམ་མེད་ས་མེད་ཞིམ་མས་ཟེར་ག་ར་དེ་སྦེ་གསུངས་ནུག་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་ང་བཅས་ཀྱི་གཡུས་ཁ་གི་ཚུ་གིས་ཏེ་ད་ཁོང་གི་ཚོང་གི་ལམ་ཅིག་ག་དེ་སྦེ་བཟོ་ཚུགས་ག་མནོ་སྟེ་ལགས། ཏེ་ང་བཅས་ད་རེས་རྩ་འགེངས་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་པྲོ་ཇེཀཊ་ང་བཅས་ཀྱི་ཨ་ནི་ཤའིན་པྲོ་ཇེཀཊ་ཟེར་མི་ཅིག་ཡོད་པས། ཏེ་ཨ་ནི་ཤའིན་པྲོ་ཇེཀཊ་གི་འགོ་འདྲེན་འབད་དེ་ཁོང་གིས་སྦེ་ཏེ་རྒྱབ་སྐྱོར་ཁོང་གིས་མཛད་སྦེ་སྦེ། དེ་དང་གཅིག་ཁར་རྫོང་ཁག་བདུན་གྱི་ནང་ལས་ཚོང་པ་ཚུ་གིས་ཁོང་རའི་ཕ་མེས་སྐབས་ཀྱི་བཞེས་སྒོ་ཚུ་འགྲེམས་སྟོན་འབད་ནུག། དེ་ནང་ལུ་བཀྲ་ཤིས་སྒང་མེ་རག་རྒེད་འོག་ནང་ལས་ཡང་མི་ལྔ་འབད་མི་སྡེ་ཚན་ཅིག་ཡོདཔ་ཨིན་པས། ད་ང་བཅས་བཞེས་སྒོ་འདི་ད་ང་བཅས་ས་ཟུར་ཁར་འབད་ནི་འདི་གིས་ག་ཏེ་བཏོན་ནི་མེད། ཏེ་ག་ཏེ་ཨ་ནི་སྦེ་ཕར་ཚུར་བཙོང་ནི་མེད་མི་འདི་གིས་ཏེ་ད་རེས་ནཱ་འོང་ཏེ་ཨ་ནི་བཟུམ་སྦེ་བཏོན་མི་རམ་འདི་ཚུ་གོ་སྐབས་ནང་ང་བཅས་ཀྱིས་བཏོན་སྦེ་འབད་བ་ཅིན་ཨ་ནི་སྦེ་བལྟཝ་ད་ནངས་པ་གནངས་ཚེ་ང་བཅས་བཙོང་ནི་གི་གོ་སྐབས་ལེགས་ཤོམ་ཅིག་ཨིན་མས་ཟེར་ཞུ་དོ་ལགས། ལྷན་ཁག་དང་འཁྲིལ་བ་ཅིན་སུའུ་ཅི་ཨེ་ཤི་ཡ་ལས་རིམ་ནང་ཡུ་རོབ་སྤྱི་བསྡོམས་ཚོགས་པ་གིས་རྒྱབ་སྐྱོར་འབད་མི་འགྲེམས་སྟོན་ལས་རིམ་ནང་ཚོང་པ་35གིས་གྲལ་ཁར་གཏོགས་ཡི་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་སྙན་ཞུ་འབདཝ་ཨིན། Canada Fund for Local Initiatives གིས་རྒྱལ་ཁབ་ནང་གི་ཞི་བའི་མི་སྡེ་ལས་ཚོགས་བཞི་ལུ་དངུལ་ཀྲམ་ས་ཡ་དགུ་ལྷགཔ་ཅིག་རྒྱབ་སྐྱོར་འབད་ནུག། ཏེ་མ་དངུལ་དེ་ཚུ་ཡང་ན་གཞོན་དང་ཨམ་སྲུ་དེ་ལས་དབང་པོ་སྐྱོན་ཅན་ཚུ་ལུ་ཕན་ཐོགས་པའི་གི་ལས་རིམ་ཚུ་ནང་རྒྱབ་སྐྱོར་འབད་ནི་གི་དོན་ལུ་བཏང་ནི་ཨིན་མས། ཏེ་མ་དངུལ་གྱི་རྒྱབ་སྐྱོར་ཐོབ་མི་ཞི་བའི་མི་སྡེ་ལས་ཚོགས་བཞི་འདི་ཡང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་དང་འབྲུག་དྭངས་གསལ་རྩོད་སྒྲུབ་འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་དང་བྲག་མཚོ་ལག་རྩལ་སྦྱོང་བརྡར་ལྟེ་བ་ཚུ་ཨིན་མས། རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་མ་དངུལ་རྒྱབ་སྐྱོར་འདི་གིས་སྦེ་མི་སྡེ་གི་ཧོངས་ལས་གནམ་གཤིས་འགྱུར་བ་དང་མཐུན་པའི་ལཱ་འབད་ནི་དང་གཞལམ་སྒང་དང་བསམ་གྲུབ་རྫོང་ཁག་ལུ་མཐའ་འཁོར་དང་མཐུན་པའི་སོ་ནམ་གྱི་ལཱ་འབད་ནི་གི་དམིགས་གཏད་བསྐྱེདཔ་ཨིན་པས། དེ་ཡང་ཡུན་བརྟན་ས་ཞིང་འཛིན་སྐྱོང་དང་ཞིང་ཆུ་གཡུར་བ་བཏོན་ནི་ལོ་ཐོག་བསྡུ་ཚར་བའི་ཤུལ་འདི་ཚུ་བཞག་སའི་མཐུན་རྐྱེན་རྐྱབ་ནི་དང་སོ་ནམ་གྱི་ལཱ་འབད་མི་ཚུ་གི་རིག་རྩལ་དང་ལྕོགས་གྲུབ་ཡར་རྒྱས་བཏང་ནི་དེ་ལས་ཁོང་གི་ཐོན་སྐྱེད་ཚུ་ཚོང་འབྲེལ་འཐབ་ནི་ནང་གཙོ་བོ་བཏོན་ནི་ཨིན་པས། ལས་རིམ་འདི་གིས་སྦེ་ཁྱིམ་གུང་པ་300དེ་ཅིག་ལུ་ཕན་ཐོགས་པའི་རེ་བ་འདུག། ད་རུང་རྒྱལ་འཛིན་རང་བཞིན་སྲུང་སྐྱོབ་ཚོགས་སྡེ་གིས་གཞལམ་སྒང་གི་ལས་འགུལ་འདི་མཇུག་བསྡུ་སྟེ་ཡོད་རུང་བསམ་གྲུབ་རྫོང་ཁག་གི་ལས་འགུལ་འདི་ལཱ་འབད་བའི་སྒང་ར་ཡོད་ཟེར་ཨིན་པས། The project in Zhemgang, which is already completed, and the project in འབྲུག་རྒྱལ་ཁབ་འདི་ཧི་མ་ལ་ཡའི་གངས་རི་ཚུ་གིས་མཐའ་བསྐོར་ཏེ་ཡོད་པའི་རྒྱལ་ཁབ་ཅིག་འབདཝ་ལས་དེ་ནང་ལུ་གནམ་གཤིས་འགྱུར་བ་ལུ་བརྟེན་པའི་གནོད་པ་འབྱུང་ནི་གི་ཉེན་ཁ་ཚུ་ཡོདཔ་ཨིན། ཨིན་རུང་ལས་འགུལ་འདི་གིས་སྦེ་ས་གནས་ཀྱི་མི་ཚུ་ལུ་ས་གཞི་ཡར་དྲག་བཏང་ནི་དང་ཞིང་ཚུ་འཛིན་སྐྱོང་འཐབ་ནི་ནང་ལུ་ཕན་སྦོམ་སྦེ་ར་ཐོབ་ནི་མས། Environmentally, socially and ecologically sound livelihood options. དེ་བཟུམ་སྦེ་འབྲུག་དྭངས་གསལ་ལྕོགས་གྲུབ་ཀྱིས་ད་ལྟོ་ཚུན་ཚོད་མི་སྡེའི་འབྲེལ་བ་དང་འགན་འཁྲི་ཡར་རྒྱས་བཏང་ནི་གི་དོན་ལུ་ལས་འགུལ་གསུམ་ཚར་ནུག། དེ་ལས་དེ་གིས་སྦེ་ཀྲོང་གསར་ལུ་མི་སྡེ་དང་འབྲེལ་བའི་ལས་ཚོགས་20ལྷགཔ་ཅིག་ལུ་སྦྱོང་བརྡར་བྱིན་དོ་ཡོདཔ་ཨིན་པས། One of the things that we have been doing lately is trying to འཕྲལ་ཁམས་ཅིག་ཁར་ང་བཅས་ཀྱིས་ས་གནས་གཞུང་གི་གནས་ཚད་ཁར་ཞི་བའི་མི་སྡེ་ལས་ཚོགས་ཚུ་གིས་ནང་འཁོད་ལུ་གཞུང་སྐྱོང་ལེགས་ལྡན་ཡར་དྲག་བཏང་ནི་ནང་བརྩོན་ཤུགས་བསྐྱེད་ཡི། དེ་གི་གྲུབ་འབྲས་ཡང་ལེགས་ཤོམ་སྦེ་ར་ཐོན་ཡི། There is no corruption in the system ལགས། འབྲུག་བརྡ་བརྒྱུད་དང་དམངས་གཙོའི་ལྟེ་བ་གིས་སླབ་མི་ནང་ཁོང་གི་ཧོངས་ལས་གྲོང་གསེབ་གཡུས་སྒོ་ནང་ལས་ཕར་སྡོད་མི་དང་དབང་པོ་ལུ་སྐྱོན་ཕོག་མི་དེ་བཟུམ་སྦེ་ཨམ་སྲུ་དང་ན་གཞོན་ཚུ་ལུ་གཞུང་སྐྱོང་ལེགས་ལྡན་དང་དམངས་གཙོའི་སྐོར་ལས་གཙོ་རིམ་བཟུང་དོ་ཟེར་ཨིན་པས། Through this project, we have prioritized ལས་འགུལ་འདི་གིས་སྦེ་ང་བཅས་ཀྱིས་མི་སྡེའི་ཤེས་ཡོན་གྱི་དོན་ལུ་གཙོ་རིམ་བཏོན་ཚུགས་ཅི། ང་བཅས་ཀྱི་རྒྱལ་ཁབ་ནང་གི་དམངས་གཙོའི་རིང་ལུགས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་ནི་གི་དོན་ལུ་ན་གཞོན་དང་ཨམ་སྲུ་དེ་ལས་ཨ་ལུ་ཚུ་གྲལ་ཁར་གཏོགས་བཅུག་དོ། Because of the underrepresentation of women in politics. འདི་དང་གཅིག་ཁར་དྲག་ཚོགས་ལག་རྩལ་སྦྱོང་བརྡར་ལྟེ་བ་གིས་ཡང་དབང་པོ་སྐྱོན་ཅན་ཚུ་ལུ་གྲལ་ཚུད་ཤེས་ཡོན་ཡར་རྒྱས་བཏང་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་པས། Children and youth with disability in the country face significant རྒྱལ་ཁབ་ནང་ཨ་ལུ་དང་ན་གཞོན་དབང་པོ་སྐྱོན་ཅན་ཚུ་ལུ་ཤེས་རིག་དང་རིག་རྩལ་སྦྱོང་བརྡར་ཚུ་གི་དོན་ལས་གོ་སྐབས་དེ་ཅིག་ར་མེད་རུང་ལས་འགུལ་འདི་གིས་སྦེ་དེ་ཚུ་གི་དཀའ་ངལ་སེལ་ནི་ནང་བརྩོན་ཤུགས་བསྐྱེད་ནི་ཨིན་མས། Both vocational and civic aspect of the lives of persons with disabilities ལགས། ཞི་བའི་མི་སྡེ་ལས་ཚོགས་ཚུ་གིས་ཧེ་མ་ཡང་དུས་གསུམ་གྱི་མ་དངུལ་གྱི་རྒྱབ་སྐྱོར་ཐོབ་ནུག། དུས་ཅི་གི་ལས་འགུལ་འདི་གིས་ཐིམ་ཕུག་དང་བཀྲ་ཤིས་སྒང་དེ་ལས་བསམ་གྲུབ་ལྗོངས་མཁར་དང་ཀྲོང་གསར་དེ་བཟུམ་སྦེ་བསམ་རྩེ་རྫོང་ཁག་གི་མི་སེར་ཚུ་ལུ་ཕན་ཐོགས་པའི་རེ་བ་འདུག། When I met with the communities and with the beneficiaries of ང་གིས་ལས་འགུལ་འདི་ཚུ་གིས་ཕན་ཐོགས་བྱུང་མི་མི་སྡེ་དང་ཕྱད་པའི་སྐབས་ང་བཅས་ཀྱིས་རྒྱབ་སྐྱོར་ག་དེ་སྦེ་འབད་དོ་ཡོདཔ་ཨིན་ན་གི་སྐོར་ལས་ཁོང་ལས་ཧ་གོ་ཚུགས་པས། Example, in financial training and proposal writing. ད་རུང་མོ་གིས་སླབ་མི་ནང་མཇུག་ལས་མཇུག་སུ་ཡང་ཤེས་རིག་གི་གོང་འཕེལ་ནང་ལུ་མཉམ་འབྲེལ་འབད་ནི་གི་འཆར་གཞི་འདུག། མ་དངུལ་གྱི་རྒྱབ་སྐྱོར་ཚུ་ཡང་ཞི་བའི་མི་སྡེ་ལས་ཚོགས་ཚུ་གིས་ལྕོགས་གྲུབ་དང་དམིགས་ཡུལ་དེ་ལས་ལཱ་འབད་མི་དང་མི་སྡེ་གྲལ་ཁར་གཏོགས་མི་དེ་བཟུམ་སྦེ་གྲོས་འཆར་བཀོད་མི་དང་འཁྲིལ་ཏེ་གདམ་ཁ་རྐྱབ་དོ་ཡོདཔ་ཨིན་པས། འདི་དང་གཅིག་ཁར་དུས་ཅི་འབྲུག་དང་ཀེ་ན་ཌ་གི་བར་ན་གཞུང་དོན་མཐུན་ལམ་གཞི་བཙུགས་འབད་དེ་ལོ་ངོ་20འཁོར་བའི་དུས་ཅི་བརྩི་སྲུང་ཞུཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ཚེ་རིང་བདེ་སྐྱིད་ཀྱིས་བསྡུ་ལེན་འབད་མི་གནས་ཚུལ་འདི་ལྷ་དབང་ཚེ་རིང་གིས་བསྡུ་སྒྲིག་འབད་ཞུཝ་ཨིན། གཞལམ་སྒང་ཁྲོམ་ཁ་ལུ་ཨེ་རོ་བིག་ཟེར་མཉེན་ཆས་དང་གཅིག་ཁར་ལུས་སྦྱོང་འབད་ནི་གི་ལས་རིམ་འདི་ལོག་སྟེ་ར་འགོ་བཙུགས་ནུག། ཏེ་དེ་གིས་སྦེ་ས་གནས་དེ་ནང་སྡོད་མི་ཚུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་སྦེ་བཞག་ནི་གི་ནང་ལུ་ཕན་ཐོགས་ཚུགས་པའི་རེ་བ་བསྐྱེད་དེ་འདུག། ཏེ་ནད་ཡམས་འདི་མ་ཐོན་པའི་གི་ཧེ་མ་ཁྲོམ་སྡེའི་ས་གོ་དེ་ནང་ལུ་ལུས་སྦྱོང་གི་ལས་རིམ་འདི་བདུན་ཕྲག་རེ་ནང་ལུ་ཚར་རེ་འགོ་འདྲེན་འཐབ་སྟེ་སྦེ་ཡོད་རུང་ནད་ཡམས་འདི་ཐོན་པའི་གི་ཤུལ་ལུ་ནད་ཡམས་ཀྱི་སྒྲིག་གཞི་དང་ལམ་ལུགས་ལུ་བརྟེན་ཏེ་སྦེ་ལུས་སྦྱོང་ནང་ལུ་འོང་མི་འདི་མར་ཕབ་སོང་ཡོདཔ་ཨིན་མས། གཞལམ་སྒང་ལུ་མཉེན་ཆས་དང་གཅིག་ཁར་ལུས་སྦྱོང་གི་ལས་རིམ་འདི་ཧེ་མའི་གཟའ་སྤེནམ་ལས་ལོག་སྟེ་ར་འགོ་བཙུགས་ཡོདཔ་ད་དེ་སྒང་ཞི་གཡོགཔ་དང་ཚོང་པ་དེ་ལས་ས་གནས་ནང་སྡོད་མི་མི་40དེ་ཅིག་གིས་གྲལ་ཁར་གཏོགས་ནུག། ཏེ་རྫོང་ཁག་གི་ཧོངས་ལས་ལུས་སྦྱོང་གི་ལས་རིམ་འདི་འགོ་བཙུགས་ཡོད་མི་འདི་ལུ་ས་གནས་ནང་སྡོད་མི་ཚུ་སེམས་དགའ་སྟེ་ཡོདཔ་ད་ཁོང་གིས་སླབ་མི་ནང་ལས་རིམ་འདི་གིས་སྦེ་ཁོང་གི་གཟུགས་ཁམས་འཕྲོད་བསྟེན་དང་ལྡནམ་སྦེ་བཞག་ཚུགས་པའི་རེ་བ་བསྐྱེད་དོ་ཟེར་ཨིན་མས། ང་བཅས་ལུ་ཁེ་ཕན་གནམ་མེད་ས་མེད་ཅིག་འདུག་ཟེར་ཞུ་ནི་ཨིན་ལགས་སར། ང་བཅས་ཨ་ནི་ཨེས་པེ་ཤལ་ལི་ང་བཅས་ཕར་ཁྱིམ་ནང་སྡོད་མི་འདི་ལུ་ཨ་ནི་ཧབ་ཏ་ནང་ལུ་ཨ་ནི་ཚར་གཉིས་གསུམ་དེ་ཅིག་རེ་བཏུབ་ནི་མས་ལགས་སར། ང་བཅས་ནཱ་རྫོང་ཁག་གསོ་བའི་སྡེ་ཚན་གྱི་ཁ་ཐུག་ལས་འགོ་འདྲེན་འཐབ་མི་འདི་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་འདུག་ཟེར་ཞུ་ནི་ལགས། ག་ཅི་ཟེར་བ་ཅིན་ང་བཅས་གཞུང་གཡོག་རྐྱབ་མི་ཅིག་འབདཝ་ད་ལུ་ཏེ་ནཱ་ཡིག་ཚང་ནང་ལས་འགྲུལ་བྱིན་ཏེ་རང་གི་ཁྱིམ་ནང་འགྱོ་སྟེ་ཁྱིམ་ནང་ལས་ཏེ་ཡིག་ཚང་ནང་འོང་སྟེ་གིས་སྦེ་ཏེ་ཨ་རྟག་ར་ཨ་ནི་སྦེ་སྡོད་དགོ་པས་ལགས། ཏེ་འཕྲལ་འཕྲལ་སྐབས་ལུ་ཨ་ནི་བཟུམ་ལུས་སྦྱོང་གི་གོ་སྐབས་རེ་ཐོབ་པ་ཅིན་ཏེ་ང་བཅས་རང་གི་གཟུགས་ཁམས་ལུ་བདེ་ཏོག་ཏོ་བཞག་ནི་ཚུགས་པའི་ཁར་ལུ་ཏེ་ང་བཅས་ར་སེམས་ཧིང་སངས་ས་འགྱོཝ་མས་ཟེར་ཞུ་ནི་ལགས། ཏེ་རྫོང་ཁག་དེ་ནང་གི་གསོ་བའི་འགོ་དཔོན་ཚུ་གིས་འབད་བ་ཅིན་ལུས་སྦྱོང་གི་ལས་རིམ་འདི་ད་ལྟོ་འགོ་བཙུགསཔ་ཅིག་ཨིན་རུང་ཤུལ་ལས་ལས་རིམ་འདི་ལེགས་ཤོམ་སྦེ་འགྱོ་བའི་རེ་བ་ཡོད་ཟེར་ཨིན་མས། ལུས་སྦྱོང་གི་ལས་རིམ་འདི་གིས་སྦེ་རྫོང་ཁག་དེ་ནང་སྡོད་མི་ཚུ་ལུ་འབུ་ནད་མེད་པའི་ནད་གཞི་ཚུ་བཀག་ནི་དང་མེདཔ་སྦེ་བཞག་ནི་གི་དོན་ལུ་ཨིན་མས། ཏེ་མ་པ་ནད་ཡམས་འདི་ནི་འགོ་ཁྲིད་དེ་གིས་ཡང་ཏེ་ལོ་ངོ་གཅིག་དེ་ཅིག་ཡར་སོ་ཡི། ཨིན་ད་ལུ་ཏེ་ང་བཅས་ཀྱིས་ཨ་ནི་འདི་ཏེ་མ་པ་ཏེ་ན་ཧིང་ལས་ར་ཏེ་མ་པ་འགོ་བཙུགས་དགོཔ་ཅིག་ཨིན་ད། ཏེ་ཨིན་རུང་ཡང་ཏེ་ང་བཅས་སྟབས་བདེཝ་མ་བདེཝ་ཡོད་པ་ལས་བརྟེན་ཏེ་གིས་ཏེ་ད་རེས་ལས་ང་བཅས་ལོག་སྟེ་ཏེ་གཞི་བཙུགས་འབད་མ་ཚུགས་ཟེར་ཨིན་ད། ཏེ་ད་རེས་ཀྱི་དབང་དུ་བཏང་པ་ཅིན་ཏེ་ང་བཅས་ད་རྫོང་ཁག་ལྟེ་བ་འདི་ནང་ལུ་ཏེ་ནཱ་ལས་ཡང་ཏེ་ག་ཅི་ང་བཅས་འབྲུག་གི་དང་ཏེ་གཞན་མི་གི་ད་ང་བཅས་རྒེད་འོག་ནང་ལས་ཕར་ཡང་ཏེ་ནེམ་འབད་ནི་གི་མནོ་བསམ་དང་ཏེ་འཆར་གཞི་འདི་ཚུ་ཡོད་ཟེར་ཞུ་ནི་ཨིན་ལགས། ད་རུང་ཁོང་གིས་སླབ་མི་ནང་ལུས་སྦྱོང་གི་ལས་རིམ་འདི་ཡང་གཟའ་པ་སངས་ཀྱི་ཕྱི་རུ་ཨ་རྟག་ར་འགོ་འདྲེན་འཐབ་ནི་ཨིན་རུང་ཤུལ་ལས་མི་འོང་མི་གི་གྱངས་ཁ་དང་མི་ཚུ་གིས་དང་འདོད་བསྐྱེད་མི་དང་བསྟུན་འགོ་འདྲེན་འཐབ་འོང་ཟེར་བཤད་ཅི། ཏེ་མཁས་མཆོག་ཚུ་དང་འཁྲིལ་བ་ཅིན་ལུས་སྦྱོང་འབད་མི་དེ་གིས་དབུགས་གཏོང་ལེན་གྱི་ནད་གཞི་ལུ་ཕན་ཐོགས་ཡོདཔ་མ་ཚད་ཁྲག་དང་དོན་ཧིང་གི་ན་ཚ་ཚུ་ཐོབ་ནི་ལས་བཀག་ཆ་འབད་ཚུགས་པའི་ཁེ་ཕན་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་ཚེ་རིང་བཟང་མོ་གིས་བསྡུ་སྒྲིག་འབདཝ་ཨིན། བལ་པོ་ལུ་སྦེ་སྐྱེས་ལོ་19མན་ཆད་ཀྱི་ལྷོ་ཨེ་ཤི་ཡའི་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་བང་ལ་དེཤ་གི་སྡེ་ཚན་ལས་རྒྱལ་ཁ་ཐོབ་སྟེ་སྦེ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ཡོདཔ་ཨིན། ཏེ་རྩེད་འགྲན་འདི་ཡང་ད་ལྟོ་ཁམས་ཅིག་ཁར་ལུ་མཇུག་བསྡུ་སྟེ་ཡོདཔ་ད་བར་མཚམས་ཚུན་ཚོད་སྡེ་ཚན་གཉིས་ཆ་ར་གིས་གོལ་གཉིས་གཉིས་འགྲན་བསྡུར་བཙུགས་ཏེ་སྦེ་རྒྱལ་ཕམ་ཕྱེ་མ་ཚུགསཔ་ཨིན། ཨིན་རུང་བར་མཚམས་ཀྱི་ཤུལ་ལས་ཡང་བང་ལ་དེཤ་གིས་གོལ་གཅིག་དང་འབྲུག་པའི་སྡེ་ཚན་གྱིས་གོལ་གཉིས་འབདཝ་ད་བསྡོམས་ཀྱིས་བང་ལ་དེཤ་གིས་གོལ་གསུམ་དང་འབྲུག་པའི་སྡེ་ཚན་གྱིས་གོལ་བཞི་བཙུགས་ཏེ་སྦེ་རྒྱལ་ཁ་ཐོབ་ཡོདཔ་ཨིན། ཏེ་འབྲུག་པའི་སྡེ་ཚན་གྱིས་ཤུལ་མའི་རྩེད་འགྲན་ནང་ལུ་མཐའ་དཔྱད་འགྲན་བསྡུར་འོགམ་འདི་གཟའ་མིག་དམར་གྱི་ཚེ་རྒྱ་གར་གྱི་སྡེ་ཚན་དང་གཅིག་ཁར་ལུ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་དེ་ནང་ལུ་འབྲུག་དང་རྒྱ་གར་དེ་ལས་བང་ལ་དེཤ་དང་པ་ཀི་སི་ཐན་དེ་བཟུམ་སྦེ་བལ་པོ་དང་མཱལ་དིབས་རྒྱལ་ཁབ་ཚུ་གིས་དོ་འགྲན་འབད་དོ་ཡོདཔ་ཨིན། འགྲན་བསྡུར་གྱི་མཐའ་དཔྱད་འདི་སྤྱི་ཟླ་འདི་གི་སྤྱི་ཚེས་30ལུ་རྩེད་ནི་ཨིན་མས། Finish there by the Bhutani player. What a player. Once again, it's Bhutan. An opportunity there for Bhutan. It's a shot. Once again, Bhutan fights back. Could be an opportunity for Bhutan to go up front. Bhutan! It was one hell of a game. It was one good game to watch. For the neutral observers, for the neutral viewers as well. རྒྱ་ནག་ལུ་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཐེངས་19པའི་གི་སྒོ་འབྱེད་རྟེན་འབྲེལ་འདི་ད་རིས་བརྩིས་ནུག། ཏེ་འགྲན་བསྡུར་དེ་ནང་ལུ་འབྲུག་པའི་ལུས་རྩལཔ་ཨམ་སྲུ་བཞི་དང་ཕོ་སྐྱེས་ཁལ་གཅིག་གིས་གྲལ་ཁར་གཏོགས་མི་འདི་ད་ལྟོ་ཚུན་ཚོད་ཨེ་ཤི་ཡ་གི་རྩེད་རིགས་འགྲན་བསྡུར་ཚུ་ནང་ལུ་འབྲུག་པའི་གི་ལུས་རྩལཔ་གྲལ་ཁར་གཏོགས་མི་འདི་གྱངས་ཁ་མཐོ་ཤོས་ཅིག་ཨིན་མས། ཏེ་ཁོང་ཆ་ཁྱབ་ཀྱིས་མདའ་རྩེད་དང་རྩལ་རྐྱབ་ནི་མཛོ་ཁལ་དང་ཀྲོབ་མདའ་རྐྱབ་ནི་དེ་བཟུམ་སྦེ་ཏའེ་ཀོན་ཌོ་དང་གཞན་མི་རྩེད་རིགས་ཚུ་ནང་ལུ་གྲལ་ཁར་གཏོགས་ནི་ཨིན་མས། ཨེ་ཤི་ཡའི་རྩེད་རིགས་འགྲན་བསྡུར་དེ་ནང་ལུ་རྒྱལ་ཁབ་45ནང་ལས་ལུས་རྩལཔ་སྟོང་ཕྲག་12ལྷགཔ་ཅིག་གིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་རྩེད་རིགས་འགྲན་བསྡུར་ནང་ལུ་གྲལ་ཁར་གཏོགས་མི་གི་འབྲུག་པའི་གི་ལུས་རྩལཔ་ཚུ་དང་གཅིག་ཁར་ལུ་ང་བཅས་རྒྱང་བསྒྲགས་ཀྱི་གནས་ཚུལ་བསྡུ་ལེན་པ་སྐྱིད་ཆུ་ཡང་རྒྱ་ནག་ལུ་ལྷོད་དེ་ཡོདཔ་ལས་ཏེ་ཁོ་གིས་རྩེད་རིགས་སྒོ་འབྱེད་ཀྱི་སྐབས་འབྲུག་པའི་རྒྱལ་དར་འབག་མི་གཉིས་དང་གཅིག་ཁར་ལུ་དྲི་བ་དྲིས་ལན་འབད་མི་འདི་ནཱ་ལས་མར་ཕུལ་གེ། ང་བཅས་ནཱ་ཧོང་ཀྲོའུ་ལུ་ཏེ་ནཱ་ཨེ་ཤི་ཡ་གི་རྩེད་འགྲན་འབད་སའི་ས་གོ་ནང་ཡོད་ཞུ་གེ་ལགས། ཏེ་ང་དང་གཅིག་ཁར་འབད་བ་ཅིན་ཀུན་བཟང་བློན་ཆུང་ཡོད། དེ་ལས་ཏེ་རྟ་མགྲིན་དབང་ཕྱུག་ཡོད་ཞུ་གེ་ལགས། ཏེ་ཀུན་བཟང་ཁྱོད་ར་འབད་བ་ཅིན་ཏེ་ད་ཀྲོབ་མདའ་རྐྱབ་ནི་ཤུ་ཊིངས་ལགས་སྨོ་ལགས། ཨ་ནཱ་ཨིན་པས། ཏེ་ཁྱོད་ཀྱིས་ཨ་ནི་འབདཝ་ད་ལུ་ད་ག་དེ་འབད་ཚུགས་ནི་བཟུམ་ཅིག་འདུག། ད་ནཱ་ལས་ཕར་ཁྱོད་ནངས་པ་ལས་འགོ་བཙུགས་ནི་མས་སྨོ། ཨོ་ལགས། ད་ང་བཅས་ཀྱི་ཨ་ནི་ཀོམ་པི་ཊི་ཤཱན་ངོ་མ་འདི་ར་ནངས་པ་ཨིན་ཟེར་ཞུ་ནི་ལགས། དེ་འབདཝ་ད་ལུ་མ་པ་རུང་ཝརལཌ་རེ་ཀོཌ་ཀྱི་ཨ་ནི་ཅེམ་པི་ཡཱན་འདི་ཚུ་ག་ར་འདུག་སྨོ་ལགས། ཏེ་ཨིན་ཏེ་འབད་ཞུ་ཁོང་དང་གཅིག་ཁར་འགྲན་བསྡུར་འབད་མ་ཚུགས་ཏེ་འབད་ཞུ་ཅི་རུང་ཏེ་ང་ར་གི་རྩ་འགེངས་འདི་ར་ཏེ་པར་ཕོར་མེནསི་འདི་ལེགས་ཤོམ་སྦེ་ར་རྐྱབ་ཚུགས་འོང་མནོ་བའི་རེ་བ་སྦོམ་བསྐྱེད་དོ་ལགས། ལགས་ལགས། དེ་བཟུམ་སྦེ་རྟ་མགྲིན་ད་ཁྱོད་ར་གིས་འབད་རུང་སྨོ་ནཱ་རྒྱལ་ཁབ་ལུ་ལེ་ཤ་ར་འདུག་སྨོ་ལགས། ཇུ་ཌོ་གི་ཨིན་པས་ཁྱོད། ཨ་ནི་འབདཝ་ད་ཇུ་ཌོ་ནང་ལུ་ད་རུང་རྒྱལ་ཁབ་མིང་གཏམ་ཡོད་མི་དང་གཅིག་ཁར་ཁྱོད་ཕོག་ཅི་ནུག། ཨ་ནི་འབདཝ་ད་ད་ཁྱོད་ཀྱིས་ག་དེ་སྦེ་མནོ་བསམ་འབད་ཚུགས་ནི་བཟུམ་འདུག་ག། ད་ལགས་འབད་ཚུགས་ག་མ་ཚུགས་ག་ནངས་པ་ལས་མི་ཤེས་ལགས། ང་འདི་གནའ་ཚན་ལགས། དེ་ལས་ག་དེ་དྲག་དྲག་རྩ་འགེངས་འབད་དེ་རྐྱབ་མི་རང་གིས་ལགས། ད་ལྟོ་ཚུན་ཚོད་ཧ་ལམ་ཟླཝ་དྲུག་དེ་ཅིག་ཊེ་ནིང་འབད་འབད་སྡོད་ལགས། ད་ནངས་པ་གནའ་ཚན་ག་ར་ནང་ལུ་རང་གིས་ག་ཚ་ཁ་ཚུདམ་ཅིག་འབད་ནི་ཟེར་ར་ཞུ་ནི་ལགས། རྩ་འགེངས་ནི། ལགས་ལགས། དེ་དང་གཅིག་ཁར་ང་བཅས་འབྲུག་པའི་གི་རྩེད་འགྲན་པ་འབད་བ་ཅིན་ཁལ་གཅིག་དྲུག་འདུག་ཞུ་གེ་ལགས། རྩེད་འགྲན་ཁག་འབད་བ་ཅིན་ཏེ་རྩེདམོ་མ་འདྲཝ་10ནང་ལུ་རྩེད་ནི་ཨིན་པས་ཞུ་གེ། ཏེ་ནངས་པ་ལས་ང་བཅས་ཀྱི་གནས་ཚུལ་ད་རུང་འཕྲོ་མཐུད་དེ་ཐོབ་དང་གཅིག་ཁར་ལོག་སྟེ་ར་མཇལ་གེ་ཞུ་ནི། ལགས་ལགས། ད་ཡར་གྱི་ད་གནས་སྟངས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ད་ནཱ་ལས་ཕར་གྱི་ཏེ་ལས་རིམ་ཚུ་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་སྐྱིད་ཆུ་དང་གཅིག་ཁར་ལུ་ཏེ་དངོས་མཐོང་སྦེ་འབྲེལ་བ་འཐབ་སྟེ་གིས་སྦེ་ཕུལ་གེ་ཟེར་ཞུ་ནི། ལགས་ལགས། ད་ཡར་སྐྱིད་ཆུ་ཁྱོད་ར་གི་ཁ་ཐུག་ལས་ད་ཡར་གྱི་གནས་སྟངས་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ད་ཏེ་ནཱ་ལས་ཕར་གྱི་ལས་རིམ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་དེ་གི་སྐོར་ལས་ཁ་གསལ་ཅིག་སྦེ་སྙན་ཞུ་ཕུལ་གནང་ཟེར་ཞུ་གེ་ལགས། ལགས། ད་ལྟོ་འབད་བ་ཅིན་ཏེ་ང་བཅས་ནཱ་ལུ་ད་ཧོང་ཀྲོའུ་ད་རྒྱ་ནག་རྒྱལ་ཁབ་ནང་ལུ་ཨིན་པས་ཞུ་གེ་ལགས། ད་ལྟོ་འབད་བ་ཅིན་ཏེ་ད་ལས་རིམ་འདི་འབད་བ་ཅིན་ནཱ་ལས་སྦེ་ཕུལ་དོ་ཞུ་གེ་ལགས། ད་འདི་ནང་ལུ་ལུས་རྩལཔ་འདི་ཚུ་སྡོད་ས་གི་ས་གོ་ཨེཐ་ལི་ཊིགསི་ཝི་ལེཇ་ཟེར་སླབ་མས་ལགས། ཏེ་ཨ་ནཱ་ལུ་སྡོད་དེ་ཡོད་ཞུ་ལགས། ཏེ་ནཱ་གི་ས་གོ་ནང་འབད་བ་ཅིན་ད་ཨ་ནི་བཟུམ་གྱི་ད་ལྟོ་ང་གི་རྒྱབ་ཁ་ལས་གཟིགས་དོ་བཟུམ་སྦེ་ཁྱིམ་གྱི་རྩིས་རྐྱབ་པ་ཅིན་ད་57དེ་ཅིག་འདུག་ལགས། ཏེ་འདི་ནང་ལུ་ལུས་རྩལཔ་འདི་ཚུ་སྡོད་ས་ག་ར་ཨ་ནཱ་ཨིན་ཞུ་གེ་ལགས། ཏེ་ད་ལྟོ་འབད་བ་ཅིན་ཕར་ལས་རིམ་ནང་ལུ་འབད་བ་ཅིན་ཏེ་སྒོ་འབྱེད་རྟེན་འབྲེལ་འདི་ད་ལྟོ་འབད་བའི་སྒང་ར་ཡོད། ཏེ་ང་བཅས་ཀྱི་འབྲུག་པའི་ལུས་རྩལཔ་འདི་ཚུ་ག་ར་ཕར་ལུ་རྩེད་ཐང་ནང་ལུ་ཡོད་ཞུ་གེ་ལགས། ཏེ་ད་ནངས་པ་ལས་ཀྱི་ལས་རིམ་འདྲཝ་ཅིག་ཞུ་འདྲཝ་ཅིག་འབད་བ་ཅིན་ད་ལས་རིམ་ནང་ལུ་ད་ཤུ་ཊིང་ཟེར་ད་ཀྲོབ་མདའ་རྐྱབ་ནི་གི་ཨིན་མས་ལགས། ཏེ་འདི་ནང་ལུ་བློན་ཆུང་ཀུན་བཟང་ཟེར་བུམོ་ཅིག་ཡོད་ལགས། མོ་གིས་བཅའ་མར་གཏོགས་དོ་ཞུ་གེ་ལགས། དེ་བཟུམ་སྦེ་ཇུ་ཌོ་ཡང་ནངས་པ་ལས་འགོ་བཙུགས་དོ་ཞུ་གེ་ལགས། དེ་ལས་མདའ་རྩེད་ཀྱི་ནངས་པ་འགོ་བཙུགས་དོ། དེ་བཟུམ་སྦེ་མཛོ་ཁལ་བོག་སིང་ཡང་བོག་སིང་ཟེར་ཞུ་མས། བོག་སིང་དང་དེ་བཟུམ་སྦེ་ཏེ་རྩལ་རྐྱབ་ནི་གི་དེ་ཚུ་ལས་རིམ་འདི་ཚུ་ཡང་ད་ནངས་པ་ལས་སྦེ་འགོ་བཙུགས་ནི་ཨིན་པས། ཏེ་ད་ལྟོ་ནཱ་ལུ་ང་བཅས་ཀྱི་འབྲུག་པའི་གི་ལུས་རྩལཔ་འབདན་ཁལ་གཅིག་བདུན་ཡོད་ས་ལས་ཏེ་ད་ཁལ་གཅིག་དྲུག་ཁལ་གཅིག་དྲུག་ཨིན་པས་ཞུ་གེ། ད་རེས་ཀྱི་ལས་རིམ་ནང་ལུ། ཏེ་ད་ཨིན་ཏེ་ར་འབད་རུང་ད་བེཌ་མིན་ཊོན་ཟེར་སླབ་མས་ལགས། ཨ་ནཱ་གི་ད་ལྟོ་བེཌ་མིན་ཊོན་དང་ཁོང་རྩེད་རིགས་དག་པ་ཅིག་གི་ལུས་རྩལཔ་འདི་ཚུ་ནཱ་མར་ལྷོད། ཨིན་ཏེ་ར་འབད་རུང་ཏེ་ད་རུང་འདི་ནང་ལས་ང་བཅས་ཀྱི་ཁོང་ཁལ་གཅིག་བདུན་ཡོད་ས་ལས་འགོ་དང་པ་རུ་འཆར་གཞི་བརྩམ་ད་ལུ་ད་ཁལ་གཅིག་དྲུག་གུ་ལྷོད་སོང་ནུག། ཏེ་གཅིག་འདི་ཁོ་ར་ཁྱིམ་ནང་ལུ་སྟབས་མ་བདེཝ་ཅིག་ཐོན་ཏེ་གིས་སྦེ་མདའ་རྩེདཔ་ཅིག་ཨིན་པས། ཨ་ནི་འབད་ནི་འདི་གིས་དགོངསམ་ཞུ་དགོཔ་ཐོན་སོང་ནུག། ཏེ་ནཱ་ལས་ཕར་རེ་བ་རེ་ཆེ་གི་སྐོར་ལས་ཞུ་འདྲཝ་ཅིག་འབད་བ་ཅིན་ཏེ་ད་མ་པ་ང་བཅས་ནཱ་ཨེ་ཤི་ཡ་ཟེར་སླབ་པའི་སྒང་ལས་ད་ཇུ་ཌོ་དེ་བཟུམ་སྦེ་མར་ཤལ་ཨརཊསི་གི་ནང་ལུ་འབད་བ་ཅིན་ཏེ་གནམ་མེད་ས་མེད་ཤུགས་ཡོད་མི་འཛམ་གླིང་ནང་ར་ཤུགས་ཡོད་མི་ནང་ཨིན་པས། དཔེ་འབད་བ་ཅིན་ཇ་པཱན་དང་སའུཐ་ཀོ་རི་ཡ་ཨུཛ་བེ་ཀི་སི་ཐན་ལོ་ཀ་ཛག་སི་ཐན་ཨ་ནི་ཚུ་ཨིན་པས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ནང་ལས་ད་གནམ་མེད་ས་མེད་སྦོམ་སྦེ་འབད་མ་ཚུགས་རུང་ཏེ་ད་ནཱ་འདི་ནང་ལུ་རྩེད་འགྲན་གཅིག་གཉིས་དེ་ཅིག་རྒྱལ་ཏེ་ར་འབད་རུང་ཏེ་གནམ་མེད་ས་མེད་ང་བཅས་རའི་འབྲུག་གི་མིང་གཏམ་འདི་གནམ་མེད་ས་མེད་ཡར་ཕར་འདི་འགྱོ་ནི་ཨིན་པས་ཞུ་གེ། དེ་དང་གཅིག་ཁར་ལུ་ཏེ་ད་ད་ལྟོ་གི་གནས་སྟངས་ལུ་བཟུམ་ཅིག་འབད་བ་ཅིན་ད་ཕར་ལུ་རྩེད་ཐང་ནང་ལུ་ཏེ་ད་ལྟོ་སྒོ་འབྱེད་རྟེན་འབྲེལ་འདི་ད་ལྟོ་འབད་བའི་སྒང་ར་ཡོད། ཏེ་ད་ནཱ་རྒྱ་ནག་རྒྱལ་ཁབ་ཀྱི་ཁ་ཐུག་ལས་ད་འདི་ནང་ལུ་འགོ་འདྲེན་འདི་ཚུ་འདི་མ་བཏུབ་བཏུབ་སྦེ་ར་ང་བཅས་ནཱ་འོང་མི་ཕྱི་ཁ་ལས་འོང་མི་འདི་ཚུ་དང་དེ་བཟུམ་སྦེ་ལུས་རྩལཔ་འདི་ཚུ་ལུ་ག་ར་ལུ་མ་བཏུབ་བཏུབ་སྦེ་བཅའ་སྒྲིག་རྐྱབ་སྟེ་འདུག། ཏེ་རྒྱ་ནག་འདི་ཨིན་ད་འཛམ་གླིང་ནང་ལུ་ར་ཤུགས་ཡོད་པའི་གི་རྒྱལ་ཁབ་ཅིག་སྦེ་འབད་ནི་འདི་གིས་ཏེ་ད་ལྟོ་སྒོ་འབྱེད་རྟེན་འབྲེལ་འདི་ཚུ་མང་ཏོག་ཏོ་སྦེ་གནམ་མེད་ས་མེད་མཛེས་ཏོག་ཏོ་སྦེ་ཏེ་ད་ལྟོ་འགོ་འདྲེན་འཐབ་པའི་བསྒང་ར་འདུག་ཞུ་ནི། ལགས་ལགས། སྐྱིད་ཆུ་ཡར་གྱི་གནས་སྟངས་འདི་ཚུ་ཏེ་དུས་མཐུན་སྦེ་སྙན་ཞུ་ཕུལ་གནང་མི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ནཱ་ལས་མར་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། རྒྱལ་ཁབ་ནང་ལུ་ལྟ་བཤལཔ་ཚུ་ལོག་སྟེ་འོང་ནི་འགོ་བཙུགས་པའི་གི་ཤུལ་ལུ་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་ས་ཡ་20་ལྷགཔ་ཅིག་བསྡུ་ནུག། Canada Fund for Local Initiatives གིས་རྒྱལ་ཁབ་ནང་གི་ཞི་བའི་མི་སྡེ་ལས་ཚོགས་བཞི་ལུ་དངུལ་ཀྲམ་ས་ཡ་9་ལྷགཔ་ཅིག་རྒྱབ་སྐྱོར་འབད་ནུག། བལ་པོ་ལུ་སྦེ་སྐྱེས་ལོ་19་མན་ཆད་ཀྱི་ལྷོ་ཨེ་ཤི་ཡ་རྐང་རྩེད་འགྲན་བསྡུར་ནང་ལུ་ད་རེས་འབྲུག་པའི་སྡེ་ཚན་གྱིས་བང་ལ་དེཤ་གི་སྡེ་ཚན་ལས་རྒྱལ་ཁ་ཐོབ་སྟེ་སྦེ་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ཡོདཔ་ཨིན། ད་གནས་ཚུལ་ཚུ་ཞུ་ཚར་ཏེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་དང་གནངས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག། ཨིན་རུང་ལྷོ་ནུབ་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་བཟུམ་སྦེ་གཞི་རྩའི་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་ས་སྨུག་སྤུབས་ནི་བཟུམ་ཅིག་ཡོད་རུང་ཤར་དང་ལྷོ་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་གཟའ་སྐར་བཟང་ངན་འདི་ཞུ་བ་ཅིན་ནངས་པ་རང་ཟླ་8པའི་གི་ཚེས་9་ཕྱེད་པའི་གི་ཚེས་10་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་པོའི་ཁར་འཕྲུལ་འབབ་ཀྱི་དུས་ཆེན་ཡང་ཕོགཔ་ལས་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྲུས་གནང་ནི་སྨན་འཐུང་ནི་དང་འགྱོ་ནི་ཚུ་བཟང་མས། ཨིན་རུང་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་གི་ཚེས་11་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་གསོལ་གསོལ་ནི་དང་བྱ་སྒོ་རྐྱབ་ནི་ཡིག་ཚང་གསརཔ་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་མགྱོནམ་སྐྱེལ་ལེན་འབད་ནི་དང་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་དེ་ལས་རིམ་ཚུ་གོ་རིམ་བཞིན་དུ་སྦེ་གཟིགས་ཚུགས་ཟེར་ཞུ་ནི། དེ་དང་གཅིག་ཁར་ལུ་ཏེ་ནངས་པ་འཕྲུལ་འབབ་ཀྱི་ཉིནམ་འདི་ལུ་ང་བཅས་རྒྱང་བསྒྲགས་ཀྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་བྱེདཔ་ཡོངས་དང་ཏེ་ང་རའི་ཁ་ཐུག་ལས་འབྲུག་མི་ཡོངས་ལུ་བཀྲ་ཤིས་བདེ་ལེགས་ཟེར་ཞུ་ནི། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་ཊེ་རཱནསི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ནཱ་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོ་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632 ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟེ་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ནཱ་བུ་གིས་ཧ་ཟེ་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ནཱ་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གིས་མཐར་འཁྱོལ་བའི་ཞི་འཇམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་འདི་གིས་ཧ་ཟེ་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟེ་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟེ་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱིས་ཡུན་རིངམོ་གི་ཕན་ཐོགས་ཚུ་ དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་སྐད་ཅིག་རེ་ལུ་དངུལ་ཀྲམ་50གི་ཁེ་འཐུས་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟེ་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་སྐད་ཅིག་རེ་ལུ་དངུལ་ཀྲམ་100སྦེ་ནཱ་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་འགྱུར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོནམ་ཚུན་ཚོད་ང་བཅས་ཀྱིས་ནཱ་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་གཞི་འགྱམ་གོང་ཚད་འདི་ཡར་སེང་མེན་པར་ནཱ་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་འདི་ལཱ་འབད་འབདཝ་ད་དོ་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་འདི་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟེ་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོ་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོ་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟེ་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟེ་གཟུགས་སྐྱོང་པ་ག་ར་ལུ་ཁྲལ་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་བ་ཚུ་གིས་VRF སིས་ཊེམ་དང་VHF Motorola repeater equipment དེ་ལས་two tier AC སིས་ཊེམ་ཚུ་བཀྲམ་སྤེལ་དང་ཚུགས་འབྲེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་3226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བྱིན་ལགས་ཨ་པ། ནཱ་ནཱ་བྱིན་སྦེ་བཞུགས། ནཱ་ལུ་ཆ་རོགས་འབད་དགོཔ་ག་ཅི་ཡོད་ག་ལགས། ཨ་ནཱ་ངེའི་བུ་འདི་ག་ཅི་མ་འབད་ག་མནོ་སྟེ་གིས་སྦེ་ཚ་གྱང་ཅིག་ལང་སྦེ་ནཱ་ཞུ་བར་ཅིག་འོང་ཡི་ལགས། ཏེ་ད་ཁོ་གིས་ལོ་ངོ་གཅིག་དང་ཕྱེད་འགྱོ་རུང་ཏེ་བློ་འདི་ཚིག་ཐེངས་གཅིག་དང་གཉིས་ཀྱིས་སླབ་ནི་མིན་ནུག་ལགས། ཏེ་དེ་གི་སྒོ་ལས་ང་ར་ཚ་གྱང་འབག་སྟེ་གིས་སྦེ་ཨའི་ལུ་དྲིས་ད་ཡི་ལགས། ད་འོ་ད་ང་གིས་ཨའི་གིས་སླབ་མས་ཚ་གྱང་འབག་མི་དགོ། ཕོ་རྒྱས་བུ་ཚུ་འབདཝ་ད་ཏེ་བློ་སླབ་ནི་ལུ་ཏེ་དུས་ཚོད་འགོར་འོང་ཟེར་ཨིན་མས། དེ་འབད་རུང་ང་ར་ནཱ་ཚ་གྱང་ལང་སྦེ་ནཱ་བཅར་འོང་མི་འདི་ཨ་ནི་ལགས། འདི་དེ་སྦེ་ར་ཨིན་ན་སྨོ་ལགས། ད་རེས་ཨ་པ་ནཱ་བྱོན་སྦེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཨ་ལུ་འདི་བུཚ་དང་བུམོ་གཉིས་ཆ་ར་ཅོག་འཐདཔ་སྦེ་ཕོ་རྒྱས་འོང་ཟེར་ཨིན་པས། ཨ་ནི་འབད་ནི་འདི་གིས་ཨ་ལུ་འདི་ཕོ་རྒྱས་ག་མ་རྒྱས་ཞིབ་དཔྱད་འབད་དེ་ཁྲིག་ཁྲི་སྦེ་སྨན་ཁང་ནང་བྱིན་དགོཔ་འདི་གནམ་མེད་ས་མེད་ཁག་ཆེ་བཏུབ་ག་ཨ་པ། ནཱ་ལུ་ཞིབ་དཔྱད་འབད་ནི་གི་ཅ་ལ་ཚུ་ཡོད་པ་ཨ་པ། ཏེ་ཁྱོད་ཀྱི་ཨ་ལུ་འདི་ལེགས་ཤོམ་སྦེ་ཕོ་རྒྱས་ཏེ་ག་མ་རྒྱས་ཚར་གཅིག་ཞིབ་དཔྱད་འབད་བལྟ་གེ་བཏུབ་ག། དེ་ལས་ང་གིས་ཁྱོད་ལུ་ཨ་ལུ་དང་མཉམ་ག་དེ་སྦེ་རྩེདམོ་རྩེ་ནི་ཨིན་ན་དང་ཏེ་ཨ་ལུ་དང་གཅིག་ཁར་བློ་ག་དེ་སྦེ་སླབ་དགོཔ་ཨིན་ན་ཚུ་ཡང་སྟོན་བྱིན་འོང་སྨ་རེ། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་འོང་ནི་གིས་ད་རིས་ང་གནམ་མེད་ས་མེད་ཕན་ཐོགས་ཡི། བྱོན་ཤིག་ཨ་པ། ཚར་གཅིག་ཞིབ་དཔྱད་འབད་བལྟ་གེ། རྩེདམོ་འདི་ཨ་ནི་སྦེ་རྩེ་ནི་བཏུབ་ག། རྐངམ་ཨ་ནི་ཕྱི་ཁར་བཏོན་བཅུག་སྨོ་ཨ་ལུ་གིས། ཏེ་ཨ་ལུ་གིས་གཅིག་གུ་གཅིག་རྩེ་བཅུག་སྦེ་ཨ་ནི་སྦེ་རྩེ་ནི་གི་བཏུབ། ཡ་ཨ་ལུ་ཤོག། རྩེདམོ་རྩེ་གེ་བཏུབ་བོ། ཡ་རྐངམ་ཕྱི་ཁར་བཏོན་ཤིག། ཨོ་ཏེ་བཙུགས། ནང་ན་བཙུགས་ཨ། ཨ་ནི་སྦེ་དོ་རུང་གཅིག། ཨོ་ཨ་ནི་སྦེ་རྩེ་ནི། ཁྱོད་རའི་ཨ་ལུ་ཡར་རྒྱས་འགྱོ་མ་འགྱོ་གི་སྐོར་ལས་དོགས་པ་དང་ཚ་གྱང་ཡོད་པ་ཅིན་ཉེ་འདབས་ཀྱི་སྨན་ཁང་ནང་ག་དེ་མགྱོགས་མགྱོགས་བྱོན་གནང་། ན་བུ་གིས་ཨ་ལུ་ཚུ་ལེགས་ཤོམ་སྦེ་ཡར་རྒྱས་གཏང་ཐབས་ལུ་ང་བཅས་གསོ་བའི་ལས་རོགསཔ་ཚུ་གི་ཁ་ཐུག་ལས་ག་དེ་དྲག་དྲག་རྒྱབ་སྐྱོར་ཕུལ་འོང་ཟེར་ཞུ་ནི། Save the Children. བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ད་རེས་ཀྱི་ལས་རིམ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་མི་ཚེ་རིང་བཟངམོ་ང་དང་སྤ་རོ་དབང་རྩལ་སྤེལ་ཁང་ནང་ལས་དོ་ཁ་བྱོན་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན་ནང་ལུ། སྐྱབས་རྗེ་རིན་པོ་ཆེ་གིས་ཧེ་མའི་བདུན་ཕྲག་ནང་གཞུང་གྲྭ་ཚང་གི་མངའ་འོག་ལུ་ཡོད་པའི་དགེ་སློང་དང་ཨ་ནེམ་ཚུ་གི་དོན་ལུ་དགོངས་ཞུའི་ཟུར་ཕོགས་ཀྱི་ལམ་ལུགས་འདི་སྒོ་འབྱེད་མཛད་གནང་ཡི། གཟའ་མིག་དམར་གྱི་ཚེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་མཁལ་རྡོག་ཚབ་བཙུགས་ནི་གི་གཤག་བཅོས་འབད་མི་འདི་ལེགས་ཤོམ་སོང་ནུག། ཏེ་དྲང་ཁྲིམས་ལྷན་སྡེ་གིས་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་པདྨ་རིག་འཛིན་དང་དྲང་དཔོན་ཚེ་རིང་རྡོ་རྗེ་གཉིས་ཤེས་བྱའི་མཐོང་ཅི་ར་དྲང་ཁྲིམས་ལོག་སྤྱོད་འབད་མི་ལུ་བརྟེན་དེ་འཕྲོ་ལས་གཡོག་ནང་ལས་བཏོན་བཏང་ནུག། སྐྱབས་རྗེ་རིན་པོ་ཆེ་གིས་ཧེ་མའི་གཟའ་སྤེནམ་གྱི་ཚེ་བཀྲ་ཤིས་ཆོས་རྫོང་ནང་ལུ་སྦེ་གཞུང་གྲྭ་ཚང་གི་མངའ་འོག་ལུ་ཡོད་པའི་དགེ་སློང་དང་ཨ་ནེམ་ཚུ་གི་དོན་ལུ་དགོངས་ཞུའི་ཟུར་ཕོགས་ཀྱི་ལམ་ལུགས་འདི་སྒོ་འབྱེད་མཛད་གནང་ཡི། དོ་རུང་སྐྱབས་རྗེ་རིན་པོ་ཆེ་གིས་ལམ་ལུགས་འདི་ནང་ལུ་བསྟན་རྩའི་མ་དངུལ་དངུལ་ཀྲམ་ས་ཡ་10་གནང་ཡོདཔ་མ་ཚད་གཞུང་གྲྭ་ཚང་གིས་ཡང་བསྟན་རྩའི་མ་དངུལ་སྦེ་དངུལ་ཀྲམ་ས་ཡ་50་གནང་ནི་སྦེ་ཁས་ལེན་འབད་ནུག། ཏེ་ལམ་ལུགས་འདི་ཡང་དགེ་སློང་དང་ཨ་ནེམ་ཚུ་གི་འཚོ་ཐབས་ཡར་དྲག་གཏང་ཐབས་ལུ་ཕན་ཐོགས་སྦོམ་ཡོད་པའི་ཐབས་ལམ་ཅིག་ཨིནམ་སྦེ་བཀོད་ནུག། ལམ་ལུགས་སྒོ་འབྱེད་ནང་ལུ་སྐྱབས་རྗེ་མཆོག་གིས་གཞུང་གྲྭ་ཚང་གི་ཧོངས་ལས་སྦེ་འབྲུག་ལུ་འཛམ་གླིང་སྤྱི་ཚོགས་རྒྱལ་སྤྱིའི་མ་དངུལ་ཡིག་ཚང་དང་གཞན་མི་འབྲེལ་བ་ཡོད་པའི་ལས་སྡེ་ཚུ་གིས་དེ་བཟུམ་གྱི་རྒྱབ་སྐྱོར་གནང་མི་ལུ་དགའ་ཚོར་ཡོདཔ་སྦེ་ཞུ་ཡི། དགོངས་ཞུའི་ཟུར་ཕོགས་འཆར་གཞི་འདི་ཡང་རྒྱལ་ཁབ་ནང་འཁོད་ཀྱི་དགེ་སློང་དང་ཨ་ནེམ་ཚུ་གི་ཕན་ཐབས་ལུ་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་ཡིག་ཚང་གིས་མི་སྡེའི་ཉེན་སྲུང་གི་ལམ་ལུགས་བཟོ་ནི་ནང་འཕྲུལ་རིག་གི་རྒྱབ་སྐྱོར་འབད་དེ་གཞུང་གྲྭ་ཚང་དང་གྲྭ་ཚང་ལྷན་ཚོགས་གཉིས་ཀྱིས་གཞི་བཙུགས་འབད་ནུག། དོ་རུང་དངུལ་འབྲེལ་གྱི་ཐབས་ཇུས་དང་ལག་ལེན་འཐབ་ཐངས་ཀྱི་ལམ་སྟོན་ཚུ་ཡང་བཙུགས་ཏེ་ཡོདཔ་ཨིན་མས། ཏེ་འཛམ་གླིང་སྤྱི་ཚོགས་རྒྱལ་སྤྱིའི་ཨ་ལུའི་མ་དངུལ་དང་འཁྲིལཝ་ད་དངུལ་ཀྲམ་ས་ཡ་6་ལྷགཔ་ཅིག་གནས་པའི་ལམ་ལུགས་འདི་ཡང་དགེ་འདུན་སློབ་གྲྭ་ཚུ་ནང་གི་དགེ་སློང་ཆུང་ཀུ་དང་གཞོན་སྐྱེས་ག་ར་ལུ་གོ་སྐབས་འདྲ་མཉམ་བྱིན་ནི་གི་དོན་ལུ་མ་རྩ་གཞི་བཙུགས་ཨིན་ཟེར་ཨིན་མས། གྲྭ་ས་འཕགས་པའི་དགེ་འདུན་འདི་རབ་བྱུང་གི་སྡེ་འབད་ནི་འདི་གིས་ཁོང་ལུ་གཉེན་དང་གྲོགས་མེད་བུ་གཞི་མེད། ཏེ་ལོ་ཏེ་70 80་ནང་ལས་ལྷོད་པའི་སྒང་ལས་ཁོང་བདག་འཛིན་འཐབ་མི་མིན་འདུག་ལགས། གཡོག་རྐྱབ་མི་མིན་འདུག། ཏེ་ཆུ་ཁུ་རྐྱབ་མི་འགྲོ་སོང་བཏང་མི་མིན་འདུག། ཏེ་དེ་ང་བཅས་ར་གྲྭ་ཚང་གིས་ར་བལྟ་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་གྲྭ་ཚང་གི་ཁ་ཐུག་ལས་ཏེ་དགོངས་ཞུ་ཟུར་ཕོགས་འདི་མཐུན་རྐྱེན་གྲོགས་རམ་ཏེ་སྐྱབས་རྗེ་རིན་པོ་ཆེ་གིས་མ་རྩ་འབུམ་100་ཅིག་གཞི་བཙུགས་གནང་སྦེ་སྦེ་ཏེ་ང་བཅས་ར་གྲྭ་ཚང་གི་ཏེ་རྒན་རྒས་ཀྱི་ཏེ་མ་རྩ་གཞི་བཙུགས་ཅིག་ཡོད། ལམ་ལུགས་འདི་ནང་ལས་ཕན་ཐོགས་བྱུང་མི་ཅིག་སྐྱེས་ལོ་68་ལང་མི་སློབ་དཔོན་ཚེ་རིང་དཔལ་འབྱོར་ཨིནམ་ད་ཁོ་གིས་སླབ་མིའི་ནང་ད་རེས་ཁོ་བཟུམ་སྦེ་གཞན་མི་དགེ་སློང་ཚུ་ལུ་ཡང་གྲྭ་ཚང་གི་ཧོངས་ལས་དངུལ་སྟབས་གཅིག་ལག་སྤྲོད་སྦེ་གནང་མི་འདི་གིས་ཕན་ཐོགས་ཏེ་ཡོད་ཟེར་བཤད་ཅི། ད་ཚུན་ཚོད་གྲྭ་ཚང་ནང་ཕྱག་ཞུ་སྟེ་ཏེ་ད་ཚུན་ཚོད་འདི་3000་གནང་མི་འདི་གིས་ཕན་སྦོམ་ར་ཐོགས་ཏེ་ཡོད། ད་ད་རེས་འདི་གིས་འབུམ་100་ཅིག་གནང་མི་འདི་ང་བཅས་ད་ཤུལ་ལས་ང་བཅས་ལུ་གནམ་མེད་ས་མེད་ཕན་ཐོགས་སྦོམ་ར་བྱུང་ནི་མས་ཟེར་ཞུ་ནི་ཨིན་ལགས། ཏེ་ང་བཅས་ད་ལོན་རེ་ཞུ་དགོ་རུང་རང་གི་རླུང་འཁོར་ཆུང་ཀུ་རེ་ཉོ་དགོ་རུང་ལོན་རེ་ཞུ་དགོ་རུང་དེ་གིས་ཕན་སྦོམ་ར་ཐོགས་ནི་མས་ཟེར། ཏེ་གཞུང་གྲྭ་ཚང་དང་འཁྲིལ་བ་ཅིན་གྲྭ་ཚང་གི་ཧོངས་ལས་དངུལ་སྟབས་གཅིག་ལག་སྤྲོད་སྦེ་དགུང་ལོ་65་མ་ལངམ་ཚུན་ཚོད་འཕྲོ་མཐུད་དེ་ར་གནང་ནི་སྦེ་ཨིན་མས། དེ་ལས་དགུང་ལོ་65་ལས་དགོངས་ཞུའི་ཟུར་ཕོགས་ཀྱི་ལམ་ལུགས་ནང་ལས་བྱིན་ནི་ཨིན་མས། དགེ་རྒན་61་ལང་མི་འདི་ཚུ་ཧེ་མ་ཕུལ་ཏེ་ཡོད་མི་ཚུ་ད་རེས་འཕྲོ་མཐུད་དེ་ར་ཕུལ་ཏེ་ར་བཞག་ནི་ཟེར་ཞུ་ནི་ལགས། དེ་འབདཝ་ད་ལུ་ཁོང་65་ལང་པའི་གི་ཚེ་ཏེ་ཧེ་མ་ཆུང་ཀུ་ཕུལ་མི་འདི་ཚུ་ཏེ་ག་ར་ཆ་མེད་བཏང་། ད་རེས་གཞུང་འབྲེལ་དུ་སྒོ་འབྱེད་འབད་མི་འདི་ཏེ་ད་རིམ་བཞིན་དུ་ཏེ་དགེ་རྒན་དགུང་ལོ་65་ལང་། དེ་ལས་ཉུང་མཐའ་རང་རང་སོ་སོ་གི་གྲྭ་ཚང་ནང་ལུ་ཕྱག་ཉུང་མཐའ་ལོ་10་ཕྱག་ཞུ་མི་འདི་ཚུ། དོ་རུང་ཁོ་གིས་སླབ་མིའི་ནང་དགེ་སློང་ཚུ་གྲྭ་ཚང་ནང་ཕྱག་ཞུ་བའི་རིང་ལུ་གྲྭ་ཚང་གི་ཧོངས་ལས་དངུལ་ཚུ་མི་བཏོག་ཟེར་ཨིན་མས། ཏེ་ད་རེས་རྒྱལ་ཁབ་ནང་འཁོད་ལུ་དགེ་སློང་དང་ཨ་ནེམ་7000་ལྷགཔ་ཅིག་ཡོད་ས་ལས་ད་རེས་དགོངས་ཞུའི་ཟུར་ཕོགས་ཐོབ་མི་དགེ་སློང་དང་ཨ་ནེམ་323་ལས་བརྒལ་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་གི་ས་ཆ་ཚུ་ཡུན་བརྟན་སྦེ་ལག་ལེན་འཐབ་ཚུགས་ནིའི་དོན་ལས་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་གཟའ་མིག་དམར་གྱི་ཚེ་National Land Use Zoning ཟེར་ས་ཆ་ཚུ་ག་དེ་སྦེ་ར་སྤྱོད་དེ་ཡོདཔ་ཨིན་ན་གི་སྐོར་ལས་སྙན་ཞུ་ཅིག་གསར་བཏོན་འབད་ཡོདཔ་ཨིན། ཏེ་སྙན་ཞུ་འདི་ཡང་མི་དབང་རྒྱལ་པོའི་སྲསམོ་སྐུ་འཁྲུངས་པའི་རྟེན་འབྲེལ་ལུ་གུས་བཏུད་སྦེ་ཨིན་མས། རྒྱལ་ཡོངས་ས་ཆ་ལྷན་ཚོགས་དང་འཁྲིལ་བ་ཅིན་རྒྱལ་ཁབ་ནང་གཞི་རྟེན་མཁོ་ཆས་ཀྱི་གོང་འཕེལ་ཚུ་འཆར་གཞི་ལེགས་ཤོམ་སྦེ་མི་བརྩམ་དོ་ཡོདཔ་ལས་ས་ཆ་བཀོལ་སྤྱོད་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཏེ་ར་ཡོད་ཟེར་ཨིན་མས། ཏེ་ད་ལས་ཕར་ས་ཆ་ལོག་སྤྱོད་དང་འབྲེལ་བའི་དཀའ་ངལ་ཚུ་སེལ་ནི་ནང་འབྲེལ་བ་ཡོད་པའི་ལས་སྡེ་ཚུ་གིས་སྙན་ཞུ་འདི་རྒྱབ་རྟེན་བཟུམ་ཅིག་སྦེ་ལག་ལེན་འཐབ་ཚུགས་ནི་ཨིན་མས། སྙན་ཞུ་འདི་གིས་ས་ཆ་ལག་ལེན་གྱི་གནད་དོན་ཚུ་དབྱེ་བ་དཔྱད་ཞིནམ་ལས་ད་ལས་ཕར་ས་ཆ་ཚུ་ག་ཅི་གི་དོན་ལུ་ལག་ལེན་འཐབ་པ་ཅིན་དྲག་ནི་ཨིན་ན་རྒྱབ་སྣོན་བཀོདཔ་ཨིན་མས། There are conflicts, land use conflict, like roughly 450,000 acres land use conflict. ད་རེས་རྒྱལ་ཁབ་ནང་ས་ཆ་ལག་ལེན་དང་འབྲེལ་བའི་སྟབས་མ་བདེཝ་ཐོན་མི་ས་ཆ་ཨེ་ཀར་འབུམ་ཕྱེད་དང་ལྔ་དེ་ཅིག་གི་རྩིས་འདུག། ང་བཅས་ཀྱི་དམིགས་ཡུལ་ཚུ་ཡང་དང་པ་ར་ས་ཆ་ལག་ལེན་གྱི་སྟབས་མ་བདེཝ་ཡོད་མི་ཚུ་སེལ་ནི་སྦེ་ཨིན། དེ་ལས་གནས་སྡུད་བརྗེ་སོར་འབད་ནི་གི་ས་གོ་ཅིག་བཟོ་ཞིནམ་ལས་འཆར་གཞི་བརྩམ་ནི་དང་གྲོས་ཐག་བཅད་ནི་གི་ལཱ་ཚུ་ནང་ཕན་ཐོགས་ཚུགས། Ensure certain form of land stock creation. མ་གཞི་སྙན་ཞུ་འདི་བཏོན་ནི་གནས་སྐབས་ཅིག་སྤྱི་ལོ་2018ལས་ར་ཐོན་ཡོདཔ་ཨིན་རུང་འགོ་དཔོན་ཚུ་གིས་འབད་བ་ཅིན་འཕྲུལ་རིག་དང་འབྲེལ་བའི་གནད་དོན་དང་ནད་ཡམས་ཐོན་མི་དེ་གིས་ལཱ་འགོ་ཐོ་ཕོག་ཅི་ཟེར་ཨིན་མས། ཏེ་རྒྱལ་ཡོངས་ས་ཆ་ལྷན་ཚོགས་ཀྱིས་ཧེ་མའི་ཟླཝ་དྲུག་གི་རིང་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ལཱ་ཚུ་འབད་ཡོདཔ་ཨིན་མས། Land by nature is a cross sectoral. ས་ཆ་ལག་ལེན་གྱི་ཐད་ཁར་ལུ་ལས་སྡེ་ག་ར་འབྲེལ་བ་ཡོདཔ་ལས་དེ་ནང་ལུ་ལས་སྡེ་ག་དེ་མང་མང་གྲལ་ཁར་གཏོགས་དགོཔ་འདི་ཁག་ཆེ། དེ་འབདཝ་ལས་ང་བཅས་ཀྱིས་སྙན་ཞུ་འདི་བཏོན་ནི་གི་དོན་ལས་ལས་སྡེ་ཁག་12དང་གཅིག་ཁར་འབྲེལ་བ་འཐབ་ཅི། We have collaborated amongst the 12 agencies to come up with zoning. རྒྱལ་ཡོངས་ས་ཆ་ལྷན་ཚོགས་ཀྱི་ཤུལ་ལས་གནད་དོན་ཁ་གསལ་སྦེ་ཡོད་པའི་སྙན་ཞུ་ཚུ་བཏོན་ནི་ལཱ་འགོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སྒོ་ནོར་ལས་ཁུངས་ཀྱིས་རྒྱལ་ཡོངས་ཀྱི་གནས་ཚད་ཁར་ནོར་ཚུ་ལུ་ལམ་པི་སི་ཀིན་ཌི་ཟིས་ཟེར་མི་པགས་ཀོའི་ནད་གཞི་བཀག་ནིའི་དོན་ལས་སྨན་ཁབ་རྐྱབ་མི་དང་བསྟུན་ད་ལྟོ་ཚུན་ཚོད་ཉེན་ཁ་ཆེ་སུ་སྦེ་ཡོད་མི་ནོར་60%ལྷགཔ་ཅིག་ལུ་སྨན་ཁབ་རྐྱབ་ཚར་ཏེ་ཡོདཔ་ཨིན། ཏེ་རྒྱལ་ཁབ་ནང་ནད་གཞི་ཐོབ་ནིའི་ཉེན་ཁ་ཡོད་མི་སེམས་ཅན་200,095མ་ལངམ་ཅིག་ཡོད་ས་ལས་སྡེ་ཚན་འདི་ཚུ་གིས་སེམས་ཅན་193,000ལྷགཔ་ཅིག་ལུ་ཁབ་རྐྱབ་ཚར་ནུག། སྨན་ཁབ་ལས་རིམ་དེ་ནང་སྒོ་ནོར་གྱི་དྲུང་འཚོ་དང་སྒོ་ནོར་ཐོན་སྐྱེད་འགོ་དཔོན་དེ་ལས་བརྟག་དཔྱད་ཁང་གི་འགོ་དཔོན་ཚུ་བརྩིས་ཏེ་འགོ་དཔོན་250ལྷགཔ་ཅིག་གིས་གྲལ་ཁར་གཏོགས་ཏེ་ཡོདཔ་ཨིན་མས། ཁ་ཙ་ཚུན་ཚོད་སྡེ་ཚན་དེ་ཚུ་གིས་རྒེད་འོག་186བསྐོར་ཚར་ཏེ་ཡོདཔ་ཨིན་མས། ཏེ་སྡེ་ཚན་དེ་ཚུ་གིས་རྒྱལ་ཁབ་ཀྱི་ས་གནས་སྒར་ཁ་སྐྱེ་དགུ་ཡོད་ཚད་ཅིག་ནང་ནོར་དང་ལ་ནོར་ག་ར་ལུ་སྨན་ཁབ་རྐྱབ་ཚུགས་ནི་གི་དོན་ལུ་རི་འདབས་བྱག་ནགས་ཚལ་དང་ཚལ་མ་ཚུ་བདའ་སྟེ་ཉིན་གྲངས་ལས་བཅད་དེ་ལམ་འགྱོ་དོ་ཡོདཔ་ཨིན་མས། ཏེ་རྫོང་ཁག་ཚུ་གི་གྲས་ལས་སྨན་ཁབ་མཐོ་ཤོས་ར་བཀྲ་ཤིས་སྒང་ལུ་སེམས་ཅན་19000མ་ལངམ་ཅིག་ལུ་རྐྱབ་སྟེ་ཡོད་མི་འདི་ཨིནམ་ད་དེ་གི་འོག་ལས་ར་བསམ་རྩེ་དང་དབང་འདུས་ཕོ་བྲང་རྫོང་ཁག་ཚུ་ནང་རྐྱབ་ནུག། ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་དེ་ལས་བརྟེན་ཏེ་སྦེ་ནོར་སེམས་ཅན་མཐོ་ཤོས་ར་ཐིམ་ཕུག་ལུ་678ཤི་སྟེ་ཡོདཔ་ད་དེ་གི་འོག་ལས་ར་རྩི་རང་ལུ་238དང་སྤ་རོ་ལུ་237ཤི་ཡོདཔ་ཨིན་མས། སྒོ་ནོར་ལས་ཁུངས་ཀྱིས་སྨན་ཁབ་ལས་རིམ་འདི་ད་རེས་ཀྱི་ཟླ་མཇུག་ཁར་འགོ་འདྲེན་འཐབ་ཚར་བའི་དམིགས་གཏད་བསྐྱེདཔ་ཨིན་མས། ལ་བརྒལ་ཏེ་ལུང་ཕུག་ཆུ་བརྒལ་ཏེ་འདམ་ནང་ལས་ཕར་ཐིམ་རུང་ཡང་ཏེ་སྙིང་རུས་འདི་ཏེ་རི་རབ་ཆེན་པོ་བཟུམ་སྦེ་ཏེ་བསྐྱེད་དེ་གིས་སྦེ་ཏེ་མ་བཏུབ་བཏུབ་སྦེ་ཏེ་སྨན་ཁབ་ཚུ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ར་མ་ས་མ་ས་འབད་བ་ཅིན་ཏེ་ད་ལྟོ་གནམ་བྱཱར་ཏེ་འགྱོ་མ་བཏུབ་ཅིག་ཁར་སྦེ་འབདཝ་ད་ལུ་ཆརཔ་དང་ཉིམ་གིས་སྦེ་ཏེ་དཀའ་སྡུག་ག་དེ་སྦེ་སྦོམ་ཕོག་སྟེ་འབད་ས་ཅིག་རུང་ཏེ་ང་བཅས་ར་ཆ་རོགས་ཚུ་གིས་མ་བཏུབ་བཏུབ་སྦེ་སྨན་ཁབ་ཚུ་སྙིང་རུས་སྦོམ་བསྐྱེད་དེ་སྦེ་རྐྱབ་སྟེ་ཏེ་ད་རེས་གྲུབ་འབྲས་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ད་རུང་ཁོ་གིས་སླབ་མི་ནང་ནད་གཞི་དེ་ལུ་བརྟེན་ཏེ་སྦེ་རྒྱལ་ཁབ་ནང་སྒོ་ནོར་གྱི་ཐོན་སྐྱེད་ཚུ་ལང་མ་ཚུགས་པའི་གནས་སྟངས་རེ་ཐོན་ཏེ་འབད་རུང་ལས་ཁུངས་ཀྱིས་རྒྱལ་ཁབ་གཞན་ཚུ་ལས་ནང་འདྲེན་འབད་ཆོགཔ་སྦེ་འདུག་ཟེར་ཨིན་མས། ད་ལྟོ་གི་དུས་ལུ་འབད་བ་ཅིན་ནད་གཞི་འདི་ལས་བརྟེན་ཏེ་གིས་སྦེ་ཐོན་སྐྱེད་ལུ་ཐོ་ཕོག་སྟེ་མེད། ཏེ་ཨིན་དེ་འབད་ས་ཅིག་རུང་ཐོ་སྦོམ་ཕོག་སྟེ་ང་བཅས་ར་མི་སེར་ཚུ་ལུ་ཏེ་ལོངས་སྤྱོད་ནི་གི་དོན་ལུ་མ་ལང་པ་ཅིན་ཏེ་ང་བཅས་ར་སྒོ་ནོར་ལས་ཁུངས་ཀྱི་ཁ་ཐུག་ལས་ཏེ་ད་ནང་འདྲེན་འབད་ནི་གི་ཏེ་འཆར་གཞི་ཚུ་དེ་སྦེ་བརྩམ་འོང་ཟེར་ཞུ་ནི་ལགས། ཧེ་མའི་ཟླཝ་ནང་གཞུང་གིས་ཊར་ཀི་ལས་དངུལ་ཀྲམ་ས་ཡ་215,000གནས་པའི་ལམ་པི་སི་ཀིན་ཌི་ཟིས་ཟེར་མི་ནད་གཞི་བཀག་ནི་གི་སྨན་ཁབ་338,000ལྷགཔ་ཅིག་ཉོ་ཡོདཔ་ཨིན། ཏེ་དུས་ཅི་སྤྱི་ཟླ་དང་པའི་ནང་ནད་གཞི་དེ་བསམ་རྩེ་ལས་སྦེ་ཐོན་པའི་གི་ཤུལ་རྒྱལ་ཁབ་ནང་འཁོད་ལུ་ནོར་སེམས་ཅན་2000ལྷགཔ་ཅིག་ཤི་ཡོདཔ་མ་ཚད་གཞན་མི་17000ལྷགཔ་ཅིག་ལུ་གནོད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གཟའ་མིག་དམར་གྱི་ཚེ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་མཁལ་རྡོག་ཚབ་བཙུགས་ནི་གི་གཤག་བཅོས་འབད་མི་འདི་ལེགས་གྲུབ་སོང་ནུག། གཤག་བཅོས་འདི་ཡང་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྦེ་མཐའ་ཡས་དང་འབྲུག་པའི་དྲུང་འཚོ་དང་སྨན་གཡོགཔ་ཚུ་གིས་འབད་ཡོདཔ་ཨིན། ཏེ་ད་ལས་ཕར་མཁལ་རྡོག་གི་ནདཔ་ཚུ་གཤག་བཅོས་འབད་བར་ཕྱི་ཁར་བཏང་མ་དགོ་པར་རྒྱལ་ཁབ་ནང་འཁོད་ལུ་ར་འབད་ཚུགས་ནི་ཨིནམ་ལས་དེ་གིས་གཞུང་ལུ་འགྲོ་སོང་དངུལ་ཀྲམ་ས་ཡ་ལས་བཅད་དེ་འགྲོ་སོང་བཏང་ནི་འདི་མར་ཕབ་འབད་ཚུགས་ནི་ཨིན་མས། གཤག་བཅོས་འདི་ཡང་ད་ས་དྲོ་པ་ཆུ་ཚོད་10ལས་འགོ་བཙུགས་ཏེ་ཆུ་ཚོད་3དེ་ཅིག་ཁར་འབད་ཚར་ནུག། ཏེ་མཁལ་རྡོག་གི་གཤག་བཅོས་འབད་མི་འདི་ཡང་སྐྱེས་ལོ་34ལང་མི་ཨམ་སྲུ་ཅིག་ཨིནམ་ད་མོ་ལུ་མཁལ་རྡོག་འདི་སྐྱེས་ལོ་26ལང་མི་ཨམ་སྲུ་ཅིག་གིས་བྱིན་ནུག། དེ་དང་གཅིག་ཁར་བློན་ཆེན་གྱིས་གཤག་བཅོས་སྒོ་འབྱེད་ནང་ལུ་གྲལ་ཁར་གཏོགས་པའི་ཤུལ་མཁལ་རྡོག་གཤག་བཅོས་འབད་མི་སྦེ་གྲལ་ཁར་གཏོགས་ནུག། ཏེ་གྲུབ་པའི་གཤག་བཅོས་སྡེ་ཚན་འདི་དྲུང་འཚོ་བསོད་ནམས་དར་རྒྱས་ཀྱིས་འགོ་ཁྲིད་འབད་དེ་ཡོདཔ་ད་ཁོ་གིས་སླབ་མི་ནང་ལས་འགུལ་འདི་གི་དོན་ལས་གསོ་བའི་ལས་སྡེ་གི་ཧོངས་ལས་ལོ་ལས་བཅད་དེ་གྲ་སྒྲིག་རྐྱབ་ཅི་ཟེར་ཨིན་མས། མཁལ་རྡོག་གི་ཚབ་བཙུགས་ནི་གི་འདི་པྲོ་གརམ་འདི་2017ལས་ར་ཡོད་ཟེར་ཞུ་དོ་ལགས། 2017ལས་ང་བཅས་ར་མི་རྗེ་བློན་ཆེན་ཡུ་རོ་ལོ་ཇིསཊ་སྦེ་བཞུགསཔ་ད་ར་ཨ་ནི་སྒང་ལས་འགོ་བཙུགས་བཙུགསཔ་ཨིན། དེ་འབདཝ་ད་བར་ན་ལས་ཀོ་བིཌ་འདི་ཚུ་ཐོན་ཏེ་སྟབས་མ་བདེཝ་ཨ་ཙི་མ་ཐོན་སྦེ་ཏེ་ང་བཅས་ད་རེས་རྐྱངམ་ཅིག་གིས་འགོ་བཙུགས་མ་ཚུགས་ཟེར་ཞུ་ནི་ལགས། ཐའི་ལེནཌ་བེང་ཀོག་ལས་རཱཇ་བིདྱ་ཧོསི་པི་ཊལ་ནང་ཊིམ་ཅིག་བྱོན་སྦེ་ཡོད་ཟེར་ཞུ་ནི་ལགས། ཁོང་ཡོདཔ་ཅིག་མི་14དེ་ཅིག་ཡོད་ཟེར་ཞུ་དོ་ལགས། ཏེ་ཁོང་གཤག་བཅོས་ཀྱི་མཁས་མཆོག་ཤི་སྨན་བཏང་མི་ནེ་ཕྲོ་ལོ་ཇིསཊ་ཏེ་སི་ཀྲབ་ནརསི་ག་ར་བྱོན་ཏེ་ཡོད་ཟེར་ཞུ་ནི་ལགས། We start with a teleconference in April. ང་བཅས་ཀྱིས་སྤྱི་ཟླ་4པ་དང་སྤྱི་ཟླ་8པའི་ནང་ཡོངས་འབྲེལ་ནང་ལུ་སྦེ་ཞལ་འཛོམས་ཚོགས་ཅི། དེ་སྒང་ང་བཅས་ཀྱི་འབྲུག་པའི་གསོ་བའི་སྡེ་ཚན་འདི་བདུན་ཕྲག་གཅིག་གི་རིང་ནཱ་ཐའི་ལུ་གཤག་བཅོས་ཁང་དང་གཤག་བཅོས་ཁང་ནང་གཤག་བཅོས་ཀྱི་གྲ་སྒྲིག་འབད་ཐངས་དང་མཁལ་རྡོག་གི་གཤག་བཅོས་ས་དེ་བཟུམ་སྦེ་ཚབས་ཆེན་སྨན་བཅོས་སྡེ་ཚན་ནང་ལཱ་འབད་ཐངས་ཚུ་གི་ཐད་ཁར་ངོ་མ་སྦེ་བལྟ་བར་འབོ་ཡི། དེ་གི་ཤུལ་ལས་ར་ང་བཅས་ཀྱི་སྡེ་ཚན་འདི་འབྲུག་ལུ་གཤག་བཅོས་དང་པ་འདི་འབད་བར་འོང་ཡི། Our team to Bhutan to do the first case. ཏེ་ཆབ་གསང་གི་བརྟག་དཔྱད་མཁས་མཆོག་དྲུང་འཚོ་བསོད་ནམས་དར་རྒྱས་ཀྱིས་སླབ་མི་ནང་ནདཔ་ཅིག་དེ་བཟུམ་གྱི་གཤག་བཅོས་འབད་བར་ཕྱི་ཁར་བཏངམ་ད་གཞུང་གིས་དངུལ་ཀྲམ་འབུམ་15དེ་ཅིག་ཟད་འགྲོ་བཏང་དོ་ཟེར་ཨིན་མས། ཏེ་འབྲུག་ལས་ལོ་གཅིག་ནང་ནདཔ་12ལས་15གི་བར་ན་མཁལ་རྡོག་གི་གཤག་བཅོས་འབད་བར་ཕྱི་ཁར་བཏང་དོ་ཡོདཔ་ཨིན་པས། ཏེ་འབྲུག་མཁལ་རྡོག་བཞེས་ཚོགས་ཀྱི་ཐོ་དང་འཁྲིལ་བ་ཅིན་ད་ལྟོ་ཚུན་ཚོད་གཞུང་གིས་རྒྱབ་སྐྱོར་འབད་དེ་མཁལ་རྡོག་གི་ནདཔ་140དེ་ཅིག་མཁལ་རྡོག་ཚབ་བཙུགས་ནུག། ད་རུང་ད་རིས་གཤག་བཅོས་འབད་མི་སྡེ་ཚན་ཚུ་གིས་ནངས་པ་ཡང་གཤག་བཅོས་འབད་ནི་ཨིན་པས། ཏེ་རྒྱལ་ཡོངས་གཙོ་བསྟེན་སྨན་ཁང་གི་འགྲུལ་གྱིས་སྦེ་མཁལ་རྡོག་གི་གཤག་བཅོས་འདི་འབྲུག་པའི་སྡེ་ཚན་གྱིས་ར་འབད་ཚུགསཔ་སྦེ་འབད་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་པདྨ་མགོན་པོ་གིས་བསྡུ་ལེན་འབདཝ་ཨིན། ནད་གཞི་ཨེཆ་ཨའི་ཝི་ཡོད་མི་བརྒྱ་ཆ་70དེ་ཅིག་གིས་ཁོང་རའི་མི་ཚེ་འདི་ལེགས་ཤོམ་སྦེ་སྐྱོང་དོ་ཡོདཔ་ཨིན་མས། དེ་ཡང་ཧེ་མའི་གཟའ་པ་སངས་ཀྱི་ཚེ་ཐིམ་ཕུག་ལུ་PEER Bhutan Research Symposium ཟེར་མི་ཞལ་འཛོམས་ཚོགས་ས་ལུ་ཞིབ་འཚོལ་འབད་མི་ཅིག་གིས་གསལ་ཞུ་འབད་མི་འདི་ནང་བཀོད་དེ་ཡོདཔ་ཨིན་མས། ཨིན་རུང་ཞིབ་འཚོལ་འདི་ནང་ལུ་མི་སྡེ་གི་ཧོངས་ལས་ཞེན་ལོག་བལྟ་ནི་དང་ཉེ་རིང་ཕྱེ་ནི་འདི་ད་ལྟོ་ཡང་ཁྱབ་ཆེཝ་སྦེ་ར་ཡོདཔ་སྦེ་བཀོད་ནུག། ན་ཧིང་ལས་འགོ་བཙུགས་ཏེ་ལོ་གཅིག་གི་རིང་ལུ་འགོ་འདྲེན་འཐབ་མི་ཞིབ་འཚོལ་འདི་ནང་ལུ་བསླབ་སྟོན་པ་ཚུ་གིས་རྒྱབ་སྐྱོར་འབད་དེ་ནད་གཞི་ཨེཆ་ཨའི་ཝི་ཐོབ་མི་455དང་གཅིག་ཁར་དྲི་ལན་འབད་ནུག། ཞིབ་འཚོལ་འདི་ནང་ནད་གཞི་ཐོབ་མི་ཨམ་སྲུ་ཚུ་དང་ཕྱདཔ་ད་ཕོ་སྐྱེས་ཚུ་གི་མི་ཚེ་གནས་སྟངས་འདི་ལེགས་ཤོམ་ཡོདཔ་ཨིན་མས། དེ་དང་གཅིག་ཁར་ནད་གཞི་ཐོབ་མི་བརྒྱ་ཆ་75ལྷགཔ་ཅིག་གིས་ཁོང་རའི་གསོ་བའི་འཕྲོད་བསྟེན་འདི་ཏིག་ཏིག་ཅིག་ཨིནམ་སྦེ་ཚད་གཞི་བཀལ་ནུག། ཨིན་རུང་བརྒྱ་ཆ་37ལུ་ཉེ་རིང་ཕྱེ་མི་ཐོན་དོ་ཡོདཔ་ཨིནམ་ད་བརྒྱ་ཆ་94ལུ་མི་སྡེ་གི་ཧོངས་ལས་ཞེན་ལོག་བཀལ་མི་ཧ་ལམ་ཅིག་ཐོན་དོ་ཡོདཔ་ཨིན་མས། First of all, I have to make a clarification here that stigma is དང་པ་ར་ཁོང་ཆ་ཁྱབ་ལུ་ཞེན་ལོག་བལྟ་མི་འདི་མང་སུ་ཅིག་ཁོང་གི་རྣམ་འགྱུར་དང་ཉེ་རིང་ཕྱེ་མི་འདི་ཁོང་གི་སྤྱོད་ལམ་ལུ་གཞི་བཞག་སྟེ་སྦེ་ཨིན། ཏེ་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་གི་ཐད་ཁར་ལུ་ཧེ་མ་ཡོད་པའི་ཁར་ད་ལྟོ་ཡང་ཁྱབ་ཆེཝ་སྦེ་ར་ཡོདཔ་ལས་དེ་གིས་ཁོང་ནད་འབུབ་ཨེཆ་ཨའི་ཝི་ཡོད་མི་ཚུ་གི་མི་ཚེའི་གནས་སྟངས་ལུ་གནོད་དེ་ར་འདུག། Impact on one's quality of life and well-being ལགས། ད་རུང་ཞིབ་འཚོལ་འབད་མི་ཚུ་གིས་ཁོང་ནད་གཞི་ཨེཆ་ཨའི་ཝི་ཡོད་མི་བརྒྱ་ཆ་60གིས་མི་མང་ཤོས་ཅིག་གིས་ནད་གཞི་ཨེཆ་ཨའི་ཝི་ཡོད་མི་འདི་གཞན་པ་ལུ་སོ་སོ་ཨིནམ་སྦེ་མནོ་མི་འདི་བདེན་པ་ཡོདཔ་ཨིན་མས། དེ་དང་གཅིག་ཁར་ནད་གཞི་ཡོད་མི་བརྒྱ་ཆ་80ལྷགཔ་ཅིག་གིས་ཁོང་ལུ་ནད་གཞི་ཡོད་མི་འདི་གསང་བཞག་ནི་ནང་གདམ་ཁ་རྐྱབ་དོ་ཡོདཔ་སྦེ་བཀོད་ནུག། ཏེ་རྒྱལ་ཁབ་ནང་ནད་གཞི་ཨེཆ་ཨའི་ཝི་ཨེཌསི་ཡོད་མི་ཚུ་ལུ་ཞབས་ཏོག་བྱིན་མི་ཞི་བའི་མི་སྡེ་ལས་ཚོགས་ཅིག་ཨིན་མི་ལྷག་བསམ་གྱིས་སླབ་མི་ནང་ཞེན་ལོག་བལྟ་མི་དང་ཉེ་རིང་ཕྱེ་མི་འདི་ཧེ་མ་དང་ཕྱདཔ་ད་ད་རེས་དྲག་ཟེར་ཨིན་མས། ཧེ་མ་དང་ཕྱདཔ་ད་འདི་ད་ཆ་དང་ཕྱོགས་རིས་འདི་ཏེ་ང་བཅས་ར་གནམ་མེད་ས་མེད་མར་འབབ་སྟེ་གི་སྦེ་ཡར་སོ་ཡི་ཟེར་ཞུ་གེ་ལགས། ཏེ་ཨ་ནི་འདི་རུང་ཡང་གོངམ་དང་དེ་ལས་གཞུང་དེ་ལས་དེ་བཟུམ་སྦེ་ང་བཅས་ལྷག་བསམ་ཞུ་དོན་མི་སྡེ་ལས་ཚོགས་ཏེ་དེ་བཟུམ་སྦེ་རུང་ཁས་བླངས་པ་འདི་ཚུ་གིས་ཏེ་གོ་བ་བརྡ་སྤྲོད་ཏེ་ཨེཆ་ཨའི་ཝི་གི་ནང་ལུ་གོ་བ་བརྡ་སྤྲོད་དང་ཏེ་ཆ་དང་ཕྱོགས་རིས་མར་ཕབ་ནི་གི་ཏེ་གོ་བ་བརྡ་སྤྲོད་འདི་ཚུ་ལེགས་ཤོམ་སྦེ་དེ་གི་སྦེ་གནངམ་ལས་བརྟེན་ཏེ་གི་སྦེ་ཏེ་ཧེ་མ་དང་ཕྱད་དེ་འབད་བ་ཅིན་ཏེ་ལེ་ཤ་ཅིག་ར་ཏེ་མར་འབབ་སྟེ་གི་སྦེ་ཡར་སོ་ཡི་ཟེར་ཞུ་ནི་ལགས། ཞིབ་འཚོལ་འདི་ཡང་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་དང་ཡུ་ཨེསི་ལས་ཡེལ་མི་མང་གསོ་བའི་སློབ་གྲྭ་དང་བྲའུན་གཙུག་ལག་སློབ་སྡེ་གིས་འགོ་འདྲེན་འཐབ་ནུག། ཏེ་ད་རེས་རྒྱལ་ཁབ་ནང་ལུ་ནད་གཞི་ཨེཆ་ཨའི་ཝི་ཡོད་མི་660དེ་ཅིག་ཡོདཔ་ཨིན་མས། ཞིབ་འཚོལ་པ་ཚུ་གིས་ནད་གཞི་ཨེཆ་ཨའི་ཝི་ཐོབ་མི་ཚུ་གི་དགའ་སྐྱིད་འདི་བཟའ་ཚང་གི་འཐུས་མི་ཚུ་གི་ཧོངས་ལས་རྒྱབ་སྐྱོར་འབད་མི་འདི་ཁག་ཆེ་ཤོས་ཅིག་ཨིནམ་སྦེ་བཀོད་ནུག། དེ་གིས་སྦེ་ཞིབ་འཚོལ་འབད་མི་ཚུ་གིས་ནད་གཞི་ཨེཆ་ཨའི་ཝི་ཐོབ་མི་ཚུ་ལུ་ཞེ་འདོད་བསྐྱེད་ནི་དང་ནད་རིམས་མཆེད་མི་འདི་ཁོང་གི་དགའ་སྐྱིད་ལུ་གནོད་པ་ག་དེ་སྦེ་ར་ཡོདཔ་ཨིན་ན་དེ་གི་སྐོར་ལས་མི་མང་ལུ་གོ་བརྡ་སྤྲོད་དགོ་པའི་རྒྱབ་སྣོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པར་བཏབ་མི་རྣམ་གཡོ་དབང་ཕྱུག་དང་གཅིག་ཁར་སེང་གེ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ད་རེས་ཀྱི་བདུན་ཕྲག་འདི་རྒྱལ་སྤྱིའི་རྣམ་ཅོ་མ་གོ་མི་ཚུའི་བདུན་ཕྲག་སྦེ་བརྩི་སྲུང་འབདཝ་དང་བསྟུན་སྤ་རོ་དབང་གསལ་སྤེལ་ཁང་ནང་གི་སློབ་དཔོན་ཚུ་གིས་སླབ་མིའི་ནང་ཨ་ལུ་རྣམ་ཅོ་མ་གོ་མི་ཚུའི་དོན་ལས་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ལོགས་སུ་སྦེ་བཙུགས་དགོཔ་འདི་ཁག་ཆེ་བས་ཟེར་ཨིན་མས། ཁོང་ཆ་ཁྱབ་ཀྱིས་སླབ་མིའི་ནང་རྣམ་ཅོ་མ་གོ་མི་ཨ་ལུ་ཚུ་གི་དོན་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ཡོད་པ་ཅིན་ཨ་ལུ་ཆ་ཁྱབ་ཁ་སྐད་ལྷབ་ནི་ནང་ཕན་སྦོམ་སྦེ་ར་ཐོགས་ཚུགས་ནི་མས་ཟེར་བཤད་ཅི། དབང་གསལ་སྤེལ་ཁང་ནང་ལུ་རྣམ་ཅོ་མ་གོ་མི་ཚུ་གི་སློབ་དཔོན་ཅིག་ཨིན་མི་སྐྱེས་ལོ་33ལང་མི་ཨོ་རྒྱན་དབང་འདུས་འདི་ཧེ་མ་སྤེལ་ཁང་འདི་ནང་གི་སློབ་ཕྲུག་ཅིག་ཨིན་མས། ཁོ་ལུ་ཁ་སྐད་ལྷབ་ནི་གི་གོ་སྐབས་ཧ་སུ་ཅིག་སྦེ་ཐོབ་མ་ཚུགསཔ་ལས་ད་རེས་ཡང་ལཱ་ཁག་བཏང་དོ་ཡོདཔ་ཨིན་མས། ད་རེས་མནོ་བསམ་བཏངམ་ད་ཧེ་མ་རྣམ་ཅོ་མ་གོ་མི་ཨ་ལུ་ཚུ་གི་དོན་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་ཡོད་རུང་བཏུབ་པས་ཟེར་མནོཝ་མས། དེ་སྦེ་ཡོད་པ་ཅིན་ང་བཅས་ཀྱིས་བརྡ་སྐད་ཚུ་ལྷབ་ཞིནམ་ན་ཧ་གོ་ཚུགས་ནི་ཨིན་མས། ཧེ་མ་སྤེལ་ཁང་འདི་ནང་ལུ་སྐྱེས་ལོ་22ལང་མི་སློབ་ཕྲུག་ཚུ་ཡང་ལེན་དོ་ཡོདཔ་ཨིན་རུང་ད་རེས་ནངས་པ་ཕམ་ཚུ་གིས་ཨ་ལུ་ཚུ་ལོ་5དེ་ཅིག་ལས་ར་བཙུགས་དོ་ཡོདཔ་ཨིན་མས། ཨིན་རུང་མཁས་མཆོག་ཚུ་གིས་སླབ་མིའི་ནང་ཁ་སྐད་ལྷབ་ནི་འདི་དེ་བ་ཧའུ་སྦེ་ལོ་5གི་མན་ཆད་ར་འགོ་བཙུགས་དགོ་ཟེར་བཤད་ཅི། 90% of the deaf children are རྣམ་ཅོ་མ་གོ་མི་ཨ་ལུ་90དེ་ཅིག་ར་རྣམ་ཅོ་གོ་མི་ཕམ་ཚུ་ལས་སྐྱེཝ་ཨིན་མས། ཏེ་རྣམ་ཅོ་གོ་མི་ཕམ་ཚུ་གིས་བརྡ་སྐད་ཚུ་མི་ཤེས་དོ་ཡོདཔ་ལས་ཨ་ལུ་ལུ་སྟོན་མི་ཚུགས་པས། དེ་འབདཝ་ལས་རྣམ་ཅོ་མ་གོ་མི་ཨ་ལུ་ཚུའི་དོན་ལས་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་དགོཔ་ཁག་ཆེཝ་སྦེ་ཐོན་ཏེ་ཡོད། Language. ད་རུང་མོ་གིས་སླབ་མིའི་ནང་རྣམ་ཅོ་མ་གོ་མི་ཨ་ལུ་ཚུའི་དོན་ལས་གཅེས་སྐྱོང་དང་གོང་འཕེལ་ལྟེ་བ་བཙུགསཔ་དང་བསྟུན་འབྲུག་པའི་བརྡ་སྐད་སྟོན་མི་མང་སུ་སྦེ་དགོཔ་ཡོད་ཟེར་ཨིན་མས། ད་རེས་སྤེལ་ཁང་འདི་ནང་སློབ་ཕྲུག་110གི་དོན་ལུ་འབྲུག་པའི་བརྡ་སྐད་སྟོན་མི་དྲུག་ལས་བརྒལ་མེདཔ་ཨིན་མས། We need to have the deaf instructors or the deaf teachers in the classroom, because when we have the deaf སློབ་ཁང་ཚུ་ནང་ལས་ཕར་རྣམ་ཅོ་མ་གོ་མི་ཨ་ལུ་ཚུ་ཡོད་པ་ཅིན་ཁོང་གི་དོན་ལུ་བརྡ་སྐད་ཀྱི་སློབ་དཔོན་ཚུ་དགོཔ་ཁག་ཆེ། དེ་འབདཝ་ལས་རྣམ་ཅོ་མ་གོ་མི་ཨ་ལུ་ཚུ་གི་དོན་ལུ་གཅེས་སྐྱོང་དང་གོང་འཕེལ་ལྟེ་བ་བཙུགས་པ་ལུ་ཞབས་ཏོག་དང་མཐུན་རྐྱེན་དགོཔ་ལེ་ཤ་ར་ཡོད། Support services that we need in order to start off the ECCs for the deaf children. དུས་ཅི་གི་རྒྱལ་སྤྱིའི་རྣམ་ཅོ་མ་གོ་མི་ཚུའི་བདུན་ཕྲག་འདི་གིས་ཕར་ཚུར་འབྲེལ་བ་འཇམ་ཏོང་ཏོ་སྦེ་འཐབ་ཚུགས་ནིའི་དོན་ལུ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ཚུ་དགོཔ་ཁག་ཆེ་བའི་སྐོར་ལས་གསལ་སྟོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། འབྲུག་ལུ་ཡང་མཐའ་འཁོར་དང་གནམ་གཤིས་འགྱུར་བའི་རྒྱལ་ཡོངས་མཐུན་འགྱུར་གྱི་འཆར་གཞི་འདི་བརྩམས་ཡོདཔ་ཨིན། དེ་འབདཝ་ལས་ད་ལས་ཕར་འཛམ་གླིང་ནང་ལུ་གོང་འཕེལ་ཉུང་སུ་འགྱོ་མི་རྒྱལ་ཁབ་17ཡོད་ས་ལས་འབྲུག་རྒྱལ་ཁབ་ལུ་ཡང་གནམ་གཤིས་འགྱུར་བའི་མཐུན་འགྱུར་གྱི་འཆར་གཞི་ཡོད་མི་གི་གྲངས་སུ་ཚུད་དེ་ཡོདཔ་ཨིན། ཏེ་རྒྱལ་ཡོངས་མཐུན་འགྱུར་གྱི་འཆར་གཞི་འདི་གིས་དུས་ཡུན་རིངམོ་དང་བར་མ་ཚུ་གི་གནམ་གཤིས་མཐུན་འགྱུར་དང་འབྲེལ་བའི་ཁག་ཆེཝ་ཡོད་མི་ཚུ་ངོས་འཛིན་འབད་དེ་དེ་གི་ཐབས་ལམ་ཚུ་སྟོན་ཚུགས་ནི་ཨིན་མས། དེ་བཟུམ་སྦེ་ཡུན་རིང་ནགས་རླུང་དང་གནམ་གཤིས་མཐུན་འགྱུར་གོང་འཕེལ་གྱི་ཐབས་ཇུས་འདི་ཡང་གཟའ་ཉིམ་གི་ཚེ་འཛམ་གླིང་ཨོ་ཛོན་གྱི་ཉིནམ་བརྩི་སྲུང་འབད་མི་དང་བསྟུན་རྒྱལ་ས་ལུ་སྦེ་གསར་བཏོན་འབད་ཡི། རྒྱལ་ཡོངས་མཐུན་འགྱུར་གྱི་འཆར་གཞི་དེ་གིས་འབྲེལ་བ་ཡོད་པའི་ཚོགས་སྡེ་ཚུ་གིས་གནམ་གཤིས་འགྱུར་བ་དང་མཐུན་པའི་རྒྱལ་ཡོངས་ཀྱི་གཙོ་རིམ་ངོས་འཛིན་འབད་དེ་དེ་ཚུ་ལག་ལེན་འཐབ་ནི་ནང་ལམ་སྟོན་འབད་ཚུགས་པའི་རེ་བ་འདུག། This NAP document will identify all the adaptation priorities. རྒྱལ་ཡོངས་གནམ་གཤིས་མཐུན་འགྱུར་གྱི་འཆར་གཞི་དེ་གིས་གནམ་གཤིས་དང་མཐུན་པའི་ཐབས་ལམ་ཚུ་ངོས་འཛིན་འབད་ནི་དང་ལས་སྡེ་ཚུ་ལུ་གནམ་གཤིས་དང་མཐུན་པའི་ཐབས་ལམ་ཚུ་ལག་ལེན་འཐབ་ནི། དེ་བཟུམ་སྦེ་མཇུག་ལས་མཇུག་ཚུ་ཡང་གནམ་གཤིས་འགྱུར་བ་དང་བསྟུན་པའི་ཐབས་དང་གནས་སྐབས་ཚུ་གྲ་སྒྲིག་འབད་ཚུགས་ནི་ཨིན་མས། For the unforeseen impact of climate change for the long term. འབྲུག་གི་འཆར་གཞི་འདི་སྤྱི་ལོ་2019ལུ་སྔོ་ལྗང་གནམ་གཤིས་མ་དངུལ་གྱིས་རྒྱབ་སྐྱོར་འབད་དེ་མཐའ་འཁོར་དང་གནམ་གཤིས་འགྱུར་བ་ལས་ཁུངས་ཀྱིས་ཡུ་ཨེསི་ཌོ་ལར་ས་ཡ་3མ་ལམ་ཅིག་གནས་པའི་ལས་འགུལ་སྒོ་འབྱེད་འབད་མི་དང་བསྟུན་བརྩམ་ནི་འགོ་བཙུགས་ནུག། As we all know that adaptation and mitigation are two གནམ་གཤིས་མཐུན་འགྱུར་དང་གནམ་གཤིས་ཀྱི་གནོད་པ་མར་ཕབ་འབད་ནི་གི་དོན་ལུ་གནམ་གཤིས་དང་བསྟུན་པའི་འཆར་གཞི་དང་ལམ་སྟོན་འབད་དགོཔ་ཨིན་མས། ཏེ་རྒྱལ་ཁབ་ནང་འགོ་དང་པ་རྒྱལ་ཡོངས་གནམ་གཤིས་མཐུན་འགྱུར་གྱི་འཆར་གཞི་འདི་གིས་མི་མང་ལུ་ཕན་ཐོགས་ཚུགས་ནི་ཨིན་མས། དེ་བཟུམ་སྦེ་གནམ་གཤིས་ཀྱི་གནོད་པ་མར་ཕབ་འབད་ནི་ནང་ལུ་ཡང་ལྷན་ཐབས་ཚུ་འབད་ཚུགས་ནི་མས། And ultimately to prepare for the impacts of the climate change. ཏེ་གནམ་གཤིས་མཐུན་འགྱུར་གྱི་འཆར་གཞི་འདི་ལག་ལེན་འཐབ་ནི་གི་དོན་ལུ་རྒྱལ་ཁབ་ནང་འཕྲུལ་རིག་གི་རྒྱབ་སྐྱོར་དང་མ་དངུལ་གྱི་རྒྱབ་སྐྱོར་སྦོམ་སྦེ་ར་དགོཔ་ཡོདཔ་ཨིན་མས། དེ་ཡང་ད་ལས་ཕར་ལོ་15་གི་རིང་གནམ་གཤིས་དང་མཐུན་པའི་ལཱ་ཚུ་འབད་ནི་གི་དོན་ལས་ཡུ་ཨེསི་ཌོ་ལར་ཐེར་འབུམ་14་མ་ལངམ་ཅིག་དགོཔ་ཡོདཔ་ཨིན་མས། དེ་དང་གཅིག་ཁར་ཡུན་རིང་ནགས་རླུང་དང་གནམ་གཤིས་མཐུན་འགྱུར་གོང་འཕེལ་གྱི་ཐབས་ཇུས་འདི་ཡང་ད་རེས་ཀྱི་ལས་རིམ་ནང་སྒོ་འབྱེད་འབད་ཡི། དེ་ཡང་འབྲུག་རྒྱལ་ཁབ་ཀྱིས་དུས་ནམ་ར་འབད་རུང་ནགས་རླུང་མེདཔ་སྦེ་བཞག་ནི་ནང་ཁས་ལེན་འབད་མི་དང་འཁྲིལ་ཏེ་ཨིན་མས། ཏེ་གནམ་གཤིས་མཐུན་འགྱུར་གྱི་འཆར་གཞི་དང་ཐབས་ཇུས་འདི་ཡུ་རོབ་གནམ་གཤིས་གཞི་ཚོགས་ཀྱིས་རྒྱབ་སྐྱོར་འབད་དེ་མཐའ་འཁོར་དང་གནམ་གཤིས་འགྱུར་བ་ལས་ཁུངས་ཀྱིས་བརྩམས་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། དྲང་ཁྲིམས་ལྷན་སྡེ་གིས་ཆེ་མཐོ་ཁྲིམས་ཀྱི་འདུན་སའི་དྲང་དཔོན་པདྨ་རིག་འཛིན་དང་དྲང་དཔོན་ཚེ་རིང་རྡོ་རྗེ་གཉིས་ཤེས་ཅི་མཐོང་ཅི་ར་དྲང་ཁྲིམས་ལོག་སྤྱོད་འབད་མི་ལུ་བརྟེན་དེ་འཕྲོ་ལས་གཡོག་ནང་ལས་བཏོན་བཏངམ་ཨིནམ་སྦེ་ཐག་བཅད་ནུག། གཟའ་ལྷགཔ་ལུ་མངོན་མཐོ་ཁྲིམས་ཀྱི་འདུན་ས་ལས་གནས་ཚུལ་གསར་བཏོན་བཏང་མི་ནང་དྲང་དཔོན་གཉིས་ཀྱིས་གཡོ་སྒྱུ་ཅན་གྱི་ལཱ་འབད་མི་ལུ་བརྟེན་ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་ལས་ཁག་ཉེས་ཕོག་མི་འཕྲིན་ལས་ནོར་བུ་དང་རྟ་མགྲིན་དཔལ་འབྱོར་གཉིས་ལུ་བཙོན་ཁྲིམས་ལོ་5་བཀལ་ཡོད་པའི་འཁྲུན་ཆོད་དེ་ཆེ་མཐོ་ཁྲིམས་ཀྱི་འདུན་ས་གིས་བསྒྱུར་བཅོས་འབད་དགོཔ་ཐོན་ནུག་ཟེར་ཨིན་མས། དྲང་དཔོན་གཉིསཔོ་དེ་ཡང་དྲང་ཁྲིམས་ལོག་སྤྱོད་ཀྱི་གནད་དོན་ནང་འབྲེལ་བ་ཡོད་མི་ལུ་བརྟེན་དུས་ཅི་སྤྱི་ཟླ་8་པའི་ནང་དགོངས་ཕོག་བཏང་ཡོདཔ་ཨིན། གནད་དོན་དེ་ཡང་དྲང་ཁྲིམས་ལྷན་སྡེ་ལུ་ཁོང་ཆ་ཁྱབ་འགོ་མཐུད་དེ་ཡོད་པའི་སྐོར་ལས་ཉོགས་བཤད་ལྷོད་པའི་ཤུལ་ཧ་གོ་ཡོདཔ་ཨིན་མས། མངོན་མཐོ་ཁྲིམས་ཀྱི་འདུན་ས་ལས་གནང་མི་གནས་ཚུལ་གསར་བཏོན་དེ་ནང་ཁོང་དྲང་དཔོན་གཉིས་ཀྱིས་ཤེས་ཅི་མཐོང་ཅི་ར་ཁག་ཉེས་ཕོག་མི་འཕྲིན་ལས་ནོར་བུ་གུ་ཕུལ་ཡོད་མི་གྲུབ་འབྲས་ཁག་ཆེ་ཏོག་ཏོ་ཚུ་སྣང་མེད་བཅུག་བཞག་ནུག་ཟེར་ཨིན་མས། དྲང་དཔོན་ཚུ་གིས་རྟ་མགྲིན་དཔལ་འབྱོར་དང་ཀུན་ལེགས་ལྷུན་གྲུབ་དེ་ལས་འཇིགས་མེད་བསམ་གྲུབ་ཚུ་གིས་སྨྱོ་རྫས་ཨེསི་པི་པ་ལཱསི་དང་ཊེབ་ལེཊ་ཚུ་བཀྲམ་མི་གི་སྐོར་ལས་ངག་བརྗོད་ཕུལ་མི་ཚུ་ཆ་གནས་མ་འབདཝ་མ་ཚད་དངུལ་ཁང་གི་ཏི་རུ་གཏོང་ལེན་ཚུ་ཡང་སྣང་མེད་བཅུག་ནུག་ཟེར་ཨིན་མས། གནས་ཚུལ་གསར་བཏོན་དེ་ནང་གྲུབ་འབྲས་ཚུ་དེ་སྦེ་ཡོད་དེ་འབད་རུང་དྲང་དཔོན་ཚུ་གིས་སེམས་ཁམས་འཁྲུག་རྫས་དང་ཟས་རིགས་ལོག་སྤྱོད་ནག་ཚོང་གི་ཉེས་འཛུགས་དེ་བསྒྱུར་བཅོས་འབད་ཞིནམ་ལས་ཁག་ཉེས་ཕོག་མི་འཕྲིན་ལས་ནོར་བུ་དེ་སྨྱོ་རྫས་ཨེསི་པི་པ་ལཱསི་སྤྱོད་དེ་ཡོད་པའི་ཐོན་སོངམ་ལས་སྨྱོ་རྫས་ལོག་སྤྱོད་ཀྱི་ཉེས་འཛུགས་གུ་མར་ཕབ་འབད་ནུག་ཟེར་ཨིན་མས། ད་རུང་དྲང་དཔོན་གཉིས་ཀྱིས་བཙོན་ཁྲིམས་དེ་ཉེས་ཅན་གྱི་དབྱེ་རིམ་ལས་ཉེས་ཁྲ་གུ་ཕབ་ནིའི་དོན་ལུ་ཨེསི་པི་པ་ལཱསི་ཕུད་རྡོག་44་དེ་མི་ངོམ་བཞི་གུ་བགོ་བཤའ་རྐྱབ་ནིའི་དོན་ལས་རྩོད་བཤེར་ཚུ་འགོ་འདྲེན་འཐབ་ནུག་ཟེར་ཨིན་མས། གནས་ཚུལ་གསར་བཏོན་དང་འཁྲིལ་བ་ཅིན་ཁོང་དྲང་དཔོན་གཉིས་ཀྱིས་གཡོ་སྒྱུའི་ལཱ་ཚུ་ཡང་རྩོད་དཔོན་ཡོངས་ཁྱབ་གྲོས་ལུང་བསྟན་འགྲུབ་འགྱུར་དང་རྩོད་གཞི་ནང་ཁག་ཉེས་ཕོག་མི་ཅིག་གི་ཨ་པ་དང་ཆ་འགོ་མཐུད་ཞིནམ་ལས་འབད་ནུག་ཟེར་ཨིན་མས། མངོན་མཐོ་ཁྲིམས་ཀྱི་འདུན་ས་ལས་ཧེ་མའི་གནས་ཚུལ་གསར་བཏོན་དེ་ནང་མ་གཞི་འཁྲུན་ཆོད་ཚུ་བསྒྱུར་བཅོས་འགྱོ་བའི་སྐབས་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་ཞུ་དོ་ཡོད་རུང་རྩོད་གཞི་དེ་གི་ཐད་ཁར་རྩོད་དཔོན་ཡོངས་ཁྱབ་ཡིག་ཚང་གིས་མཐོ་གཏུགས་མ་ཞུ་བས་ཟེར་ཨིན་མས། ཏེ་རྩོད་དཔོན་ཡོངས་ཁྱབ་དེ་ཡང་ཁ་ཙ་ཁ་ཉིནམ་གཡོག་ནང་ལས་བཏོན་བཏང་ཡོདཔ་ཨིན། རྩོད་དཔོན་ཡོངས་ཁྱབ་དང་དྲང་དཔོན་གཉིསཔོ་དེ་གཡོག་ནང་ལས་བཏོན་བཏང་བཏངམ་འབདཝ་ལས་རྩ་ཁྲིམས་ཅན་གྱི་གོ་གནས་འཆང་མི་ཚུ་དང་འཐུས་མི་ལྷན་འཛིན་ཚུའི་ཐོབ་ཐང་དང་ལཱ་གཡོག་ཆ་རྐྱེན་གྱི་བཅའ་ཁྲིམས་2010་ཅན་མ་དང་འཁྲིལ་ཁོང་ལུ་དགོངས་ཞུའི་ཐོབ་ཐང་ཚུ་ག་ནི་ཡང་མི་ཐོབ་ནི་ཨིན་མས། ད་རུང་གནས་ཚུལ་གསར་བཏོན་ནང་ལུ་གནད་དོན་འདི་ནང་ལུ་ཞིབ་དཔྱད་ཧེང་སྐལ་འབད་ནི་དང་ཁྲིམས་ཀྱི་རྩོད་བཤེར་ཐེབས་འབད་དགོ་པའི་ཁྱབ་ཚད་ཡང་མེད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འཛམ་གླིང་ནང་ལུ་ར་ས་སྣུམ་གྱི་གོང་ཚད་འདི་ཡར་སེང་སོང་སྟེ་སྦེ་འདུག། ཏེ་རྒྱལ་སྤྱིའི་བརྡ་བརྒྱུདཔ་ཚུ་གིས་སྙན་ཞུ་འབད་མི་ནང་ས་སྣུམ་གྱི་གོང་ཡར་སེང་འདི་ཡང་མར་ཁུ་ལངམ་སྦེ་བཀྲམ་དོ་མེད་ནི་འདི་གིས་ཨིནམ་སྦེ་བཀོད་ནུག། དེ་དང་གཅིག་ཁར་ཧེ་མའི་བདུན་ཕྲག་ནང་བྲེནཊ་ས་སྣུམ་བེ་རེལ་རེ་ལུ་ཡུ་ཨེསི་ཌོ་ལར་72་སྦེ་ཡོད་མི་འདི་ཡུ་ཨེསི་ཌོ་ལར་94་ལུ་ཡར་སེང་སོང་ཡོདཔ་ཨིན་མས། ཤུལ་མའི་ཟླཝ་གཉིས་ཀྱི་ནང་འཁོད་ལུ་ས་སྣུམ་བེ་རེལ་རེ་ལུ་ཡུ་ཨེསི་ཌོ་ལར་100་ལྷགཔ་ལུ་ཡར་འགྱོ་ནི་བཟུམ་ཅིག་ཡོདཔ་ཨིན་མས། དེ་ཡང་ཧེ་མའི་ཟླཝ་ནང་འཛམ་གླིང་ནང་ལུ་ས་སྣུམ་བཀྲམ་མི་སའུ་ཏི་ཨ་རེ་བི་ཡ་དང་ར་ཤི་ཡ་རྒྱལ་ཁབ་སྦོམ་ཤོས་གཉིས་ཀྱིས་ས་སྣུམ་ཚུ་མར་ཕབ་འབད་དེ་བཀྲམ་ནི་སྦེ་ཐག་བཅད་ཡོད་ནི་དེ་གིས་ཨིན་མས། ཏེ་རྒྱལ་སྤྱིའི་ནུས་ཤུགས་ལས་སྡེ་དང་འཁྲིལ་བ་ཅིན་མར་ཁུ་བཀྲམ་མི་རྒྱལ་ཁབ་སྦོམ་གཉིས་ཀྱིས་མར་ཁུ་མར་ཕབ་འབད་དེ་བཀྲམ་ནི་སྦེ་ཐག་བཅད་མི་དེ་གིས་དུས་ཅི་ལོ་མཇུག་བསྡུ་ཁམས་ཅིག་ལས་གཞན་མི་རྒྱལ་ཁབ་ཚུ་ནང་ལུ་མར་ཁུ་ལང་མ་ཚུགས་པའི་དཀའ་ངལ་སྦོམ་སྦེ་ར་ཐོན་ནི་མས་ཟེར་ཨིན་མས། དེ་དང་གཅིག་ཁར་ན་ཧིང་སྤྱི་ཟླ་གཉིས་པའི་ནང་ལུ་ར་ཤི་ཡ་དང་ཡུ་ཀེ་རེན་རྒྱལ་ཁབ་གཉིས་ཀྱི་བར་ན་དམག་རྐྱབ་ནི་འགོ་བཙུགས་པའི་ཤུལ་ས་སྣུམ་གྱི་གོང་འདི་ཡར་འཛེགས་ཡོདཔ་སྦེ་ཨིནམ་ད་དེ་ཡང་ན་ཧིང་སྤྱི་ཟླ་དྲུག་པའི་ནང་ས་སྣུམ་བེ་རལ་རེ་ལུ་ཡུ་ཨེསི་ཌོ་ལར་120ལས་ལྷག་སྟེ་ཡར་སེང་སོང་ནུག། ཨིན་རུང་དུས་ཅི་སྤྱི་ཟླ་ལྔ་པའི་ནང་ས་སྣུམ་གྱི་གོང་འདི་བེ་རལ་རེ་ལུ་ཡུ་ཨེསི་ཌོ་ལར་70ལུ་མར་ཕབ་སོང་སྟེ་ཡོད་རུང་ད་རུང་ཡར་སེང་འགྱོ་དོ་ཡོདཔ་སྦེ་ཨིན་མས། ཏེ་མཁས་མཆོག་ཚུ་གིས་འཛམ་གླིང་ནང་མར་ཁུ་གི་གོང་ཡར་སེང་འགྱོ་མི་དེ་གིས་གཞན་མི་ཅ་རྣམས་ཀྱི་གོང་ཚད་ཀྱི་ཐད་ཁར་ཡང་ཡར་སེང་འགྱོ་ནི་ཨིནམ་སྦེ་ཉེན་བརྡ་འབད་ནུག། དེ་བཟུམ་སྦེ་འབྲུག་ལུ་སྤྱི་ཟླ་འདི་གི་སྤྱི་ཚེས་16ལས་ས་སྣུམ་གྱི་གོང་ཚད་འདི་ཡར་སེང་སོང་སྟེ་ཡོདཔ་སྦེ་ཨིནམ་ད་ད་ལས་ཕར་ཐིམ་ཕུག་ལུང་བསྟན་ཟམ་པ་ལུ་པེ་ཊོལ་ལི་ཊར་རེ་ལུ་དངུལ་ཀྲམ་77ལྷགཔ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་84ལྷགཔ་ཅིག་གནས་དོ་ཡོདཔ་སྦེ་ཨིན་མས། དེ་ཡང་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་དང་ཕྱདཔ་ད་པེ་ཊོལ་ལི་ཊར་རེ་ལུ་དངུལ་ཀྲམ་1མ་ལངམ་ཅིག་དང་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་2ཀྱིས་ཡར་སེང་སོང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཊེན་སི་མི་ཤཱན་སེ་ཊི་ལའིཊ་དང་ཕའི་བར་ཨི་ཀུའིཔ་མེནཊ་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་32260000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ན་བུ་གཙང་སྦྲ་དང་ལྡན་པའི་བྷུ་ཊཱན་ནེབ་ཀིན་དང་ཊོ་ལེཊ་པེ་པར་རེ་དགོ་པ་ཅིན་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ང་བཅས་ཀྱིས་ལོ་ངོ་གསུམ་དེ་ཅིག་འཐུས་ཤོར་འགན་ཤོར་ག་ནི་ཡང་མེད་པར་བཟོ་སྐྲུན་འབད་དེ་ཐིམ་ཕུག་དང་སྤ་རོ་སྤུ་ན་ཁ་དང་དབང་འདུས་དེ་ལས་གཞན་མི་རྫོང་ཁག་སོ་སོ་ཚུ་ནང་ཡང་བཀྲམ་སྤེལ་འབདཝ་ཨིན། ཁ་གསལ་གྱི་དོན་ལུ་17664277དང་17481632ཡང་ན་བ་བི་ས་ཧོན་ཌ་ཤོ་རུམ་གྱི་གདོང་ཕྱོགས་ལུ་བྱོན་ཏེ་ང་བཅས་དང་གཅིག་ཁར་འབྲེལ་བ་འཐབ་གནང་། ཧ་ཟེ་གཟུགས་སྐྱོང་པ་ཡོངས་ལུ་སྐུ་གཟུགས་བཟང་པོ་ལགས། ན་བུ་གིས་ཧ་ཟེ་གཟུགས་སྐྱོང་ནང་འདས་པའི་ལོ་ངོ་བཅུ་ཕྲག་གཅིག་ལཱ་རྩ་འགེངས་ཏེ་འབད་མི་འདི་ང་བཅས་ཀྱིས་དགའ་ཚོར་ཡོདཔ་ཨིན། ན་བུ་གིས་བློ་གཏད་དེ་ང་བཅས་གཅིག་ཁར་དཀའ་ངལ་ཡོད་དེ་འབད་རུང་གདོང་ལེན་འབད་མི་འདི་ལུ་ང་བཅས་ལས་སྡེ་གི་མཐར་འཁྱོལ་བའི་གཞི་འགྱམ་ཅིག་ཨིན། ང་བཅས་ཀྱིས་ཧ་གོ། ད་ལྟོ་ལྡུམ་ར་ཡར་དྲག་འགྱོ་བའི་དུས་ལུ་ཐོན་ཤུགས་ཉུང་སུ་ཅིག་ལས་མི་ཐོན་ནི་དེ་གིས་ཧ་ཟེ་གཟུགས་སྐྱོང་འབད་ནི་འདི་ཁེབ་ས་ཅན་ཅིག་མེནམ་སྦེ་ཚོར་འོང་ཟེར། ཨིན་རུང་ང་བཅས་ཀྱིས་ལྡུམ་ར་ལེགས་བཅོས་དང་བསྒྱུར་བཅོས་ཀྱི་ཐོག་ལས་ཐོན་ཤུགས་ཡར་སེང་རྐྱབ་དོ། གྲུབ་འབྲས་ཡང་དུས་ཅི་གི་མཐུན་སྦྱོར་འབད་མི་ཤིང་གུ་ཡང་རྡོག་མ་བཏགས་ཏེ་ཡོདཔ་ཨིན། ཨིན་རུང་ཐོན་ཤུགས་ལེ་ཤ་མ་ཐོན་པའི་སྔར་ལས་རྡོག་མ་བསྡུ་ལེན་འབད་ནི་ལུ་བརྩོན་ཤུགས་ཐེབས་བསྐྱེད་ནི་འདི་ཁག་ཆེཝ་སྦེ་མཇལ་ཡི། ཧ་ཟེ་འདི་ལོ་ཐོག་གཞན་མི་དང་ཕྱདཔ་ད་ཁེ་ཕན་ལེ་ཤ་ཅིག་ར་ཡོད། དེ་ཡང་ཤིང་གི་ལྕངམ་ཆུང་ཀུ་སྒང་ལས་སྦོམ་ཚུན་ཚོད་ཁྱད་རིག་གི་རྒྱབ་སྐྱོར། གཞན་མི་རྒྱབ་སྐྱོར་གྱི་ལས་རིམ་དང་འཛམ་གླིང་ཡོངས་ཀྱི་ཚོང་ཁྲོམ་གྱི་གོ་གནས་ཡར་སེང་འགྱོ་མི་གོང་ཚད་བརྟན་ཏོག་ཏོ་ཡོད་པའི་ཁར་ཧ་ཟེ་བསྡུ་ལེན་འབད་ནི་གི་གྲོགས་རམ་ཚུ་ཡང་ཡོདཔ་ཨིན་རུང་ང་བཅས་ཀྱི་ཡུན་རིངམོ་གི་ཕན་ཐོགས་ཚུ་དུས་ཡུན་ཐུང་ཀུ་ཚུ་གི་དཀའ་ངལ་གྱིས་སྦེ་ཚོར་མ་ཚུགསཔ་ཨིནམ་ཧ་གོ། དེ་འབདཝ་ལས་ང་བཅས་ཀྱིས་དུས་ཅི་ཀེ་ཇི་རེ་ལུ་དངུལ་ཀྲམ་50གི་ཁེ་ཐུག་བོ་ནཱས་ཅིག་བཟོ་སྟེ་དེ་གིས་དུས་ཅི་ཧ་ཟེ་རྡོག་མ་སྤུས་ཚད་ལེགས་ཤོམ་ལུ་གོང་ཚད་ལོག་ལྟབ་སྦེ་ཀེ་ཇི་རེ་ལུ་དངུལ་ཀྲམ་100སྦེ་ན་བུ་ལུ་དགའ་ཚོར་དང་ངོས་ལེན་བཟུམ་ཅིག་སྦེ་ཕུལ་དོ། མཐུན་སྦྱོར་གྱི་གྲུབ་འབྲས་འདི་འབོར་ཆེ་ཏོག་ཏོ་སྦེ་མ་ཐོན་ཚུན་ཚོད་ང་བཅས་ཀྱིས་ན་བུ་ལུ་སེམས་ཤུགས་ཐེབས་བསྐྱེད་ནི་གི་དོན་ལུ་ཕུལཝ་ཨིན། ཨ་ནི་ལས་རིམ་གྱིས་གཞི་འགྱམ་གོང་ཚད་འདི་ཡར་སེང་མེན་པར་ན་བུ་གིས་ལོ་ལེ་ཤ་ཅིག་གི་རིང་རྩ་འགེངས་ཏེ་ལཱ་འབད་འབདཝ་ད་ད་རུང་ད་ལས་ཕར་རྡོག་མ་ཉུང་སུ་ཅིག་ལས་མེད་རུང་དེ་དང་འཁྲིལ་འཁྲིལཝ་གི་ལཱ་འབད་འབདཝ་གི་ངོས་ལེན་བཟུམ་ཅིག་ཨིན། ནཱ་བུ་ལུ་དྲན་གསོ་བཟུམ་སྦེ་ཕུལ་བ་ཅིན་ཧ་ཟེ་གཟུགས་སྐྱོང་འདི་རང་རྐྱངམ་གཅིག་གི་ལོ་ཐོ་མེན་པར་ང་བཅས་ག་ར་གི་མཉམ་འབྲེལ་གྱི་ལོ་ཐོ་ཨིན། དེ་ཡང་ལས་སྡེ་གི་ཚོང་འབྲེལ་གྱི་ལམ་ལུགས་དང་འཁྲིལ་ཏེ་ཧ་ཟེ་གཟུགས་སྐྱོང་པ་ཚུ་གྲུབ་འབྲས་ཐོན་མ་ཚུགས་པ་ཅིན་ལས་སྡེ་འདི་ཡང་ཡར་རྒྱས་འགྱོ་མི་ཚུགས་ཟེར་ཞུ་ནི་ཨིན། ད་ལྟོ་ཚུན་རྒྱབ་སྐྱོར་མཛད་གནང་མི་ལུ་བཀའ་དྲིན་ཆེ་ཞུ་ནི་དང་གནས་ཚུལ་འདི་དང་གཅིག་ཁར་ང་བཅས་ཀྱི་ཧ་ཟེ་གཟུགས་སྐྱོང་པ་ག་ར་ལུ་ཁྲུས་འབབ་ཀྱི་ཉིནམ་ལུ་བཀྲ་ཤིས་བདེ་ལེགས་ཟེར་ཞུ་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་ Kuzuzangpo, you're watching BBS News with me, Sherab Dorji. These are our headlines for the day. Almost 84,000 tourists visit Bhutan since reopening for tourism in September last year. Canada Fund for Local Initiatives award funds worth over 9 million ngultrum to four civil society organizations. And Bhutanese football team through to SAFF Under-19 Championship semi-finals after 4-3 win against Bangladesh. It has been exactly one year since the country reopened its borders following the COVID-19 pandemic. It was reopened on 23rd of September last year, and in that period, more than 83,000 tourists arrived in the country. According to Department of Tourism, the government collected over 20 million US dollars as Sustainable Development Fee or SDF. According to the Department of Tourism, nearly 26,000 dollar-paying tourists came to Bhutan in the last one year, among which over 10,000 paid the old SDF rate of 65 US dollars and about 15,000 paid 200 US dollars as SDF. The government collected about 1 million US dollars as visa fees and about 17 million US dollars as SDF. Likewise, a news release from the Tourism Department states that over 57,000 Indian tourists visited the country. About 300 million rupees were collected as SDF from Indian tourists. According to the Department of Tourism, the top 10 nationality visiting Bhutan are Indian, American, Malaysian, British, Singaporean, Vietnamese, Chinese, German, Australian, and French. This year alone, nearly 63,000 tourists arrived in the country between January till 21st of September. The department says that the current number is in line with the forecast of attracting 95,000 guests to Bhutan this year. Moreover, the department added that the revenue is on track to surpass the 23.42 million US dollars collected as SDF in 2019. In the last one year, the Tourism Department has introduced several new policies and initiatives. Revision of the SDF and monument fees, along with the introduction of high-end fly fishing and golden mahseer expeditions, are some of the new initiatives. The Director General of the Department of Tourism says a lot of policy interventions were introduced to increase the number of tourists arriving in the country. Singye Dema, BBS News. Now, if you are in the capital, take a stroll along the Clock Tower Square and you might just get to taste authentic traditional Bhutanese cuisines. A four-day Tshechu Fair is underway with displays of native cuisines from seven districts along with local products. The fair is also celebrating the auspicious birth of Her Royal Highness the Princess. The Ministry of Industry, Commerce and Employment, in collaboration with the Bhutan Association of Women Entrepreneurs, is organizing the fair. The fair aims to support and promote native cuisine and build a network between startup businesses in the country. Representatives from cottage and small industries, startups, civil society organizations, and grassroots rural entrepreneurs, women are present at the Tshechu Fair with their local products. The ministry added that this event is expected to support youths and women so that local products can gain an advantage over imported ones. Potential customers don't know these kind of products are available. On other hand, there's this, you know, the people who are making these products, they don't have access to market. So through this kind of fair, it provides a platform for both sides to come together and, you know, connect the market, not only between the clients, customers, and the sellers, but also among themselves. ཏེ་ག་ར་གིས་ཏེ་ད་ནཱ་གི་ང་བཅས་ཀྱི་ཕར་གཡུས་ཁ་གི་ཚུ་གི་བཞེས་སྒོ་ཟེར་གནམ་མེད་ས་མེད་ཞིམ་མས་ཟེར་ག་ར་དེ་སྦེ་གསུངས། Everyone here says that the native cuisine is very delicious. We initiated this event in the hope that it can create a pathway for selling native cuisine in future. This is part of the SHINE Project, and they have organized and promoted this event. ཤའིན་པྲོ་ཇེཀཊ་ཟེར་མི་ཅིག་ཡོད་པས། ཏེ་ཨ་ནི་ཤའིན་པྲོ་ཇེཀཊ་གི་འགོ་འདྲེན་འབད་དེ་ཁོང་གིས་འབད་དེ་རྒྱབ་སྐྱོར་ཁོང་གིས་མཛད་སྦེ། Meanwhile, natives from seven districts displayed cuisines passed down from generations at the fair. Five people from Trashigang's Mera Gewog were among the many who shared their cuisines. ད་ང་བཅས་བཞེས་སྒོ་འདི་ད་ང་བཅས་ས་ཟུར་ཁར་འབད་ནི་འདི། Because we live in remote areas, we are not able to show our cuisine to others. However, we are able to show our cuisine to people with the help of this opportunity. This fair is a good opportunity to sell our cuisine in future. ལེགས་ཤོམ་ཅིག་ཨིན་མས་ཟེར་ཞུ་དོ་ལགས། According to the Industry, Commerce and Employment Ministry, about 35 participants took part in the event funded by Switch Asia program of the European Union. Singye Dema, BBS News. The Canada Fund for Local Initiatives awarded 150,000 Canadian dollars, which is more than 9.1 million ngultrum, to four civil society organizations in the country. The fund will be used to support projects that will benefit youth, women, and persons with disabilities. The four CSOs that received the fund are the Royal Society for Protection of Nature, Bhutan Transparency Initiative, Bhutan Center for Media and Democracy, and the Draktsho Vocational Training Center. Through this fund, the Royal Society for Protection of Nature aims to enhance communities' resilience to climate change and agroecological farming in Zhemgang and Samdrup Jongkhar. The projects focused on supporting sustainable land management, small-scale water conservation, and post-harvest facilities, and enhancing farmers' capacity and market for farm products is expected to benefit around 300 households. The RSPN has already implemented the project in Zhemgang, while the one in Samdrup Jongkhar is ongoing. The project in Zhemgang, which is already completed, and the project in Lahori Gewog in Samdrup Jongkhar, which is halfway to completion, has immensely benefited the local communities to improve their farmland and product diversification through integration of agroecological farming and efficient water management. And in overall, the projects have enhanced communities resilient to climate change by promoting environmentally, socially and ecologically sound livelihood options. For the Bhutan Transparency Initiative, they carried out three projects so far to promote civic engagement and accountability. This time, they are training over 20 community-based organizations in Trongsa. One of the things that we have been doing lately is trying to promote good governance, especially at the local government level as well as among the CSOs and the CBOs. Result that we expect from this initiative is that the internal governance mechanism of CBOs are improved over the years, and whereby the members, you know, take part in decision making, and ultimately there is no corruption in the system la. Similarly, the Bhutan Center for Media and Democracy said they are focusing on good governance and democracy for rural populations, people living with disabilities, and women and youth. Through this project, we have prioritized groups who otherwise may not have access to civic education. We're engaging youth and children because we want to foster early education and a better understanding of the democratic process of the country ལགས། And we are engaging women because of the underrepresentation of women in politics. And the Draktsho aims to enhance the inclusion of persons with disabilities. Children and youth with disability in the country face significant challenges, including limited access to higher education and vocational training. The joint collaborative project between Draktsho and CFLI will provide a comprehensive approach to empowerment by addressing both vocational and civic aspects of the lives of persons with disabilities ལགས། The CSOs also received the funds in the previous years. This year's projects are expected to benefit the communities in Thimphu, Trashigang, Samdrup Jongkhar, Trongsa and Samtse. When I met with the communities and with the beneficiaries of the different projects, I was able to hear directly from them about what they think Canada should be supporting. That includes, for example, more opportunities for capacity building and training for cooperatives, for example, in financial training and proposal writing. She added that they have plans to collaborate in improving education in the future. The criteria for the selection are based on the capacity of the CSO, its objectives, visibility of the activity, public engagement, and the credibility of the proposal. Meanwhile, Canada and Bhutan are celebrating 20 years of official diplomatic relations this year. Tsering Dickey for BBS News. In Zhemgang Town, the revival of aerobic exercise is making waves and promising a brighter, healthier future for the entire community. Before the COVID-19 pandemic, aerobic exercise was a weekly routine for fitness enthusiasts in the town area. However, the pandemic's health protocols and restrictions caused these activities to wane, leading to a noticeable decline in aerobic exercise. But now, a resurgence is underway and it is changing the landscape of community health. Last Friday, the energetic beat of aerobic dance returned to Zhemgang town, drawing a crowd of about 40 participants, including civil servants, business people, and residents. The reintroduction of aerobic exercise is providing a welcome respite for the daily grind of work for many. Residents say this initiative by the district is a positive step, with numerous housewives expressing their eagerness to join the aerobic sessions. It has immense benefits for us, especially housewives. I would suggest conducting the sessions two to three times a week. This initiative by the district health sector has a lot of benefits for us. We civil servants are usually just going between home and office. So such sessions will be refreshing for our minds after a day-long work. Health officials in the district say that this initiative, though modest in its beginnings, holds the potential for significant progress. The weekly aerobic exercise program in Zhemgang is geared towards tackling the rising prevalence of non-communicable diseases within the district. It has been over a year since the pandemic restrictions were lifted. We should have started this program sooner, but we could not until today due to other challenges. We have plans to expand this program from the district center towards the Gewog centers. He added that the aerobic activity is scheduled to take place every Thursday evening, and its frequency may be adjusted to meet the growing interest and demand of participants. Health experts say doing aerobics will enhance respiratory efficiency, boost blood circulation, and improve cardiovascular health, among other benefits. For Pema Samdup in Zhemgang, this is Tashi Dekar for BBS News. Now in sports, delayed by a year, the 2023 edition of the Asian Games officially started in Hangzhou, China today with a glitzy opening ceremony. China's President Xi Jinping, along with other delegates, was at the Hangzhou Olympic Sports Center Stadium to kick off the opening ceremony. Bhutan named two flag bearers, judoka Tanu Wangchuk and air rifle shooter Lencho Kinzang. This time around, Bhutan sent our highest ever contingent to the Asian Games. A total of 12,000 athletes from 45 participating nations are taking part in the Asian Games, making it the largest ever. Our reporter Kipchu, who is in Hangzhou with the athletes, caught up with the two flag bearers ahead of the opening ceremony. Here is what they had to say. So we're here at Hangzhou in China, where the 2022 Asian Games is being held, and I'm joined by Kinzang here and Tandin. And Kinzang Lenchu, you're taking part in shooting. How do you think your performance will go tomorrow? I think I will do my best and I will give my performance very well. Okay. Are you mentally and physically prepared for the tournament? Yes, la. Yes, okay. What about Tandin? You are playing against some of the big names in Asia in judo. Yes. Are you mentally and physically prepared for it? We have been doing, like, international training, like, going, like, India, and we, like, I have trained, like, 4 years in Japan, so, like, I'm mentally and physically fit for that. Let's now go live across to Hangzhou, where our reporter Kipchu is standing by. Kipchu, if you can hear me, how was the mood at the opening ceremony? Right now, we are at Hangzhou, China, where the 22nd Asian Games is happening, and behind me is the Athletes Village zone. And right now, the opening ceremony has just concluded, and athletes are going to their residences right now. And just to give you a rundown of the fixtures coming up tomorrow, Lenchu Kinzang, who's representing Bhutan in shooting, has air rifle, 10-meter air rifle qualification. And in judo, Ngawang Namgyel will be facing Merot Sufayev from Tajikistan in the 60 kg category. And Kinley Tsering versus Haddad Joe, and he's from Lebanon, and in the 66 kg category. And in boxing, Dorji Gyalsey versus Mark Ashley Fajardo from Philippines will be taking place. So basically tomorrow there will be shooting, judo, swimming, as well as boxing. And in total, there are 26 Bhutanese athletes here in shooting, judo, boxing, swimming, athletics, taekwondo, archery, karate, badminton, golf, which comes to 10 sports, and there will be multiple disciplines. And that's it for the rundown tomorrow. And one of the athletes had to withdraw because of some domestic problem. He had a family issue. So one of the archers from Bhutan withdrew from the tournament. And just to give you what's at stake for Bhutan, because Bhutan has never won a medal in the Asian Games before. Bhutan alongside Maldives, as well as Timor-Leste. So a lot of things is at stake for Bhutan. Kipchu, looking at the biggest stage, Bhutan has not really delivered in biggest stages like the Olympics and the Asian Games for that matter. So, if you look at our prospects, you might have talked with the athletes, you have mentioned 10 sports that are there where Bhutanese athletes will take part in. So any specific disciplines where Bhutan has some hopes? Bhutan will be facing some of the biggest Asian giants, such as Japan, especially in martial arts. Asia is dominating even in all the disciplines in the martial arts. So it will be a tough ask for Bhutan to win medal, but what the president of some of the associations told me is that even if Bhutan win just one match in the entire tournament, it's a big deal for Bhutan, because we're taking baby steps in promoting our sport in Bhutan. So it will be a big achievement for Bhutan just to get some wins. Kipchu, let's just hope our players, athletes will leave a mark at the biggest stage of all when it comes to Asian sports. Thank you, Kipchu. We'll keep in touch throughout these games, since you are there in Hangzhou, and then we'll see how our athletes perform. Now, moving on to other sports. In what was a thrilling encounter at the Dasharath Stadium in Kathmandu, Nepal, the Bhutanese under-19 football team defeated Bangladesh 4-3 to book a spot in the semi-finals of the ongoing SAFF Under-19 Championship a little while ago. Bhutan was two goals down in the first half, but rallied back to level the scores before the interval. The Bengal Tigers roar once again, trying to find their composure. Lifts it up the goal. And that is a good goal. Pagan boys reply. And it's a goal by ball. Opportunity there for Bhutan. A good opportunity. And another shot! Stupendous finish there by the Bhutani player. What a player. Once again, it's Bhutan. An opportunity there for Bhutan. It's a shot! Once again, Bhutan fights back. Could be an opportunity for Bhutan to go up front. Bhutan! It was one hell of a game. It was one good game to watch. For the neutral observers, for the neutral viewers as well. A seven-goal thriller. The Bhutanese boys showing a tough mentality to win the match. A recap of our headlines. Almost 84,000 tourists visit Bhutan since reopening for tourism in September last year. Canada Fund for Local Initiatives award funds worth over 9 million ngultrum to four civil society organizations. And Bhutanese football team through to SAFF Under-19 Championship semi-finals after 4-3 win against Bangladesh. In weather updates from the National Centre for Hydrology and Meteorology, the next 2 days will be cloudy with light rainfall expected over the country. Southwestern parts of the country can expect moderate rainfall during the same period. And on Tuesday, mostly cloudy weather with light rainfall is expected over southern, central and eastern parts of the country. Rest of the regions can expect cloudy weather. And that's all we have from the news desk for today. More on our website, www.bbs.bt. You can also find us on our social media pages, Facebook, X, Instagram, and YouTube. Like, follow, and subscribe. Thank you for watching. Bye-bye. Unlock your academic journey with Yorkville University in Canada, a beacon of excellence in education. For a limited time, Yorkville is waiving off the $75 application fee. And if you apply now, you could also receive an exclusive scholarship of up to $10,000. Contact Sage Vision, the official partner of Yorkville University, for more information. Visit us today to begin your journey to success. Let Sage Vision help you achieve your dreams. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་བྱུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གིས་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་དམ་གྱི་ཐབས་བྱུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། Kuzuzangpo, you're watching our weekly news magazine program, Bhutan This Week, with me, Sherab Dorji. These are our top stories of the week. His Holiness the Je Khenpo launches new pension scheme for retired monks and nuns. First kidney transplant surgery successfully conducted in the country. And judiciary confirms removal of two High Court justices involved in miscarriage of justice. His Holiness the Je Khenpo has launched the pension scheme for the monks and nuns of the Central Monastic Body. The new initiative was launched at the Tashichhoedzo on 15th of September. His Holiness contributed 10 million ngultrum and the Zhung Dratshang committed a further 50 million ngultrum as seed money for the pension scheme. The initiative aims to provide comprehensive social protection to the monastic community. During the launch, His Holiness the Je Khenpo, on behalf of the monastic institution, expressed his heartfelt gratitude to UNICEF Bhutan and other stakeholders for supporting the Central Monastic Body in implementing the pension scheme. The Central Monastic Body, in collaboration with the Dratshang Lhentshog Secretariat, with technical assistance from UNICEF, developed a social security system, including a financing strategy and an operation guideline to secure the welfare of monks and nuns in the country. UNICEF, through the Joint Sustainable Development Goals Program, supported the pension scheme project worth more than 6 million ngultrum. According to UNICEF, the initiative is an investment to give every child and adolescent in monastic schools a fair chance in life. གྲྭ་ས་འཕགས་པའི་དགེ་འདུན་འདི་རབ་བྱུང་གི་སྡེ་འབད་ནི་འདི་གིས་ཁོང་ལུ་གཉེན་དང་གྲོགས་མེད། As monks, they will not have wives or children, and when they are about 70 to 80 years old, they will not have anyone to take care of them, no one to meet their expenses. The Dratshang has to look after them. Therefore, His Holiness contributed 10 million ngultrum as seed money, and the Dratshang also has a budget for senior monks. We have been providing old age support in the past, and we wanted to provide better than before. ཏེ་རྒན་རྒས་ཀྱི་ཡ་ཏེ་མ་རྩ་གཞི་བཙུགས་ཅིག་ཡོད། 68-year-old Tsering Penjor is one of the monks who benefited from such an initiative. He says monks like him are currently benefited by the lump sum money given by the Dratshang. We have been serving the Dratshang till now, and we do not have any source of income. So far, we are benefited by the 3,000 ngultrum we are provided by the Dratshang. The 10 million ngultrum provided by His Holiness will benefit us a lot in the future. This scheme will help us to get a loan or buy a small car. According to the Central Monastic Body, they will continue to pay the lump sum amount until they attain the age of 65. From then onwards, the retired monks will be given the new pension scheme. The senior monks at the age of 65 with a record service of 10 years to their respective monastic centers are entitled to receive a monthly pension fund of 7,360. So, however, those senior monks who have been receiving the lump sum at the age of 61, they will continue to receive until they attain the 65. He added that unlike public servants, the Dratshang does not deduct any amount from the monks when they are active in service. There are more than 7,000 registered monks and nuns across the country. Today, just over 320 monks and nuns are eligible for the new pension scheme. For Karma Wangdi, Yeshe Gyaltsuen, BBS News. To promote the sustainable use of the country's land, the National Land Commission Secretariat, or NLCS, has launched the National Land Use Zoning Baseline Report. The report was launched by the Prime Minister in the capital on Monday. The report, the first of its kind, provides an analysis of land use patterns and zoning in the country. The report has been dedicated to the birth of Her Royal Highness the Princess. According to the National Land Commission, land use conflicts are a concerning issue due to improper planning of infrastructure development in the country. The report is expected to be a reference for stakeholders in resolving the misuse of land. The report analyzes land use issues and recommends land use way forward. There are conflicts, land use conflict, like roughly 450,000 acres land use conflict is still prevailing on the ground. So we want to resolve those conflicts comprehensively amongst the sectors. And second is to have a seamless data sharing platform, the spatial data sharing platform that will support the decision making and the planning. And third could be to, with this exercise, we will ensure certain form of land stock creation. Although the idea for the report was conceptualized back in 2018, officials said that technical issues and the COVID pandemic hampered the work. The Land Commission has been working with relevant sectors for over the past 6 months. Land by nature is a cross-sectoral. We need to engage as much a sector possible. So we have engaged roughly like 12 sectors to come up with this zoning exercise. It's not the, I mean, Land Commission alone, but we have collaborated amongst the 12 agencies to come up with zoning. The Land Commission has plans to come up with more detailed reports in the coming years. Tashi Dekar, BBS News. In the nationwide effort to vaccinate animals against lumpy skin disease, the Department of Livestock has vaccinated more than 60% of the susceptible animals so far. Of the nearly 295,000 animals at risk in the country, the team has vaccinated over 193,000. More than 250 officials consisting of veterinarians, livestock production officers, and laboratory technicians are engaged in the campaign. The teams have covered 186 gewogs as of yesterday. To reach the country's most remote and inaccessible areas, the teams have been enduring several days of walk through terrains, including steep hills and dense forests, among others, to ensure every cattle and yak herd receives the immunization. The team vaccinated the highest number of animals with nearly 19,000 in Trashigang, followed by Samtse and Wangdue Phodrang. The highest number of deaths was recorded in Thimphu with 678 cattle and yaks dead, followed by Tsirang and Paro with 238 and 237 respectively. The department is targeting to complete the vaccination campaign by the end of this month. In the highland areas, they have been traveling day and night through the rugged terrains, crossing huge rivers and crossing the swamps, vastness of swamps that they had to reach to each and every herd. So in the lower regions, our colleagues have been confronting the monsoon rain and as well as scorching sun, but they have not been deterred by all these challenges. He added that should the country face a shortage of dairy produce due to the outbreak, the department is prepared to import from other countries. For now, we are not concerned about the shortage of dairy produce in the country. Should there be any event where the dairy products are not sufficient in the country, the Department of Livestock and Ministry of Agriculture would devise strategies, and among them, importing the products from other countries would be one of the options. The government procured more than 338,000 doses of lumpy skin disease vaccines worth 20.5 million ngultrum from Turkey last month. Since the first outbreak from Samtse in January, the viral disease among cattle and yaks has killed more than 2,000 and affected around 17,000 animals across the country. For Karma Wangdi, this is Sonam Yuden for BBS News. The first living donor kidney transplant in the country has been carried out successfully. The surgery done on Monday was conducted jointly by Thai and Bhutanese doctors and nurses at the National Referral Hospital in the capital. The renal transplant service is expected to save the government millions of ngultrum in expenses, as patients will not have to be referred abroad anymore. The surgery started at around 10 a.m. and took almost 5 hours to complete. The first patient to undergo the renal transplant surgery in the country is a 34-year-old woman with a 26-year-old female donor. The Prime Minister, after inaugurating the launch of the historical event, also joined in the surgery as one of the surgical team members. Dr. Sonam Dargay, who is leading the Bhutanese team, shared that the Bhutanese health sector has been preparing for years for this project. The kidney transplant, which is happening today, was initiated in 2017 by Honorable Prime Minister Dr. Lotay Tshering when he was a urologist. Somehow, because of COVID and other reasons, it couldn't kick off that time. So, but today finally we are having the transplant. The Thai team from the Rajavithi Hospital, led by Dr. Vorapot, which consists of a urologist, anesthesiologist, nephrologist, scrub nurses. We start with a teleconference in April and in August. And after that, we invite the Bhutan team to visit our hospital 1 week, to have a lecture one day and to see the real case in the operative theater and learn about the setting, the kidney transplantation, the ward, the ICU, and the equipment. And after that, we bring our team to Bhutan to do the first case. Dr. Sonam Dargay says the government spends around 1.5 million ngultrum on each patient sent abroad for such a surgery. He added that the National Referral Hospital sends 12 to 15 patients abroad for renal transplants every year. According to data with the Bhutan Kidney Foundation, there are about 140 living patients who have undergone kidney transplants with the help of the government so far. The team of the Thai and Bhutanese doctors and nurses will be carrying out another surgery tomorrow. The Jigme Dorji Wangchuck National Referral Hospital plans to gradually be able to carry out the surgeries on their own. Singye Dema, BBS News. Almost 70% of people living with HIV have rated themselves to be having a good quality of life. This is according to one of the researchers presented at the Partnerships for Enhanced Engagement in Research PEER Bhutan Research Symposium 2023, held recently in the capital. However, the research also reveals that discrimination and especially perceived stigma is still prevalent. The one-year research conducted since last year interviewed 455 people living with HIV with the help of counselors. It recorded that the quality of life is high among males compared to females. Besides, participants with higher education and good relationships with family claimed good quality of life. Meanwhile, about 75% have self-rated their health condition to be satisfactory. However, the study found out 37% of them have faced discrimination, while 94% experienced mid-level perceived stigma. Perceived stigma is the fear of being discriminated by the society. First of all, I have to make a clarification here that stigma is related with more of an attitude, whereas discrimination is more related to behavior. When I correlated issues on stigma and discrimination, definitely the existence of, or the prevalence of stigma and discrimination certainly have a very negative impact on one's quality of life and well-being. The research also shows that 60% of people living with HIV agreed that most people think HIV is disgusting. Additionally, about 80% choose to hide that they have HIV. Similarly, Lhaksam, a civil society organization which is the only network of people living with HIV and AIDS in the country, says that although discrimination and stigma towards people living with HIV and AIDS is common even among family members, it has become less severe compared to about two decades ago. When I was first detected as living with HIV in the country, comparing to that 2006 and now, I think, you know, drastic improvement and change has been made in terms of, you know, reducing social stigma and discrimination and including, you know, fear among the general population. Researchers from Khesar Gyalpo University of Medical Sciences of Bhutan, the Yale School of Public Health, and the Brown University from the United States conducted the study. Currently, there are 660 people living with HIV in the country. The research indicates support of the family member is integral in the well-being of people living with HIV. Therefore, researchers recommend sensitizing the general public on how the stigma and discrimination can affect the well-being of such individuals. With cameraman Namgay Wangchuk, this is Singye Dema reporting for BBS News. This week is observed as the International Week of the Deaf. The educators at the Paro's Wangsel Institute of the Deaf say implementing early childhood care and development ECCD programs tailored for the deaf children is important. They say ECCD programs will play a vital role in equipping deaf children with better language skills, enabling them to thrive academically, socially, and emotionally. 33-year-old Ugyen Wangdi, a deaf instructor at the Wangsel Institute, was once a student there. To this day, he faces challenge of understanding basic concepts due to the lack of early language exposure. When I look back, I wish there were ECCDs for deaf children. It would be a place where we would learn sign language and have a language role model to understand concepts like fruits and their taste. In the past, the institute used to admit students as old as 22 years old, but today, parents are enrolling their children as young as 5. However, experts say language acquisition should begin even earlier, ideally in the 0 to 5 year age range. For deaf children, early intervention is particularly crucial as their brains are highly receptive to language input during this period. 90% of the deaf children are born to hearing parents, and these hearing parents, they do not know sign language, so there is no language input from the family. So it has become quite crucial for us to think about the ECCDs for the deaf children who will come to the ECCDs and acquire language. She added that to initiate ECCDs for deaf children, there is a need for more Bhutanese Sign Language instructors who can serve as language role models for young deaf children. Currently, the institute has only six Bhutanese Sign Language instructor for about 110 students. We need to have the deaf instructors or the deaf teachers in the classroom, because when we have the young deaf children, they need a language role model, which is very important for them. So we need to have something in place where these deaf adults will be trained to become the teacher for the classroom. And then another would be obviously the infrastructure, and then there will be a lot more other support services that we need in order to start off the ECCDs for the deaf children. This year's theme for the International Week of the Deaf, a world where deaf people everywhere can sign anywhere, underscores the importance of ECCD programs for easier communication and equal opportunities for deaf individuals to thrive regardless of their hearing abilities. Samten Dolkar, BBS News. Bhutan now has its first National Adaptation Plan, NAP. This means the country is now among the 17 least developed countries in the world that have this key climate adaptation plan. A NAP identifies medium and long-term adaptation needs and develops strategies to address them. Along with it, the long-term low greenhouse emission and climate resilient development strategy was also launched in the capital on the 16th of September, coinciding with the World Ozone Day. The National Adaptation Plan is expected to guide the stakeholders to identify national priorities for adaptation and guide the implementation of these priorities in co-development decisions. The NAP approach was initiated under the Cancun Adaptation Framework and re-emphasized in the 2015 Paris Agreement. NAP document will identify all the adaptation priorities across the major seven key sectors. This document really tells us that all sectors to be implement the adaptation measure and prepare for the unforeseen impact of climate change for the long term. Bhutan began formulating the plan in 2019 with the launch of a 2.7 million US dollar project supported by the Green Climate Fund and the United Nations Development Programme. It analyzes climate risk in seven climate vulnerable sectors of water, agriculture and livestock, forest and biodiversity, human settlement and climate smart cities, health, energy, climate service, and disaster risk reduction. As we all know that adaptation and mitigation are two major response to the climate change. And having this first ever national adaptation plan will have a benefit in the larger audience. This document will really bring them to align their plan and activities, and this will really help in our cost-cutting measures and ultimately to prepare for the impacts of the climate change. The implementation of the NAP process would require massive technical as well as financial support for the country. Close to 14 billion US dollars will be required to carry out climate adaptation activities over the next 15 years. Similarly, the long-term low greenhouse gas emission and climate resilient development strategy was also launched at the event. It is prepared in line with Bhutan's commitment to remain carbon neutral at all times, focusing on reduction of greenhouse gas emissions in developmental activities. And regarding the long-term strategy, for the low greenhouse gas emission. This is in line with the objectives of remaining carbon neutral. And this will basically focus on reduction level from short term to long term. The strategy was developed by the Department of Environment and Climate Change with the support from European Climate Foundation. This is Sonam Yuden for BBS News. The judiciary has confirmed the immediate removal of two High Court judges, Pema Rinzin and Tshering Dorji, who were involved in a case of deliberate miscarriage of justice. According to the Supreme Court's news release issued on Tuesday, the dishonest actions by the two justices led to the High Court overturning the Thimphu District Court's judgment that sentenced defendants Thinley Norbu and Tandin Penjo to 5 years in prison. In August this year, the judiciary suspended the two justices for overturning a judgment of a drug smuggling and possession case. The issue came into the limelight after the judiciary received complaints of collusion. The Supreme Court news release states that the two justices willfully ignored crucial evidence against one of the defendants, Thinley Norbu. The justices disregarded the statements by Tandin Penjo, Kinley Lhendup and Jigme Samdrup regarding the supply of SP Plus capsules and tablets and bank transactions, among others, were ignored. The news release states that despite the evidence, the justices altered the charge of illicit trafficking of narcotic drugs and psychotropic substances to a lesser charge of offence of substance abuse, as defendant Thinley Norbu tested positive for SP Plus. The justices also initiated trials to divide the 44 capsules of SP Plus among four individuals to reduce the sentencing from felony to a misdemeanor. According to the Narcotic Drugs, Psychotropic Substances and Substance Abuse Act, defendants are not guilty of a felony offence if the possession of drugs is less than 20 capsules. According to the news release, these dishonest actions of the justices emerged in a close association with the former Attorney General Lungten Dupjur and the father of one of the defendants. In an earlier news release, the Supreme Court stated that although the Office of the Attorney General normally appeals against such total reversal of judgments, the office did not appeal to the Supreme Court in this particular case. The Attorney General was removed from office recently. As the AG and the two justices were removed from office, they will not be entitled to retirement benefits as per the Entitlement and Service Conditions Act for the holders, members and commissioners of constitutional offices of Bhutan 2010. Meanwhile, the news release also states that there is no scope for further investigation or legal proceedings regarding the case. Kinzang Lhaden, BBS News. As the world grapples with rising inflation, a new economic challenge is on the horizon: surging global crude oil prices. According to international media reports, oil prices across the globe are rising because of growing concerns over a supply deficit. Brent crude, the oil price benchmark, rose to a 10-month high last week of almost 94 US dollars a barrel, up from 72 US dollars. In the next 2 months' time, crude oil price is expected to cross 100 US dollars a barrel. Saudi Arabia and Russia, members of the Organization of the Petroleum Exporting Countries or OPEC group and two of the world's largest oil-producing nations, decided to reduce production last month. The International Energy Agency said that this decision by the two countries to cut production could cause a significant supply shortfall by the end of this year. Following Russia's invasion of Ukraine in February last year, oil prices soared, hitting more than 120 US dollars a barrel in June during the same year. Prices fell back to a little above 70 US dollars a barrel in May this year, but have steadily risen since then as producers have tried to restrict output to support the market. Analysts have warned that rising global oil prices could impact inflation. According to media reports, the drop in oil prices played a huge role in the fall of inflation in the first half of this year, but a rise is now expected to act as a brake in the second half and into 2024. In Bhutan, at the Lungtenzampa fuel depot, starting 16th of this month, the price of petrol stands at a little over 77 ngultrum per litre, while the diesel price is more than 84 ngultrum. The price increased by nearly 1 ngultrum for petrol and 2 ngultrum for diesel compared to the beginning of this month. Samten Dolkar, BBS News. And that's all we have got in this week's edition of Bhutan This Week. Until next time, this is Sherab Dorji signing off. Unlock your academic journey with Yorkville University in Canada, a beacon of excellence in education. For a limited time, Yorkville is waiving off the $75 application fee. And if you apply now, you could also receive an exclusive scholarship of up to $10,000. Contact Sage Vision, the official partner of Yorkville University, for more information. Visit us today to begin your journey to success. Let Sage Vision help you achieve your dreams. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations for the supply of transmission satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གི་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤེར། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་དམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གིས་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་དམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་ Kuzuzangpo, you're watching BBS News with me, Sherab Dorji. These are our headlines for the day. Almost 84,000 tourists visit Bhutan since reopening for tourism in September last year. Canada Fund for Local Initiatives award funds worth over 9 million ngultrum to four civil society organizations. And Bhutanese football team through to SAFF Under-19 Championship semi-finals after 4-3 win against Bangladesh. It has been exactly one year since the country reopened its borders following the COVID-19 pandemic. It was reopened on 23rd of September last year, and in that period, more than 83,000 tourists arrived in the country. According to Department of Tourism, the government collected over 20 million US dollars as Sustainable Development Fee or SDF. According to the Department of Tourism, nearly 26,000 dollar-paying tourists came to Bhutan in the last one year, among which over 10,000 paid the old SDF rate of 65 US dollars and about 15,000 paid 200 US dollars as SDF. The government collected about 1 million US dollars as visa fees and about 17 million US dollars as SDF. Likewise, a news release from the Tourism Department states that over 57,000 Indian tourists visited the country. About 300 million rupees were collected as SDF from Indian tourists. According to the Department of Tourism, the top 10 nationality visiting Bhutan are Indian, American, Malaysian, British, Singaporean, Vietnamese, Chinese, German, Australian, and French. This year alone, nearly 63,000 tourists arrived in the country between January till 21st of September. The department says that the current number is in line with the forecast of attracting 95,000 guests to Bhutan this year. Moreover, the department added that the revenue is on track to surpass the 23.42 million US dollars collected as SDF in 2019. In the last one year, the Tourism Department has introduced several new policies and initiatives. Revision of the SDF and monument fees, along with the introduction of high-end fly fishing and golden mahseer expeditions, are some of the new initiatives. The Director General of the Department of Tourism says a lot of policy interventions were introduced to increase the number of tourists arriving in the country. Singye Dolma, BBS News. Now, if you are in the capital, take a stroll along the Clock Tower Square and you might just get to taste authentic traditional Bhutanese cuisines. A four-day Tshechu Fair is underway with displays of native cuisines from seven districts along with local products. The fair is also celebrating the auspicious birth of Her Royal Highness the Princess. The Ministry of Industry, Commerce and Employment, in collaboration with the Bhutan Association of Women Entrepreneurs, is organizing the fair. The fair aims to support and promote native cuisine and build a network between startup businesses in the country. Representatives from cottage and small industries, startups, civil society organizations, and grassroots rural entrepreneurs, women are present at the Tshechu Fair with their local products. The ministry added that this event is expected to support youths and women so that local products can gain an advantage over imported ones. Potential customers don't know these kind of products are available. On other hand, there's this, you know, the people who are making these products, they don't have access to market. So through this kind of fair, it provides a platform for both sides to come together and, you know, connect the market, not only between the clients, customers, and the sellers, but also among themselves. ཏེ་ག་ར་གིས་ཏེ་ད་ནཱ་གི་ང་བཅས་ཀྱི་ཕར་གཡུས་ཁ་གི་ཚུ་གི་བཞེས་སྒོ་ཟེར་གནམ་མེད་ས་མེད་ཞིམ་མས་ཟེར་ག་ར་དེ་སྦེ་གསུངས། Everyone here says that the native cuisine is very delicious. We initiated this event in the hope that it can create a pathway for selling native cuisine in future. This is part of the Shine Project, and they have organized and promoted this event. ཤའིན་པྲོ་ཇེཀཊ་ཟེར་མི་ཅིག་ཡོད་པས། ཏེ་ཨ་ནི་ཤའིན་པྲོ་ཇེཀཊ་གི་འགོ་འདྲེན་འབད་དེ་ཁོང་གིས་འབད་དེ་རྒྱབ་སྐྱོར་ཁོང་གིས་མཛད་སྦེ་སྦེ། Meanwhile, natives from seven districts displayed cuisines passed down from generations at the fair. Five people from Trashigang's Mera Gewog were among the many who shared their cuisines. ད་ང་བཅས་བཞེས་སྒོ་འདི་ད་ང་བཅས་ས་ཟུར་ཁ་འབད་ནི་འདི། Because we live in remote areas, we are not able to show our cuisine to others. However, we are able to show our cuisine to people with the help of this opportunity. This fair is a good opportunity to sell our cuisine in future. ལེགས་ཤོམ་ཅིག་མས་ཟེར་ཞུ་དོ་ལགས། According to the Industry, Commerce and Employment Ministry, about 35 participants took part in the event funded by Switch Asia program of the European Union. Singye Dema, BBS News. The Canada Fund for Local Initiatives awarded 150,000 Canadian dollars, which is more than 9.1 million ngultrum, to four civil society organizations in the country. The fund will be used to support projects that will benefit youth, women, and persons with disabilities. The four CSOs that received the fund are the Royal Society for Protection of Nature, Bhutan Transparency Initiative, Bhutan Center for Media and Democracy, and the Draktsho Vocational Training Center. Through this fund, the Royal Society for Protection of Nature aims to enhance communities' resilience to climate change and agroecological farming in Zhemgang and Samdrup Jongkhar. The projects focused on supporting sustainable land management, small-scale water conservation, and post-harvest facilities, and enhancing farmers' capacity and market for farm products is expected to benefit around 300 households. The RSPN has already implemented the project in Zhemgang, while the one in Samdrup Jongkhar is ongoing. The project in Zhemgang, which is already completed, and the project in Lahori Gewog in Samdrup Jongkhar, which is halfway to completion, has immensely benefited the local communities to improve their farmland and product diversification through integration of agroecological farming and efficient water management. And in overall, the projects have enhanced communities resilient to climate change by promoting environmentally, socially and ecologically sound livelihood options. For the Bhutan Transparency Initiative, they carried out three projects so far to promote civic engagement and accountability. This time, they are training over 20 community-based organizations in Trongsa. One of the things that we have been doing lately is trying to promote good governance, especially at the local government level as well as among the CSOs and the CBOs. Result that we expect from this initiative is that the internal governance mechanism of CBOs are improved over the years, and whereby the members, you know, take part in decision making, and ultimately there is no corruption in the system la. Similarly, the Bhutan Center for Media and Democracy said they are focusing on good governance and democracy for rural populations, people living with disabilities, and women and youth. Through this project, we have prioritized groups who otherwise may not have access to civic education. We're engaging youth and children because we want to foster early education and an understanding, a better understanding of the democratic process of the country la. And we are engaging women because of the underrepresentation of women in politics. And the Draktsho aims to enhance the inclusion of persons with disabilities. Children and youth with disability in the country face significant challenges, including limited access to higher education and vocational training. The joint collaborative project between Draktsho and CFLI will provide a comprehensive approach to empowerment by addressing both vocational and civic aspect of the lives of persons with disabilities la. The CSOs also received the funds in the previous years. This year's projects are expected to benefit the communities in Thimphu, Trashigang, Samdrup Jongkhar, Trongsa, and Samtse. When I met with the communities and with the beneficiaries of the different projects, I was able to hear directly from them about what they think Canada should be supporting. That includes, for example, more opportunities for capacity building and training for cooperatives, for example, in financial training and proposal writing. She added that they have plans to collaborate in improving education in the future. The criteria for the selection are based on the capacity of the CSO, its objectives, visibility of the activity, public engagement, and the credibility of the proposal. Meanwhile, Canada and Bhutan are celebrating 20 years of official diplomatic relations this year. Tsering Dicki for BBS News. In Zhemgang, the revival of aerobic exercise is making waves and promising a brighter, healthier future for the entire community. Before the COVID-19 pandemic, aerobic exercise was a weekly routine for fitness enthusiasts in the town area. However, the pandemic's health protocols and restrictions caused these activities to wane, leading to a noticeable decline in aerobic exercise. But now, a resurgence is underway and it is changing the landscape of community health. Last Friday, the energetic beat of aerobic dance returned to Zhemgang town, drawing a crowd of about 40 participants, including civil servants, business people, and residents. The reintroduction of aerobic exercise is providing a welcome respite for the daily grind of work for many. Residents say this initiative by the district is a positive step, with numerous housewives expressing their eagerness to join the aerobic sessions. It has immense benefits for us, especially housewives. I would suggest conducting the sessions two to three times a week. This initiative by the district health sector has a lot of benefits for us. We civil servants are usually just going between home and office. So such sessions will be refreshing for our minds after a day-long work. Health officials in the district say that this initiative, though modest in its beginnings, holds the potential for significant progress. The weekly aerobic exercise program in Zhemgang is geared towards tackling the rising prevalence of non-communicable diseases within the district. It has been over a year since the pandemic restrictions were lifted. We should have started this program sooner, but we could not until today due to other challenges. We have plans to expand this program from the district center towards the Gewog centers. He added that the aerobic activity is scheduled to take place every Thursday evening, and its frequency may be adjusted to meet the growing interest and demand of participants. Health experts say doing aerobics will enhance respiratory efficiency, boost blood circulation, and improve cardiovascular health, among other benefits. For Pema Samdup in Zhemgang, this is Tashi Dekar for BBS News. Now in sports, delayed by a year, the 2023 edition of the Asian Games officially started in Hangzhou, China today with a glitzy opening ceremony. China's President Xi Jinping, along with other delegates, was at the Hangzhou Olympic Sports Center Stadium to kick off the opening ceremony. Bhutan named two flag bearers, judoka Tanu Wangchuk and air rifle shooter Lencho Kinzang. This time around, Bhutan sent our highest ever contingent to the Asian Games. A total of 12,000 athletes from 45 participating nations are taking part in the Asian Games, making it the largest ever. Our reporter Kipchu, who is in Hangzhou with the athletes, caught up with the two flag bearers ahead of the opening ceremony. Here is what they had to say. So we're here at Hangzhou in China, where the 2022 Asian Games is being held, and I'm joined by Kinzang here and Tandin. And Kinzang, Lencho, you're taking part in shooting. How do you think your performance will go tomorrow? I think I will do my best and I will give my performance very well. Okay. Are you mentally and physically prepared for the tournament? Yes, la. Yes, okay. What about Tandin? You are playing against some of the big names in Asia in judo. Yes. Are you mentally and physically prepared for it? We have been doing, like, international training, like, going, like, India, and we, like, I have trained, like, 4 years in Japan, so, like, I'm mentally and physically fit for that. Let's now go live across to Hangzhou, where our reporter Kipchu is standing by. Kipchu, if you can hear me, how was the mood at the opening ceremony? Right now, we at Hangzhou, China, where the 22nd Asian Games is happening, and behind me is the Athletes Village zone. And right now, the opening ceremony has just concluded, and athletes are going to their residences right now. And just to give you a rundown of the fixtures coming up tomorrow, Lencho Kinzang, who is representing Bhutan in shooting, has air rifle, 10-meter air rifle qualification. And in judo, Ngawang Namgyel will be facing Merot Sufayev from Tajikistan in the 60 kg category. And Kinley Tshering versus Haddad Joe, and he's from Lebanon, and in the 66 kg category. And in boxing, Dorji Gyalsey versus Mark Ashley Fajardo from Philippines will be taking place. So basically tomorrow there will be shooting, judo, swimming, as well as boxing. And in total, there are 26 Bhutanese athletes here in shooting, judo, boxing, swimming, athletics, taekwondo, archery, karate, badminton, golf, which comes to 10 sports, and there will be multiple disciplines. And that's it for the rundown tomorrow. And one of the athletes had to withdraw because of some domestic problem. He had a family issue. So one of the archers from Bhutan withdrew from the tournament. And just to give you what's at stake for Bhutan, because Bhutan has never won a medal in the Asian Games before. Bhutan alongside Maldives, as well as Timor-Leste. So a lot of things is at stake for Bhutan. Kipchu, looking at the biggest stage, Bhutan has not really delivered in biggest stages like the Olympics and the Asian Games for that matter. So, if you look at our prospects, you might have talked with the athletes, you have mentioned 10 sports that are there where Bhutanese athletes will take part in. So any specific disciplines where Bhutan has some hopes? Bhutan will be facing some of the biggest Asian giants, such as Japan, especially in martial arts. Asia is dominating even in all the disciplines in the martial arts. So it will be a tough ask for Bhutan to win medal, but what the president of some of the associations told me is that even if Bhutan win just one match in the entire tournament, it's a big deal for Bhutan, because we're taking baby steps in promoting our sport in Bhutan. So it will be a big achievement for Bhutan just to get some wins. Kipchu, let's just hope our players, athletes will leave a mark at the biggest stage of all when it comes to Asian sports. Thank you, Kipchu. We'll keep in touch throughout these games since you are there in Hangzhou, and then we'll see how our athletes perform. Now, moving on to other sports. In what was a thrilling encounter at the Dasharath Stadium in Kathmandu, Nepal, the Bhutanese under-19 football team defeated Bangladesh 4-3 to book a spot in the semi-finals of the ongoing SAFF Under-19 Championship a little while ago. Bhutan was two goals down in the first half, but rallied back to level the scores before the interval. The Bengal Tigers roar once again, trying to find their composure. Lifts it up the goal, and that is a good goal. Bagan boys reply, and it's a goal by football. Opportunity there for Bhutan. A good opportunity. And another shot. Stupendous finish there by the Bhutani player. What a player. Once again, it's Bhutan. An opportunity there for Bhutan. It's a shot. Once again, Bhutan fights back. Could be an opportunity for Bhutan to go up front. Bhutan! It was one hell of a game. It was one good game to watch. For the neutral observers, for the neutral viewers as well. A seven-goal thriller. The Bhutanese boys showing a tough mentality to win the match. A recap of our headlines. Almost 84,000 tourists visit Bhutan since reopening for tourism in September last year. Canada Fund for Local Initiatives award funds worth over 9 million ngultrum to four civil society organizations. And Bhutanese football team through to SAFF Under-19 Championship semi-finals after 4-3 win against Bangladesh. In weather updates from the National Centre for Hydrology and Meteorology, the next 2 days will be cloudy with light rainfall expected over the country. Southwestern parts of the country can expect moderate rainfall during the same period. And on Tuesday, mostly cloudy weather with light rainfall is expected over southern, central and eastern parts of the country. Rest of the regions can expect cloudy weather. And that's all we have from the news desk for today. More on our website, www.bbs.bt. You can also find us on our social media pages, Facebook, X, Instagram, and YouTube. Like, follow, and subscribe. Thank you for watching. Bye-bye. Unlock your academic journey with Yorkville University in Canada, a beacon of excellence in education. For a limited time, Yorkville is waiving off the $75 application fee. And if you apply now, you could also receive an exclusive scholarship of up to $10,000. Contact Sage Vision, the official partner of Yorkville University, for more information. Visit us today to begin your journey to success. Let Sage Vision help you achieve your dreams. The Bhutan Broadcasting Service would like to invite sealed quotations from the eligible firms for the supply of printing works for the financial year 2023 to 2024. The complete set of bidding documents can be purchased from the procurement section during working hours, and it must be submitted within 17th of October 2023 before 10:30 a.m. It will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Bhutan Broadcasting Service would like to invite sealed quotations from established and reliable Bhutanese suppliers for the supply, installation, testing, and commissioning of VRF system, VHF Motorola repeater equipment, and 2TRAC system. The complete set of bidding documents can be purchased from the procurement section during working hours. Bids must be submitted to the procurement section, head office, BBS in Thimphu within 10th of October 2023 before 10:30 a.m., and it will be opened on the same day at 11 a.m. For further clarification, please call 322600 during office hours, or you may log on to www.bbs.bt. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The Bhutan Broadcasting Service is pleased to invite sealed quotations for the supply of transmission, satellite and fiber equipment from established and reliable Bhutanese suppliers. A complete set of bidding documents can be purchased from the procurement section during working hours, and it must be submitted within 10th of October 2023 before 10:30 a.m., and it will be opened on the same day at 11 a.m. For details, please call 322600 during office hours or log on to www.bbs.bt. སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ། ཀུན་སྤྱོད་རྣམ་གཞག་འདི་ཁྲིམས་ཡིག་དང་བསྟུན་བཟོ་ཡོད་མི་གལ་གནད་ཆེ་བའི་ཐབས་ལམ་ཅིག་ཨིནམ་ད་འདི་གིས་མི་མང་ཞབས་ཏོག་སྤྲོད་ལེན་འབད་ནི་ནང་བྱ་སྤྱོད་ལེགས་སྒྱུར་འབད་ནི་ལུ་དགོས་མཁོ་ཆེ་བའི་སྔོན་འགོག་དང་ཤེས་ཡོན་དེ་ལས་བསྟར་སྤྱོད་ཀྱི་ཐབས་ཤེས་ཚུ་ཚང་ཡོདཔ་ལས་བརྟེན་ངན་ལྷད་གདོང་ལེན་འབད་ནི་ནང་མཐར་འཁྱོལ་ཆེ་བའི་ཐབས་ཇུས་ཅིག་ཨིན། ཀུན་སྤྱོད་རྣམ་གཞག་འདི་ངན་ལྷད་གདོང་ལེན་འབད་ནི་ནང་ཁག་ཆེཝ་ལས་བརྟེན་ངན་ལྷད་བཀག་སྡོམ་གྱི་བཅའ་ཁྲིམས་2011ཅན་མའི་ནང་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྤྱི་གཡོག་པའི་ཀུན་སྤྱོད་རྣམ་གཞག་གི་མ་དཔེ་བཟོ་སྟེ་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྒོ་ཚུ་མཐུན་པའི་རང་སོའི་ལས་སྡེའི་དོན་ལུ་དམིགས་བསལ་གྱི་ཀུན་སྤྱོད་རྣམ་གཞག་ཅིག་བརྩམ་དགོ་པའི་བརྡ་སྐུལ་བྱིན་དགོ་པའི་བཀོད་ཡོད་མི་དང་འཁྲིལ་བཟོ་ཡོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་ནང་སྤྱི་གཡོགཔ་ཚུ་གིས་གནས་དགོ་པའི་དྲང་སྤྱོད་དང་ཀུན་སྤྱོད་ཀྱི་གནས་ཚད་ཚུ་བཀོད་ཡོད་པའི་ཁར་སྤྱི་གཡོགཔ་ཚུ་གིས་ཀུན་སྤྱོད་ཀྱི་གནས་ཚད་ཚུ་ལུ་གནས་ཚུགསཔ་བཟོ་ནི་ནང་གྲོགས་རམ་འབད་ནིའི་བྱ་རིམ་ཚུ་བཀོད་དེ་ཡོད། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་མི་མང་གིས་སྤྱི་གཡོག་པའི་ཀུན་སྤྱོད་འདི་ག་བཟུམ་ཅིག་རེ་འདོད་བསྐྱེད་དགོཔ་ཨིན་ནའི་སྐོར་ལས་བརྡ་སྤྲོད་འབདཝ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གིས་ཁྱད་རིག་སྤྱོད་ལམ་དང་དྲང་བདེན། དྭངས་གསལ། ཁེ་ཕན་ལྟག་སྤྲོད། རང་སོའི་བྱ་སྒོ་དང་མ་མཐུན་པའི་སྒེར་དོན། ཞི་གནས་གསལ་སྟོན། ཆོམ་ཡང་ཆང་རྗེས་གསལ་སྟོན། སྒེར་གྱི་བྱ་སྤྱོད། གཞན་གྱི་ཤན་ཞུགས་འབད་ནི་ལུ་ཉེན་ཁ་ཡོད་མི། བྱ་སྒོ་ལོག་སྤྱོད། གཞུང་འབྲེལ་བརྡ་དོན་ཕྱིར་བཤད། མི་མང་མཐུན་རྐྱེན་ཚུ་ཚུལ་མཐུན་སྦེ་སྤྱོད་ནི། དེ་ལས་འགན་འཁྲི་ལ་སོགས་པའི་དྲང་སྤྱོད་དང་ངན་ལྷད་བཀག་སྡོམ་གྱི་གནས་ཚད་ཚུ་བཀོདཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་གི་དམིགས་གཏད་འདི་བརྡ་དོན་ཚུ་དམ་འཛིན་འབད་ནི་མེན་པར་སྣང་བ་སྤྲོད་མི་ལས་བརྒྱུད་དེ་དོན་ཁུངས་དང་ཆ་ཚང་བའི་བརྡ་དོན་ཚུ་བརྡ་སྤྲོད་འབད་དེ་མི་མང་གིས་སྤུས་ཚད་དང་ལྡན་པའི་སྙན་ཞུ་འབད་ཐབས་ལུ་ཨིན། འབྲུག་གི་ངན་ལྷད་བཀག་སྡོམ་གྱི་བཅའ་ཁྲིམས་འདིའི་དོན་ཚན་35པའི་དགོངས་དོན་བཞིན་མི་མང་ལས་སྡེ་ཚུ་གིས་རང་སོའི་འགན་དབང་དང་བྱ་སྤྱོད་ལུ་མཐུན་འབྲེལ་ཡོད་པའི་གནད་དོན་ཚུ་ལྷན་ཐབས་དང་ཁ་སྐོང་བཀོད་དེ་ཁ་གསལ་ཡོད་པའི་དམིགས་བསལ་གྱི་ཀུན་སྤྱོད་རྣམ་གཞག་བཟོ་དགོཔ་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་རྒྱལ་ཡོངས་དྲང་སྤྱོད་དང་ངན་ལྷད་བཀག་སྡོམ་གྱི་ཐབས་ཇུས་ནང་གསལ་བཞིན་ལས་ཚོགས་དྲང་སྤྱོད་འཆར་གཞིའི་ཐོག་ལས་བསྟར་སྤྱོད་དང་ལྟ་རྟོག་དེ་ལས་བསྐྱར་ཞིབ་འབད་ནི་ཨིན། ཀུན་སྤྱོད་རྣམ་གཞག་གི་མ་དཔེ་འདི་དོན་སྨིན་ཅན་གྱི་སྒོ་ལས་བསྟར་སྤྱོད་འབད་ནི་གི་འགན་ཁུར་དང་འགན་འཁྲི་འདི་ལས་སྡེའི་འགོ་འཛིན་ཚུ་ལུ་ཕོགཔ་ཨིན། Kuzuzangpo, you're watching our weekly news magazine program, Bhutan This Week, with me, Sherab Dorji. These are our top stories of the week. His Holiness the Je Khenpo launches new pension scheme for retired monks and nuns. First kidney transplant surgery successfully conducted in the country. And judiciary confirms removal of two High Court justices involved in miscarriage of justice. His Holiness the Je Khenpo has launched the pension scheme for the monks and nuns of the Central Monastic Body. The new initiative was launched at the Tashichhoedzo on 15th of September. His Holiness contributed 10 million ngultrum and the Zhung Dratshang committed a further 50 million ngultrum as seed money for the pension scheme. The initiative aims to provide comprehensive social protection to the monastic community. During the launch, His Holiness the Je Khenpo, on behalf of the monastic institution, expressed his heartfelt gratitude to UNICEF Bhutan and other stakeholders for supporting the Central Monastic Body in implementing the pension scheme. The Central Monastic Body, in collaboration with the Dratshang Lhentshog Secretariat, with technical assistance from UNICEF, developed a social security system, including a financing strategy and an operation guideline to secure the welfare of monks and nuns in the country. UNICEF, through the Joint Sustainable Development Goals Program, supported the pension scheme project worth more than 6 million ngultrum. According to UNICEF, the initiative is an investment to give every child and adolescent in monastic schools a fair chance in life. གྲྭ་ས་འཕགས་པའི་དགེ་འདུན་འདི་རབ་བྱུང་གི་སྡེ་འབད་ནི་འདི་གིས་ཁོང་ལུ་གཉེན་དང་གྲོགས་མེད། As monks, they will not have wives or children, and when they are about 70 to 80 years old, they will not have anyone to take care of them, no one to meet their expenses. The Dratshang has to look after them. Therefore, His Holiness contributed 10 million ngultrum as seed money, and the Dratshang also has a budget for senior monks. We have been providing old age support in the past, and we wanted to provide better than before. ཏེ་རྒན་རྒས་ཀྱི་ཏེ་མ་རྩ་གཞི་བཙུགས་ཅིག་ཡོད། 68-year-old Tsiri Penjo is one of the monks who benefited from such an initiative. He says monks like him are currently benefited by the lump sum money given by the Dratshang. We have been serving the Dratshang till now, and we do not have any source of income. So far, we are benefited by the 3,000 ngultrum we are provided by the Dratshang. The 10 million ngultrum provided by His Holiness will benefit us a lot in the future. This scheme will help us to get a loan or buy a small car. According to the Central Monastic Body, they will continue to pay the lump sum amount until they attain the age of 65. From then onwards, the retired monks will be given the new pension scheme. The senior monks at the age of 65 with a record service of 10 years to their respective monastic centers are entitled to receive a monthly pension fund of 7,360. So, however, those senior monks who have been receiving the lump sum at the age of 61, they will continue to receive until they attain the 65. He added that unlike public servants, the Dratshang does not deduct any amount from the monks when they are active in service. There are more than 7,000 registered monks and nuns across the country. Today, just over 320 monks and nuns are eligible for the new pension scheme. For Karma Wangdi, Yeshe Gyaltsuen, BBS News. To promote the sustainable use of the country's land, the National Land Commission Secretariat, or NLCS, has launched the National Land Use Zoning Baseline Report. The report was launched by the Prime Minister in the capital on Monday. The report, the first of its kind, provides an analysis of land use patterns and zoning in the country. The report has been dedicated to the birth of Her Royal Highness the Princess. According to the National Land Commission, land use conflicts are a concerning issue due to improper planning of infrastructure development in the country. The report is expected to be a reference for stakeholders in resolving the misuse of land. The report analyzes land use issues and recommends land use way forward. There are conflicts, land use conflict, like roughly 450,000 acres land use conflict is still prevailing on the ground. So we want to resolve those conflict comprehensively amongst the sectors. And second is to have a seamless data sharing platform, the spatial data sharing platform that will support the decision making and the planning. And third could be to, with this exercise, we will ensure certain form of land stock creation. Although the idea for the report was conceptualized back in 2018, officials said that technical issues and the COVID pandemic hampered the work. The Land Commission has been working with relevant sectors for over the past 6 months. Land by nature is a cross-sectoral, we need to engage as much as sector possible. So we have engaged roughly like 12 sectors to come up with this zoning exercise. It's not the, I mean, Land Commission alone, but we have collaborated amongst the 12 agencies to come up with zoning. The Land Commission has plans to come up with more detailed reports in the coming years. Tashi Dekar, BBS News. In the nationwide effort to vaccinate animals against lumpy skin disease, the Department of Livestock has vaccinated more than 60% of the susceptible animals so far. Of the nearly 295,000 animals at risk in the country, the team has vaccinated over 193,000. More than 250 officials consisting of veterinarians, livestock production officers and laboratory technicians are engaged in the campaign. The teams have covered 186 gewogs as of yesterday. To reach the country's most remote and inaccessible areas, the teams have been enduring several days of walk through terrains, including steep hills and dense forests, among others, to ensure every cattle and yak herd receives the immunization. The team vaccinated the highest number of animals with nearly 19,000 in Trashigang, followed by Samtse and Wangdue Phodrang. The highest number of deaths was recorded in Thimphu with 678 cattle and yaks dead, followed by Tsirang and Paro with 238 and 237 respectively. The department is targeting to complete the vaccination campaign by the end of this month. In the highland areas, they have been traveling day and night through the rugged terrains, crossing huge rivers and crossing the swamps, vastness of swamps that they had to reach to each and every herd. So in the lower regions, our colleagues have been confronting the monsoon rain and as well as scorching sun, but they have not been deterred by all these challenges. He added that should the country face a shortage of dairy produce due to the outbreak, the department is prepared to import from other countries. For now, we are not concerned about the shortage of dairy produce in the country. Should there be any event where the dairy products are not sufficient in the country, the Department of Livestock and Ministry of Agriculture would devise strategies, and among them, importing the products from other countries would be one of the options. The government procured more than 338,000 doses of lumpy skin disease vaccines worth 20.5 million ngultrum from Turkey last month. Since the first outbreak from Samtse in January, the viral disease among cattle and yaks has killed more than 2,000 and affected around 17,000 animals across the country. For Karma Wangdi, this is Sonam Yuden for BBS News. The first living donor kidney transplant in the country has been carried out successfully. The surgery done on Monday was conducted jointly by Thai and Bhutanese doctors and nurses at the National Referral Hospital in the capital. The renal transplant service is expected to save the government millions of ngultrum in expenses, as patients will not have to be referred abroad anymore. The surgery started at around 10 a.m. and took almost 5 hours to complete. The first patient to undergo the renal transplant surgery in the country is a 34-year-old woman with a 26-year-old female donor. The Prime Minister, after inaugurating the launch of the historical event, also joined in the surgery as one of the surgical team members. Dr. Sonam Dargay, who is leading the Bhutanese team, shared that the Bhutanese health sector has been preparing for years for this project. The kidney transplant, which is happening today, was initiated in 2017 by Honorable Prime Minister Dr. Lotay Tshering when he was a urologist. Somehow, because of COVID and other reasons, it couldn't kick off that time. So, but today finally we are having the transplant. The Thai team from the Rajavithi Hospital, led by Dr. Vorapot, which consists of a urologist, anesthesiologist, nephrologist, scrub nurses. We start with a teleconference in April, and in August, And after that, we invite the Bhutan team to visit our hospital 1 week, to have a lecture one day and to see the real case in the operative theater and learn about the setting, the kidney transplantation, the ward, the ICU, and the equipment. And after that, we bring our team to Bhutan to do the first case. Dr. Sonam Dargay says the government spends around 1.5 million ngultrum on each patient sent abroad for such a surgery. He added that the National Referral Hospital sends 12 to 15 patients abroad for renal transplants every year. According to data with the Bhutan Kidney Foundation, there are about 140 living patients who have undergone kidney transplants with the help of the government so far. The team of the Thai and Bhutanese doctors and nurses will be carrying out another surgery tomorrow. The Jigme Dorji Wangchuck National Referral Hospital plans to gradually be able to carry out the surgeries on their own. Singye Dema, BBS News. Almost 70% of people living with HIV have rated themselves to be having a good quality of life. This is according to one of the researchers presented at the Partnerships for Enhanced Engagement in Research Peer Bhutan Research Symposium 2023, held recently in the capital. However, the research also reveals that discrimination and especially perceived stigma is still prevalent. The one-year research conducted since last year interviewed 455 people living with HIV with the help of counselors. It recorded that the quality of life is high among males compared to females. Besides, participants with higher education and good relationships with family claimed good quality of life. Meanwhile, about 75% have self-rated their health condition to be satisfactory. However, the study found out 37% of them have faced discrimination, while 94% experienced mid-level perceived stigma. Perceived stigma is the fear of being discriminated by the society. First of all, I have to make a clarification here that stigma is related with more of an attitude, whereas discrimination is more related to behavior. When I correlated issues on stigma and discrimination, definitely the existence of, or the prevalence of stigma and discrimination certainly have a very negative impact on one's quality of life and well-being. The research also shows that 60% of people living with HIV agreed that most people think HIV is disgusting. Additionally, about 80% choose to hide that they have HIV. Similarly, Lhaksam, a civil society organization which is the only network of people living with HIV and AIDS in the country, says that although discrimination and stigma towards people living with HIV and AIDS is common even among family members, it has become less severe compared to about two decades ago. When I was first detected as living with HIV in the country, comparing to that 2006 and now, I think, you know, drastic improvement and change has been made in terms of, you know, reducing social stigma and discrimination and including, you know, fear among the general population. Researchers from Khesar Gyalpo University of Medical Sciences of Bhutan, the Yale School of Public Health, and the Brown University from the United States conducted the study. Currently, there are 660 people living with HIV in the country. The research indicates support of the family member is integral in the well-being of people living with HIV. Therefore, researchers recommend sensitizing the general public on how the stigma and discrimination can affect the well-being of such individuals. With cameraman Namgay Wangchuk, this is Singye Dema reporting for BBS News. This week is observed as the International Week of the Deaf. The educators at the Paro's Wangsel Institute of the Deaf say implementing early childhood care and development ECCD programs tailored for the deaf children is important. They say ECCD programs will play a vital role in equipping deaf children with better language skills, enabling them to thrive academically, socially, and emotionally. 33-year-old Ugyen Wangdi, a deaf instructor at the Wangsel Institute, was once a student there. To this day, he faces challenge of understanding basic concepts due to the lack of early language exposure. When I look back, I wish there were ECCDs for deaf children. It would be a place where we would learn sign language and have a language role model to understand concepts like fruits and their taste. In the past, the institute used to admit students as old as 22 years old. But today, parents are enrolling their children as young as 5. However, experts say language acquisition should begin even earlier, ideally in the 0 to 5 year age range. For deaf children, early intervention is particularly crucial as their brains are highly receptive to language input during this period. 90% of the deaf children are born to hearing parents, and these hearing parents, they do not know sign language, so there is no language input from the family. So it has become quite crucial for us to think about the ECCDs for the deaf children who will come to the ECCDs and acquire language. She added that to initiate ECCDs for deaf children, there is a need for more Bhutanese Sign Language instructors who can serve as language role models for young deaf children. Currently, the institute has only six Bhutanese Sign Language instructor for about 110 students. We need to have the deaf instructors or the deaf teachers in the classroom, because when we have the young deaf children, they need a language role model, which is very important for them. So we need to have something in place where these deaf adults will be trained to become the teacher for the classroom. And then another would be obviously the infrastructure, and then there will be a lot more other support services that we need in order to start off the ECCs for the deaf children. This year's theme for the International Week of the Deaf, a world where deaf people everywhere can sign anywhere, underscores the importance of ECCD programs for easier communication and equal opportunities for deaf individuals to thrive regardless of their hearing abilities. Samten Dolkar, BBS News. Bhutan now has its first National Adaptation Plan, NAP. This means the country is now among the 17 least developed countries in the world that have this key climate adaptation plan. A NAP identifies medium and long-term adaptation needs and develops strategies to address them. Along with it, the long-term low greenhouse emission and climate resilient development strategy was also launched in the capital on the 16th of September, coinciding with the World Ozone Day. The National Adaptation Plan is expected to guide the stakeholders to identify national priorities for adaptation and guide the implementation of these priorities in co-development decisions. The NAP approach was initiated under the Cancun Adaptation Framework and re-emphasized in the 2015 Paris Agreement. NAP document will identify all the adaptation priorities across the major seven key sectors. This document really tells us that all sectors to be implement the adaptation measure and prepare for the unforeseen impact of climate change for the long term. Bhutan began formulating the plan in 2019 with the launch of a 2.7 million US dollar project supported by the Green Climate Fund and the United Nations Development Programme. It analyzes climate risk in seven climate vulnerable sectors of water, agriculture and livestock, forest and biodiversity, human settlement and climate smart cities, health, energy, climate service, and disaster risk reduction. As we all know that adaptation and mitigation are two major response to the climate change. And having this first ever national adaptation plan will have a benefit in the larger audience. This document will really bring them to align their plan and activities, and this will really help in our cost-cutting measures and ultimately to prepare for the impacts of the climate change. The implementation of the NAP process would require massive technical as well as financial support for the country. Close to 14 billion US dollars will be required to carry out climate adaptation activities over the next 15 years. Similarly, the long-term low greenhouse gas emission and climate resilient development strategy was also launched at the event. It is prepared in line with Bhutan's commitment to remain carbon neutral at all times, focusing on reduction of greenhouse gas emissions in developmental activities. And regarding the long-term strategy for the low greenhouse gas emission, this is in line with the objectives of remaining carbon neutral. And this will basically focus on reduction level from short term to long term. The strategy was developed by the Department of Environment and Climate Change with the support from European Climate Foundation. This is Sonam Yuden for BBS News. The judiciary has confirmed the immediate removal of two High Court judges, Pema Rinzin and Tshering Dorji, who were involved in a case of deliberate miscarriage of justice. According to the Supreme Court's news release issued on Tuesday, the dishonest actions by the two justices led to the High Court overturning the Thimphu District Court's judgment that sentenced defendants Thinley Norbu and Tandin Penjo to 5 years in prison. In August this year, the judiciary suspended the two justices for overturning a judgment of a drug smuggling and possession case. The issue came into the limelight after the judiciary received complaints of collusion. The Supreme Court news release states that the two justices willfully ignored crucial evidence against one of the defendants, Thinley Norbu. The justices disregarded the statements by Tandin Penjo, Kinley Lhendup and Jigme Samdrup regarding the supply of SP Plus capsules and tablets and bank transactions, among others, were ignored. The news release states that despite the evidence, the justices altered the charge of illicit trafficking of narcotic drugs and psychotropic substances to a lesser charge of offence of substance abuse, as defendant Thinley Norbu tested positive for SP Plus. The justices also initiated trials to divide the 44 capsules of SP Plus among four individuals to reduce the sentencing from felony to a misdemeanor. According to the Narcotic Drugs, Psychotropic Substances and Substance Abuse Act, defendants are not guilty of a felony offence if the possession of drugs is less than 20 capsules. According to the news release, these dishonest actions of the justices emerged in a close association with the former Attorney General Lungten Dupjur and the father of one of the defendants. In an earlier news release, the Supreme Court stated that although the Office of the Attorney General normally appeals against such total reversal of judgments, the office did not appeal to the Supreme Court in this particular case. The Attorney General was removed from office recently. As the AG and the two justices were removed from office, they will not be entitled to retirement benefits as per the Entitlement and Service Conditions Act for the holders, members and commissioners of constitutional offices of Bhutan 2010. Meanwhile, the news release also states that there is no scope for further investigation or legal proceedings regarding the case. Kinzang Lhaden, BBS News. As the world grapples with rising inflation, a new economic challenge is on the horizon: surging global crude oil prices. According to international media reports, oil prices across the globe are rising because of growing concerns over a supply deficit. Brent crude, the oil price benchmark, rose to a 10-month high last week of almost 94 US dollars a barrel, up from 72 US dollars. In the next 2 months' time, crude oil price is expected to cross 100 US dollars a barrel. Saudi Arabia and Russia, members of the Organization of the Petroleum Exporting Countries or OPEC group, and two of the world's largest oil-producing nations, decided to reduce production last month. The International Energy Agency said that this decision by the two countries to cut production could cause a significant supply shortfall by the end of this year. Following Russia's invasion of Ukraine in February last year, oil prices soared, hitting more than 120 US dollars a barrel in June during the same year. Prices fell back to a little above 70 US dollars a barrel in May this year, but have steadily risen since then as producers have tried to restrict output to support the market. Analysts have warned that rising global oil prices could impact inflation. According to media reports, the drop in oil prices played a huge role in the fall of inflation in the first half of this year, but a rise is now expected to act as a brake in the second half and into 2024. In Bhutan, at the Lungtenzampa fuel depot, starting 16th of this month, the price of petrol stands at a little over 77 ngultrum per litre, while the diesel price is more than 84 ngultrum. The price increased by nearly 1 ngultrum for petrol and 2 ngultrum for diesel compared to the beginning of this month. Samten Dolkar, BBS News. And that's all we have got in this week's edition of Bhutan This Week. Until next time, this is Sherab Dorji signing off. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. ཚུ་གིས། ཟེར་སླབ་པའི་ཀྲིག་ཀྲི་ཅིག་ར་མས་ཟེར་གསུང་ནི་བཟུམ་མས་ཟེར་ལགས།